ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་བཞིན་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་མཐུན་སྒྲིལ་ཚོགས་པ་གིས་ད་རིས་བསམ་རྩེ་ལུ་ཏེ་ད་རུང་ར་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་གིས་ཏེ་བསམ་རྩེ་དང་ཧཱ་རྫོང་ཁག་གི་འདེམས་ཁོངས་གསུམ་གྱི་ནང་ལས་དོ་འགྲན་འབད་ནི་ཨིན་པས། དེ་དང་གཅིག་ཁར་ལུ་ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་ཤུལ་མའི་སྤྱི་ཚོགས་ཀྱི་བཙག་འཐུའི་དོན་ལས་འདེམས་ངོ་18་གསལ་བསྒྲགས་འབད་ཚར་ནུག། བསམ་རྩེ་པདྨ་གླིང་རྒེད་འོག་ནང་ལས་ཨིན་མི་མ་ཎི་ཀུ་མར་ག་ལེ་འདི་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། དེ་སྐྱེས་ལོ་48་ལང་མི་མ་ཎི་ཀུ་མར་ལུ་ཡུ་ཨེསི་ལུ་ཡོད་པའི་ཊེག་སཱསི་གཙུག་ལག་སློབ་སྡེ་ནང་ལས་སྲིད་དོན་ཚན་རིག་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཚོགས་པ་དང་འཁྲིལཝ་ད་ཁོ་ལུ་ལོ་ངོ་22་ཀྱི་རིང་ཤེས་རིག་དང་བཙག་འཐུ་དེ་ལས་ལས་འགུལ་འཛིན་སྐྱོང་དང་འཆར་གཞི་དང་སྲིད་བྱུས་ཞབས་ཏོག་དེ་བཟུམ་སྦེ་རྒྱལ་སྤྱིའི་མཐུན་ལམ་ཚུ་ནང་ཕྱག་ཞུ་ཡོད་པའི་ཉམས་མྱོང་ཡོད་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་47་ལང་མི་དེའུ་རཱཇ་ག་ལེ་གིས་བསམ་རྩེ་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་ལུ་ནེ་དར་ལེནཌསི་ལས་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་ལོ་ངོ་20་ལྷགཔ་ཅིག་གི་རིང་རྒྱལ་གཞུང་གཉེར་ལས་དབང་འཛིན་ནང་ཕྱག་ཞུ་ཡོདཔ་ཨིན་མས། དེ་ལས་ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ཀྱི་འདེམས་ངོ་འདི་འཇམ་དཔལ་རྡོ་རྗེ་ཨིན་མས། ཏེ་འཇམ་དཔལ་གྱིས་རྒྱལ་སྤྱིའི་མགྲོན་སྐྱོང་དང་ལྟ་བཤལ་བདག་སྐྱོང་ནང་མཐོ་རིམ་ཤེས་ཚད་ཆགས་ནུག། ཁོ་གིས་ལོ་ལྷགཔ་ཅིག་གི་རིང་ལྟ་བཤལ་ལས་སྡེ་ནང་ཕྱག་ཞུ་ཡོདཔ་མ་ཚད་ལོ་ངོ་6་གི་རིང་མི་ཌལ་ཨིསཊ་དང་རྒྱ་གར་ལུ་ཡང་ལཱ་ཚུ་འབད་ཡོདཔ་ཨིན་མས། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཀུན་ལེགས་དབང་འདུས་ཀྱིས་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་ཏེ་འགོ་འདྲེན་འཐབ་ཡོད་མི་མིསི་དང་མཱསི་ཊར་ཌེཕ་ཡུ་ནི་ཝར་སམ་གྱི་འགྲན་བསྡུར་ནང་ལས་ཏེ་འབྲུག་གི་ཧོངས་ལས་གྲལ་ཁར་གཏོགས་མི་དང་བསྟུན་ཏེ་སྦེ་ཏེ་མཱསི་ཊར་ཌེཕ་གིས་ཏེ་དབྱེ་ཁག་ནང་ལུ་ཨང་གཉིས་པ་ཐོན་ནུག། ཏེ་ཀུན་ལེགས་ཁོ་ར་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་སྤེལ་ཁང་ནང་ལུ་ཏེ་འཐབ་དཔོན་སྦེ་ཕྱག་ཞུ་དོ་ཡོདཔ་ཨིན་པས། ད་རུང་ཀུན་ལེགས་ཀྱིས་ཏེ་རྒྱལ་ཡོངས་རྒྱུན་སྤྱོད་དྲག་ཤོས་ཀྱི་ཏེ་གསོལ་རས་ཡང་ཐོབ་ཡོདཔ་ད་ཁོ་གིས་གསོལ་རས་སྦེ་ཐའི་གི་བཱཊ་ 50000་ཐོབ་ནུག། དེ་ལས་བསོད་ནམས་ཆོས་སྐྱིད་ཀྱིས་མིསི་ཌེཕ་གི་དབྱེ་ཁག་གི་ནང་ལུ་ཏེ་དྲག་ཤོས་10་གྱི་གྲངས་སུ་ཚུད་ཡོདཔ་ཨིན་པས། ཏེ་མིསི་དང་མཱསི་ཊར་ཌེཕ་ཡུ་ནི་ཝར་སམ་གྱི་ཏེ་འགྲན་བསྡུར་འདི་ཡང་འཛམ་གླིང་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཏེ་དམིགས་བསལ་གྱི་ངོ་རིས་འགྲན་བསྡུར་ཅིག་ཨིནམ་ད་ཏེ་དེ་རིག་རྩལ་ཡར་དྲག་བཏང་ནི་དང་ཆགས་སྡང་ཕྱོགས་རིས་ཚུ་རྩ་མེད་བཏང་ཞིནམ་ལས་ཏེ་མི་སྡེ་གྲལ་ཚུད་འབད་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཨིན་པས། ཏེ་International Deaf Events Agency France ཟེར་མི་ཏེ་ཁེབ་ས་མེད་པའི་ལས་སྡེ་ཅིག་གིས་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་ཏེ་རྒྱལ་ཁབ་19་གི་ནང་ལས་དོ་འགྲན་འབད་མི་ཚུ་གིས་གྲལ་ཁར་གཏོགས་ནུག། འབྲུག་དབང་རྒྱལ་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་ཏེ་སྒོམ་དར་རྒེད་འོག་གི་ཏེ་སྡེ་ཚན་འདི་གིས་རྒྱལ་ཁ་ཐོབ་ནུག། ཏེ་ད་ཅི་འགྲན་བསྡུར་འདི་ཡང་ཉིནམ་གཉིས་ཀྱི་རིང་ལུ་ཏེ་ཐིམ་ཕུག་ལྕང་གླིང་མི་ཐང་ནང་འབད་ཡོདཔ་ད་ཏེ་སྡེ་ཚན་འདི་གིས་སྐུགས་གཉིས་བྱོགཔ་བྱས་ཟེར་ར་ཆོད་པའི་ཤུལ་མ་ལུ་ཏེ་སྐར་མ་13སྡེ་ཚན་འདི་ཕམ་བཏང་ནུག། ཏེ་ད་རེས་ཀྱི་འགྲན་བསྡུར་ནང་ལས་ཏེ་རྒྱལ་ཁབ་ནང་འཁོད་ལས་ཏེ་སྡེ་ཚན་24གིས་གྲལ་ཁར་གཏོགས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10པའི་ཚེས་13ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཏེ་དེ་ལས་རྒྱུ་ནོར་ཕྱི་ཁར་བཙོང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་14ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་གལ་ཆེ་བའི་གི་ཏེ་ལཱ་དང་བྱ་བ་ཚུ་ཏེ་ག་ནི་ཡང་འབད་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་ང་བཅས་ར་ཏེ་འབྲུག་གི་མི་རྗེ་བློན་ཆེན་གྱིས་ཏེ་དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་གི་སྐོར་ལས་ཏེ་རྒྱལ་ཡོངས་ལུ་གསུང་བཤད་གནང་མི་ལས་རིམ་འདི་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོལོ་ཡི་སིསི་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་0760དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་འཁྱིད་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ། དཔལ་ལྡན་འབྲུག་པ། ད་ད་ལྟོ་འབྲུག་རྒྱང་བསྒྲགས་སྙན་གསན་ཞུ་མི་གི་གོངམ་སྐུ་ཆེནམ་འདི་ཚུ་དང་ང་བཅས་ར་འབྲུག་པའི་མི་སེར་རྒྱལ་ཁབ་ནང་འཁོད་དང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་འདི་ཚུ་ག་ར་དང་ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་བྱོན་གནང་མི་གི་ང་བཅས་ར་རྒྱལ་ཡོངས་དུས་ཆེན་གྱི་མཉམ་འདེབས་ཚོགས་ཆུང་གི་འཐུས་མི་ཏེ་ནང་སྲིད་བློན་པོ་གིས་དབུ་གཙོས་པའི་ནང་སྲིད་དྲུང་ཆེན་དང་གཞན་འཐུས་མི་འདི་ཚུ་ག་ར་ལུ་ཏེ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་བཅས་ར་དུས་ཡུན་རིངམོ་གི་རྒྱབ་ལས་ཏེ་མི་སེར་དམངས་ཀྱི་སྐུ་མདུན་བཅར་སྦེ་ཏེ་ཧིང་ཁར་ཡོད་པའི་ལོ་རྒྱུས་དུམ་གྲ་ཅིག་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ང་ར་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི་སྦེ། ཏེ་ནཱ་ལས་བྱེད་ཚོགས་ཆུང་གིས་ད་རིས་ང་གིས་སྦེ་ཏེ་ནཱ་གནས་ཚུལ་དུམ་གྲ་ཅིག་བཤད་དགོ་མི་གི་གོ་སྐབས་གནང་མི་འདི་ལུ་ཡང་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་མི་སེར་ག་ར་གིས་ལེགས་ཤོམ་སྦེ་ར་མཁྱེནམ་འོང་། ང་བཅས་ར་གི་འབྲུག་པའི་མི་ཅིག་ཨིན་པ་ཅིན་མི་ཚེ་གཅིག་ནང་ལུ་ཉིནམ་གཅིག་ག་དེ་ཁག་ཆེཝ་སྦེ་བརྩི་དགོཔ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཨིན་ཟླ་12པའི་གི་ཨིན་ཚེས་17འདི་དང་པ་ཅིག་ལུ་ང་བཅས་ར་གི་མི་ཚེ་རེ་རེ་བཞིན་དུ་ནཱ་ག་དེམ་ཅིག་ཁག་ཆེ་ཨིན་ན། གཉིས་པ་ཟེརཝ་ད་ལུ་རང་སློབ་གྲྭ་ནང་སྡོད་པའི་སྒང་ལས་ཀྱི་དགའ་ཚོར་ཅིག་དྲན་པ་ཅིན་ཏེ་གནམ་མེད་ས་མེད་ས་ལང་སྟེ་སྡོད་མི་གི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་ཏེ་ས་ལང་མི་འདི་དང་པ་ཅིག་ལུ་ཏེ་དགའ་སྟོན་བརྩི་སྲུང་འབད་ནི་གི་དུས་ཚོད་ཅིག་ཨིན་མས། ཕམ་སྤུན་ཆ་གཡུས་ཁ་ལས་འོང་སྦེ་ཕྱད་ནི་གི་དུས་ཚོད་ཅིག་ཨིན་མི་ཁར་སློབ་གྲྭ་ཡང་ངལ་གསོ་ཡོད་པའི་འབད་ནི་འདི་གིས་གནམ་མེད་ས་མེད་ས་ལང་སྟེ་སྡོད་པའི་ཨིན་ཟེར་ཞུ་ནི་སྦེ་ཨིན་ལགས། སྐབས་ཅིག་ལས་ང་བཅས་ར་ག་ར་གིས་ཏེ་མ་མཁྱེནམ་ག་ནི་ཡང་མེད་ལགས། ཏེ་ད་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་གིས་དེ་ནང་ལུ་ག་ཅི་མཛད་གནང་ཡི་ཟེར་བ་ཅིན་ང་བཅས་ར་མི་སེར་རེ་རེ་བཞིན་དུ་གིས་རྒྱལ་ཡོངས་དུས་ཆེན་འདི་བརྩི་སྲུང་འབདཝ་ད་སྤྲོ་ཉམས་ཀྱི་ཐོག་ལས་མེན་པར་ཞིན་ན་དད་པ་དང་དང་འདོད་བསྐྱེད་ནི་གི་དོན་ལུ་ང་བཅས་ར་ལོ་གཅིག་གི་རིང་ལུ་མནོ་བསམ་བཏང་ཐངས་བཅའ་ཐངས་ཀྱི་དོན་ལུ་ལམ་སྲོལ་ཅིག་ག་དེ་སྦེ་འབད་དགོཔ་ཨིན་ན་བཀའ་སློབ་ཞུ་ནི་གི་དུས་ངོ་མ་ཅིག་ལུ་སྦེ་འགྱུར་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་དུས་ཆེན་རྒྱལ་ཡོངས་དུས་ཆེན་འདི་ནམ་ཁག་ཆེ་ཨིན་ན་ནམ་ཁག་ཆུངམ་ཨིན་ན་གི་ལོ་རྒྱུས་ག་གིས་མི་གསུང་ནི་འོང་། ཏེ་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་རྒྱལ་ཡོངས་དུས་ཆེན་འདི་ནམ་ར་ཨིན་རུང་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་ཨིན་མི་ཁར་ལས་ལཱ་ཁག་ཆེ་ཏོག་ཏོ་གནད་དོན་སྦོམ་རེ་བཅད་དགོ་རུང་གཟའ་སྐར་བལྟ་མ་དགོ་པར་ཡིད་ངན་ཐེ་ཚོམ་ག་ནི་ཡང་མེད་པར་ཏེ་འབད་ནི་གི་དུས་ཚོད་ཅིག་ཏེ་ང་བཅས་ར་ཨིན་ཟླ་12པའི་ཨིན་ཚེས་17འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་མི་སེར་ག་ར་གིས་ལེགས་ཤོམ་སྦེ་མཁྱེན་ནི་འདི་གིས་དེ་གི་འགྲེལ་བཤད་དང་ཁུངས་ང་གིས་བཤད་དགོཔ་མེད་ཟེར་ཞུ་ནི་སྦེ། ད་དུས་ཅི་ང་བཅས་ར་གནམ་ལོ་2022ཀྱི་ཏེ་རྒྱལ་ཡོངས་དུས་ཆེན་ཐེངས་115པ་འདི་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་དང་ང་བཅས་ར་མི་སེར་རེ་རེ་བཞིན་དུ་ལུ་ག་དེམ་ཅིག་ཁག་ཆེ་ན་ང་བཅས་ར་ག་ར་གིས་གནམ་མེད་ས་མེད་ལེགས་ཤོམ་སྦེ་མཁྱེན་ལགས། ད་དེ་ག་ཅི་སྦེ་ཟེར་བ་ཅིན་འདས་པའི་གི་ལོ་གསུམ་དེ་ཅིག་ཕྱེད་དང་གསུམ་དང་གསུམ་ག་ཙམ་ཅིག་འདི་ང་བཅས་ར་ཅོ་རེ་རྣམ་རྟོག་མེད་སི་སི་སྦེ་ཏེ་ནད་ཡམས་ཀོ་བིཌ་19འདི་གིས་ང་བཅས་ཆ་ཁྱབ་ཡུདཔ་ཅིག་ཧ་ལམ་དག་ད་ར་བཟོ་ད་ཡི་ལགས། དེ་སྦེ་བཟོ་ཡི་ནང་ལས་ཏེ་རྒྱལ་ཁབ་གཞན་མི་རྒྱུ་ནོར་གྱི་རྒྱལ་ཁབ་ཕྱུགཔོ་གནམ་མེད་ས་མེད་ཡོད་མི་ཅ་ཆས་ཀྱི་འཕྲུལ་ཆས་གནམ་མེད་ས་མེད་མཁས་དྲགས་ཡོད་མི་གསོ་བའི་ཁྱད་ཆོས་གནམ་མེད་ས་མེད་ཡོད་མི་རྒྱལ་ཁབ་སྦེ་ཏེ་འཐུས་ཤོར་ཏེ་གིས་སྦེ་སྟབས་མ་བདེཝ་སྦོམ་ཐོན་སྡོད་རུང་ར་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ཨིན། ཏེ་རྒྱུ་ནོར་ལས་འབད་རུང་གནམ་མེད་ས་མེད་མེད། ཁྱད་ཆོས་ལས་འབད་རུང་གནམ་མེད་ས་མེད་མེད་མི་འདི་འཛམ་གླིང་ནང་ལུ་དགའ་བོ་དྲག་སྦེ་གཞན་མི་ག་དང་ཡང་འགྲན་ཟླ་མེདཔ་སྦེ་ཏེ་ད་འགྱོ་ཚུགསཔ་གྲུབ་འབྲས་དེ་སྦེ་ཐོན་ཚུགས་མི་འདི་ཏེ་ག་ཅི་ལུ་གཞི་བཞག་སྟེ་སྨོ་ཟེར་བ་ཅིན་མ་པ་ག་ར་གིས་ཤེས་ལགས། ད་ནི་ང་ར་གི་ཚོར་སྣང་ཅིག་ཞུ་བ་ཅིན་དང་པ་ཅིག་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་དབུ་ཁྲིད་བཟང་ཐུགས་བསྐྱེད་བཟང་། དེ་གི་མངའ་འོག་ལུ་ཡོད་མི་གི་མི་སེར་འདི་ཚུ་བསམ་པ་སེམས་བསྐྱེད་ལས་རྒྱུ་འབྲས་ཐ་དམ་ཚིག་ལེགས་ཤོམ་སྦེ་ཤེས་པའི་གི་མི་སེར་དང་འབངས་སྦེ་ལས་མི་མ་མཐོང་མི་གི་རྒྱབ་ལས་ཆོས་སྐྱོང་འདི་ཚུ་སྒྲིང་སྒྲི་སྦེ་ཡོད་ནི་འདི་གིས་ངན་ལོང་གཉིས་ཀ་ལུ་གསོལཝ་བཏབ་བཏབ་ས་སྡོད་ནི་འདི་གིས་སྦེ་ང་བཅས་རྒྱལ་ཁབ་འདི་གཞན་དང་མ་འདྲཝ་སྦེ་ཡོད་ཡོད་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ནམ་ར་གསུང་རུང་ང་བཅས་རྒྱལ་ཁབ་འདི་གི་མཚན་གསོལཝ་ད་ལུ་ག་དེ་སྦེ་ཞུ་གསུངམ་སྨོ་ཟེར་བ་ཅིན་རྒྱལ་ཁབ་འདི་ཆུང་ཀུ་ཅིག་ཨིན་ཟེར་འཛམ་གླིང་ནང་གི་ནོར་བུ་ཨིན་ཟེར་གསུངས་མི་འདི་ད་ན་ཧིང་དུས་ཅི་འབད་བ་ཅིན་ང་བཅས་ཀྱིས་དོན་དག་ལེགས་ཤོམ་སྦེ་ཧ་གོ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་དུས་ཅི་གི་ཐེངས་115པའི་གི་རྒྱལ་ཡོངས་དུས་ཆེན་འདི་འབད་བ་ཅིན་ཨ་རྟག་དང་མ་འདྲཝ་གི་ཁག་ཆེཝ་གི་རྒྱལ་ཁབ་ཉིནམ་ཅིག་ལུ་འགྱུར་སྲིད་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ར་དང་པ་ཅིག་ལུ་ཀོ་བིཌ་19གི་ནད་ཡམས་ཀྱི་གདོང་ལེན་འབདཝ་ད་གི་ཡོན་ཏན་ང་བཅས་ཀྱིས་ཤེས་མི་འདི་ཚུ་ག་ར་ཟིན་བྲིས་འཐབ་བཞག་བཞགཔ་འདི་ཚུ་ལག་ལེན་འཐབ་དགོ་པས། ཨ་རྟག་འབད་བ་ཅིན་ལཱ་ག་ཅི་འབད་རུང་རོགས་ཀྱིས་འབད་མི་འདི་ང་བཅས་ནཱ་འབད་ད་པ་ཡང་བཏུབ་བཟུམ་ཅིག། རང་གི་ཁེ་ཀོ་དང་བསྟུན་བསྟུན་པའི་གི་ཁུར་ཆ་འབག་ཆེ་བ་ཅིན་ལྕོགས་གྲུབ་ཡོད་པའི་གི་གྲངས་སུ་བཟུམ་ཅིག་སྦེ་ཏེ་ད་རེས་ཚུན་ཚོད་དེ་སྦེ་ཡར་སོ་ནུག་ལགས། ཏེ་དེ་ལུ་ཡང་འཛོལ་བ་རྐྱབ་པ་ཨིན་མས་ཟེར་ང་གིས་ཞུཝ་མེན་ལགས། ད་ཨ་ནི་ལས་ཕར་གོམ་པ་མདུན་དུ་སྤོཝ་ད་ལུ་ཁེ་ཀོ་དང་བསྟུན་བསྟུན་མི་ཁུར་ཆ་འབག་ནི་མེན་པར་ཞིན་ན་ཁུར་ཆ་ལུ་དགོ་པའི་གི་ཁེ་ཀོ་སྟོན་དགོཔ་འདི་ཁག་ཆེཝ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ཨ་ནི་ལས་ཕར་ད་འགྱོཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་གསུངས་ཡོད་པའི་ནང་ལས་མདང་ཞག་ཚོགས་ཐེངས་བརྒྱད་པའི་གི་དབུ་བཞུགས་ནང་ལུ་བྱོན་གནངམ་ད་ལུ་ཡང་ རྒྱལ་ཁབ་ལུ་སྟབས་མ་བདེཝ་ག་དེ་སྦེ་འོང་ནི་གི་ཉེན་ཁ་དང་ད་རེས་ག་དེ་སྦེ་འདུག་ག། ད་རེས་རོགས་འབད་ས་རང་གིས་འབད་མ་ཚུགས་པ་ཅིན་ཤུལ་ལས་འབྲུག་རྒྱལ་ཁབ་ཆུང་ཀུ་ཅིག་འདི་ཏེ་མི་སེར་སྤང་ནང་ཐོན་རོགས་ལྷོད་ས་རང་ལྷོད་མ་ཚུགས་པའི་གི་ཐུགས་ཀྱི་ཚ་གྱང་འདི་ཚུ་ག་ར་གསུངས་གནངམ་ད་ཏེ་ང་བཅས་ཆ་ཁྱབ་ཀྱི་སེམས་ཁ་ལས་ཧིང་སངས་ས་སྦེ་ར་དྲན་ཡི་ཟེར་ཞུ་ནི་སྦེ་ཨིན་ལགས། དྲན་ཏེ་ཡོད་རུང་ར་ད་ལྟོ་ཚུན་ཚོད་མི་དབང་མངའ་བདག་རིན་པོ་ཆེ་གི་ཞལ་ལས་འདི་མ་གསུངམ་མེན་མས་ལགས། ལོག་ཅི་ལོག་ཅི་གསུངས་ཏེ་བཞུགས་ནུག། ཏེ་ང་ར་གི་སེམས་ཀྱིས་ག་དེ་དྲན་ཚུགས་ཚུགསཔ་ཅིག་དྲན་བལྟཝ་ད་ལུ་2006དེ་ཅིག་ལས་ར་འགོ་བཙུགས་ཏེ་གི་སྦེ་རྒྱལ་ཡོངས་ལུ་གསུང་བཤད་གནང་རིང་གནང་ས་ཅིག་ནང་ལུ་ང་བཅས་རྒྱལ་ཁབ་ཀྱི་བཅོ་ཁ་འདི་ག་དེ་སྦེ་རྐྱབ་དགོ་པས་ག། ཤེས་རིག་འདི་སྤུས་ཚད་དང་ལྡནམ་སྦེ་ག་དེ་སྦེ་བཟོ་དགོ་པས་ག། རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲིང་མེད་པ་ཅིན་རྒྱལ་ཁབ་འདི་ག་དེ་སྦེ་འཐུས་ཤོར་འོང་ག། གཞན་དང་འདྲན་འདྲ་སྦེ་འགྱོ་མ་ཚུགས་པའི་གི་སྐྱོན་ག་དེ་སྦེ་ཚོར་འོང་ག། ང་བཅས་ར་ཆ་ཁྱབ་འབྲུག་པའི་མི་སེར་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་ལཱ་འབདཝ་ད་ལུ་ག་ཅི་བཟུམ་སྦེ་མནོ་བསམ་བཏང་སྟེ་ལཱ་འབད་དགོཔ་ཨིན་ན། མི་དབང་མངའ་བདག་རིན་པོ་ཆེ་ཁོ་ར་གིས་འགན་འཁྲི་འདི་བསྣམས་ཏེ་གི་སྦེ་རྒྱལཔོ་སྦེ་བཞུགས་པའི་སྐབས་ལུ་རྒྱལ་པོའི་འགན་འཁྲི་འདི་ག་དེ་སྦེ་བསྣམ་ནི་ཨིན་ན་གི་གསུང་བཤད་ལོག་ཅི་ལོག་ཅི་གསུངས་ཏེ་གསུངས་ཚརཝ་ད་ལུ་ཚར་གཅིག་མར་ཁུ་ཚ་ཏོམ་དང་ཆུ་ཡར་ཡརཝ་བཟུམ་སྦེ་ང་བཅས་ར་ག་ར་གིས་དེ་གི་འགྲེལ་བཤད་ཅིག་བརྡ་བརྒྱུད་ནང་ལས་ཕར་ཨིན་རུང་འདྲ། ང་བཅས་ར་གིས་ཏེ་ད་ལྟ་རྟོག་ས་རེ་འཛོམས་བཤད་ཐོ་རེ་བཏང་ས་ཨིན་རུང་འདྲ། དེ་གི་འགྲེལ་བཤད་ཅིག་གནམ་མེད་ས་མེད་ཤེས་པ་རྐྱབ། སེམས་ལུ་ཚ་གྱང་ལང་མི་གི་ལང་རོགས་ཅིག་འབད། སེམས་ལུ་སྐྱོ་བ་དང་འཁྲུལ་བ་འོང་མི་གི་འཁྲུལ་ལུགས་ཅིག་གི་གསུང་བཤད་རེ་གནང་འབད་ཞིནམ་ལས་ཉིནམ་གཉིས་གསུམ་ཅིག་གི་རྒྱབ་ལས་ཏེ་ཆུ་ཁོལ་ཁོལ་འདི་འབག་ཟབ་སྟེ་ཟེར་ཏེ་གི་སྦེ་དོ་རུང་ཚར་གཅིག་ཨ་ལྷམ་ལྷབ་སྦེ་འཐོན་ནི་འདུག་ལགས། དེ་ལས་དོ་རུང་ལོ་དུས་སང་ཕོད་དེ་ཅིག་ཁར་ཞབས་ཀྱི་ཚར་རེ་གསུམ་དང་དོ་རུང་ཚར་རེ་འབག་ལང་སྦེ་ཏེ་རྒྱལ་ཁབ་འདི་ཨ་ནི་བཟུམ་ཅིག་ལུ་ཡར་སོངམ་བཟུམ་གྱི་ཚོར་སྣང་ཅིག་ང་ར་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་ལས་ཕར་འབད་བ་ཅིན་མ་གསུང་མ་ཤེས་གསུང་རིགས་གསུང་ཚད་ཅིག་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གསུང་མི་གི་བཀའ་འདི་བར་ནི་རི་བ་གཅིག་བོང་ནི་སེར་བ་འཕང་ཟེར་ཚིག་ཐེངས་གཅིག་ར་ས་མ་ཞུ་བར་ལཱ་འབད་ནི་གི་ཁས་བླངས་ང་བཅས་ག་ར་གིས་ཕུལ་ཏེ་ར་ཡོད། ནེ་ལས་ཕར་ར་འབད་རུང་ཕུལ་ཏེ་གི་སྦེ་ད་ང་བཅས་ཀྱི་རྒྱལ་ཡོངས་དུས་ཆེན་འདི་ཉིནམ་གཅིག་ང་བཅས་ར་མི་ཚེ་གཅིག་ནང་ལུ་ལོ་གཅིག་ནང་ལུ་ང་བཅས་ར་ག་ར་གོངམ་དཔོན་གཡོག་ཟེར་མི་ཕམ་སྤུན་ཆ་ཟེར་མི་སློབ་དཔོན་དང་སློབ་ཕྲུག་ཟེར་མི་གཡུས་ཁ་ལུ་ལཱ་འབད་མི་མི་གཅིག་ལས་འགོ་བཙུགས་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་ཚུན་ཚོད་དུས་ཚོད་གཅིག་ནང་ལུ་ང་བཅས་ར་ག་ར་གིས་འདྲན་འདྲ་སྦེ་དམ་ཚིག་ལུ་སེམས་མེད་པར་དཔལ་ལྡན་འབྲུག་པ་རྒྱལ་ལོ་ཟེར་ལགཔ་ནམ་མཁར་གསལ་ནི་གི་དུས་ཚོད་འདི་རན་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་རན་མི་སྐབས་ལུ་ང་བཅས་ར་ཆ་ཁྱབ་ཀྱི་སེམས་ཁ་ལུ་ད་འབདན་ང་རའི་གི་སྲོག་ལུ་ཡང་མ་ཕངམ་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་མི་འདི་ཁ་ཙམ་ཚིག་ཙམ་མེད་པར་ཞུ་ནི་གི་དུས་ཚོད་ཅིག་ཨིན་མི་ཁར་ལོ་ངོ་115གི་རིང་ལུ་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་ཡང་མ་ཐོན་ཟེར་ང་བཅས་ར་མི་སེར་གྱིས་དེ་སྦེ་སླབ་ཨིན་ལགས། དོན་དག་ངོ་མ་ངོ་མ་འབད་བ་ཅིན་སྟབས་མ་བདེཝ་མ་པ་ལས་ར་ཐོན་མ་བཅུག་པར་བཞག་བཞགཔ་གི་དགའ་ཚོར་ཅིག་ང་བཅས་ར་མི་དབང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་ལུ་ཕུལ་དགོ་པའི་གི་ཏེ་གནད་དོན་ཅིག་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། སྟབས་མ་བདེཝ་མ་ཐོན་ཟེར་མི་འདི་དང་སྟབས་མ་བདེཝ་ཐོན་མ་བཅུག་པར་བཞག་པས་ཟེར་མི་འདི་གི་བར་ན་ལུ་ཏེ་ཁྱད་པར་སྦོམ་སྦེ་ཡོད་ཟེར་ཞུ་ནི་སྦེ། ད་ག་ར་མི་དབང་མངའ་བདག་རིན་པོ་ཆེ་རྒྱལ་རབས་དང་པ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་རྒྱལ་རབས་ང་གིས་ནཱ་མི་སེར་དམངས་ལུ་བཤད་དགོཔ་མིན་ནུག། ཅིག་འབད་བ་ཅིན་ང་བཅས་ར་2002དང་3ལས་ཕར་གྱི་ཨིན་མ་འདི་ཚུ་གི་སྟབས་མ་བདེཝ་ཐོནམ་ད་ཨིན་མས་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཁོ་རའི་སྲོག་ལུ་ཡང་མ་ཕངམ་དམག་ཆས་སྨྱོ་བ་བཀལ་ཏེ་གི་སྦེ་དམག་རྐྱབ་པར་མ་བྱོན་པ་ཅིན་ད་ལྟོ་ང་བཅས་རྒྱལ་ཁབ་ལེགས་བསྒྱུར་གྱི་ལཱ་འབད་འབད་སྡོད་ནི་གི་གོ་སྐབས་རེ་ཐོབ་ཅི་ག་མ་ཟེར། དབྱིན་ཟླ་12པའི་དབྱིན་ཚེས་17ལུ་ང་བཅས་ར་ག་ར་གཅིག་ཁར་སྦེ་ཐེངས་པ་གཅིག་གུ་སྦེ་ལགཔ་གནམ་ལུ་སེང་སྟེ་གི་སྦེ་དཔལ་ལྡན་འབྲུག་པ་བགྱང་སྡོད་ནི་གི་གོ་སྐབས་སྦེ་ཐོབ་ཅི་ག་མ་ཟེར་གྱི་སེམས་ཁར་ཡང་དེ་སྦེ་དྲན་དགོ་པས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་ད་གནས་སྐབས་དང་བསྟུན་བསྟུན་པའི་གི་གནས་སྐབས་བསྟུན་ཏེ་གི་སྦེ་ང་བཅས་རྒྱལ་ཁབ་ནང་ལུ་ཏེ་ད་སྲིད་ཀྱི་འགྱུར་བ་ཡང་སྦོམ་སྦེ་འོང་མི་གི་ཁ་ལས་རང་ལུ་དགོ་པའི་ནད་འདི་དང་བསྟུན་ཏེ་སྦེ་གི་སྨན་བཟུམ་སྦེ་ད་རེས་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་གནང་མི་ཉིནམ་ལས་རྒྱལ་ཁབ་འདི་ད་ལྟོ་བཟུམ་ཅིག་འབད་བ་ཅིན་མི་བཏུབ་པས་ཟེར། བཅོ་ཁ་མ་རྐྱབ་པ་ཅིན་ལྟ་མ་རོགས་ལྷོད་ས་ལྷོད་མི་ཚུགས་ཟེར་མི་འདི་ལོག་ཅི་ལོག་ཅི་གསུངས་སྦེ་སྡོད་པའི་སྐབས་ལུ་ར་ཕྱག་ལཱ་མཛད་ནི་བཟུམ་མཛད་དགོ་པས་ཟེར་གྱི་གསུངས་ཏེ་གནང་བཞུགས་པའི་སྐབས་ལུ་ར་ཏེ་ང་བཅས་ཀྱི་ད་རེས་རྒྱལ་ཡོངས་ནང་ར་ད་ལྟོ་རྒྱལ་ཁབ་ལ་ལུ་ཅིག་དེ་འོག་ལས་ར་ལོ་མ་ཐལ་བར་ཡོད། ཀོ་བིཌ་19གི་ནད་ཡམས་འདི་འོང་ཡི་ལགས། ཨ་ནི་འོང་མི་སྒང་ལས་ང་བཅས་ར་ག་ར་ལུ་མི་སེར་རེ་རེ་བཞིན་དུ་ལུ་ཡོན་ཏན་ཅིག་ག་ཅི་ཐོབ་ཅི་ཟེར་བ་ཅིན་ནད་ཡམས་དེ་ལས་ཐར་ལེགས་ཤོམ་སྦེ་འཁྱོལ་ཚུགས་པའི་ཡོན་ཏན་འདི་ཨིནམ་བཟུམ་སྦེ་མི་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཡོན་ཏན་ཅིག་ག་ཅི་ཤེས་ཚུགས་པས་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ར་གིས་མནོ་བསམ་བཏངམ་ད་ལུ་དུམ་གྲ་ཅིག་འཛོལ་འཛོལཝ་མེན་ན་ཟེར། ཤེས་ནུག་ཟེར་ཤེས་ཅི་ཟེར་གྱི་ཕོ་ཚོད་བཀལ་བཞུགས་དཔ་མེན་ན་ཟེར་གྱི་ཏེ་ང་ར་ལུ་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་ང་བཅས་ཀྱིས་ལེགས་ཤོམ་སྦེ་ངོ་ཤེས་ཅི་ག་ཟེར། ང་གིས་འབད་བ་ཅིན་ཤེས་ཅི་ཟེར་ཁ་ལས་སླབ་སྡོདཔ་མ་གཏོགས་ཅིག་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཁ་ལས་ཐོན་རིགས་ཐོན་ཚད་ཅིག་ཕྱིའི་ནོར་བུ་ཨིན། ནང་གི་ནོར་བུ་ཨིན། ཕྱིའི་ལྕགས་རི་ཨིན་ཟེར། ཕྱི་གི་གཙུག་གི་ཉི་ཟླ་ཨིན་ཟེར་མི་འདི་ཁ་ཙམ་ཚིག་ཙམ་མེད་པར་ལེགས་ཤོམ་སྦེ་ཤེས་ནི་གི་གོ་སྐབས་ཐོབ་མི་འདི་ཏེ་ཀོ་བིཌ་19གི་གདོང་ལེན་འབད་བའི་སྐབས་ལུ་གི་ཡོན་ཏན་ངོ་མ་ཅིག་ཨ་ནི་ཐོབ་ཐོབ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཞབས་ཀྱི་ཐུགས་ལུ་ཚ་གྱང་བཞེས་པའི་གི་བཞེས་རོགས། མི་སེར་ཚུ་བདག་འཛིན་ག་དེ་སྦེ་འབད་དགོཔ་ཨིན་ན་གི་གསུང་བཤད་ཚུ་གསུངས་སྦེ་བལྟཝ་ད་འདི་ཏེ་ང་ར་འདི་ འབྲུག་པའི་མི་སེར་ཅིག་ཨིནམ་ཐད་རི་བ་རི་ཤེས་པའི་ནང་ལས་དཔའ་ཉམས་སྦོམ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་གི་མི་སེར་གྱི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་གསུངམ་ད་ལུ་ང་བཅས་ག་ར་འབྲུགཔ་ཅིག་ཨིན་ཟེར་སླབ་པའི་སྐབས་ལུ་སེམས་ལུ་དཔའ་ཉམས་ཅིག་ར་ཐེབས་སྦེ་སྐྱེ་ནི་ཡོད་ཟེར་གསུང་ནི་འདུག་ལགས། ཨ་ནི་གསུང་མི་མི་ཚུ་ང་བཅས་རའི་གི་མི་ཚུ་སེམས་ལུ་དཔའ་ཉམས་སྐྱེ་དགོ་མི་དེ་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་རྒྱལ་ཁབ་ནང་གི་གོང་དཔོན་ཡང་ངོ་ཤེས་ནི་དེ་གིས་ཨིན་ཟེར། ལས་རྒྱུ་འབྲས་ཐ་དམ་ཚིག་བརྩི་ཤེས་ནི་དེ་གིས་ཨིན་ཟེར། ད་ཨ་ནི་འབད་ནི་དེ་གིས་གདོང་ལེན་འབད་བའི་སྐབས་ལུ་འབྲུག་པའི་མི་སེར་ཅིག་ཨིན་ཟེར་བ་ཅིན་ང་བཅས་ཆ་ཁྱབ་གཞུང་གིས་སྦེ་ཆ་རོགས་མཛདཔ་ད་ལུ་ཅོག་ར་འཐདཔ་སྦེ་འབད་དགོ་ཟེར། རྒྱལ་ཁབ་ནང་འཁོད་དང་ཕྱི་ཁ་ཟེར་བཞག་ནི་མེད། སྟབས་མ་བདེཝ་ཐོནམ་ད་ལུ་ཕམ་སྤུན་ཆ་གཅིག་ཁར་སྡོད་དགོ་ཟེར། འབྲུག་པའི་མི་སེར་ག་ཏེ་ཡོད་རུང་ལོག་འོང་ནི་གི་གོ་སྐབས་ཕུལ་དགོ་ཟེར་གྱི་གསུང་བཤད་གསུངམ་ད་ལུ་ཏེ་ང་ར་གནམ་མེད་ས་མེད་ཡིད་ཆེས་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ལ་ལུ་ཅིག་ནང་ལུ་ནད་ཡམས་འདི་ནང་ན་བསྐྱལ་ད་འོང་ཟེར་རང་གི་རྒྱལ་ཁབ་ཀྱི་མི་སེར་ནང་ན་འོང་མ་སྟེར་བར་སྡོད་པའི་སྐབས་ལུ་ང་བཅས་རྒྱལ་ཁབ་ནང་ལུ་ཏེ་གནམ་གྲུ་ནང་ང་རྒྱལ་ཁབ་མཐའམ་ཐད་ཁར་ལས་ཕར་བཏང་སྟེ་གི་སྦེ་འབྲུག་པའི་མི་སེར་ཚུ་ཚུར་ལེན། ཕམ་དང་སྤུན་ཆ་ཚུ་ག་ར་གདོང་ཁར་རྐྱབ་སྡོད་ནི་ཡོད་པའི་གི་ཁ་ལས་གདོང་ལེན་འབད་བའི་སྐབས་ལུ་སྨན་ཅིག་ཨིན་ཟེར་བ་ཅིན་འབྲུག་པའི་མི་སེར་ཚུ་ལུ་སྨན་དྲག་ཤོས་དྲག་ཤོས་འདི་བྱིན་དགོ་ཟེར། ཁྱེད་ཀྱིས་མ་ཐོབ་ཟེར་བཞག་ནི་མེད་ཟེར། འབད་མི་ཚུགས་པས་ཟེར་བཞག་ནི་མེད་ཟེར། ཁྱེད་ཀྱིས་མ་ཤེས་པས་ཟེར་བཞག་ནི་མེད་ཟེར་གྱི་གསུང་བཤད་གསུངས་མི་འབད་བའི་སྐབས་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ལེགས་ཤོམ་སྦེ་ཧ་གོ་ཡི་ཟེར། ཁྲི་ཐོག་ལུ་བྱོན་མི་སྐབས་ལུ་ཡང་གསུང་བཤད་མང་རབས་ཅིག་གསུངས་མི་ནང་ལས་རྒྱལཔོ་སྦེ་བཞུགས་པའི་སྐབས་ལུ་ག་དེ་སྦེ་བཞུགས་ནི་སྨོ་ཟེར་བ་ཅིན་ཏེ་སྤུན་ཆ་ཅིག་བཟུམ་མའི་བརྩེ་གདུང་བསྐྱེད། བུ་ཅིག་བཟུམ་གྱི་ཕྱག་རྒྱ་བསྐྱེད། ཕམ་ཅིག་བཟུམ་མའི་གི་བརྩེ་གདུང་བསྐྱེད་དེ་སྦེ་ཁྱེད་ཆ་ཁྱབ་ཀྱི་ཕྱག་ཞུ་ནི་ཟེར་མི་འདི་ཐད་རི་བ་རི་ཨིན་མས་སྨ་རེ་ཟེར་བ་ཅིན་ཏེ་ང་རའི་སེམས་ཁར་དེ་སྦེ་བྱུང་ཡི་ཟེར་ཞུ་ནི་སྦེ། ད་ཨ་ནི་སྦེ་བྱུང་སྡོད་རུང་ར་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཁ་གིས་མ་ཎི་བགྱང་སྟེ་བགྱང་སྡོད་པ་ཡང་མི་བཏུབ་པས། རོགས་སྟོན་ས་སྟོན་དགོ་པས། རོགས་ལྷོད་ས་ལྷོད་དགོ་པས་ལགས། ད་ཨ་ནི་སྦེ་འབད་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ཁེ་ཀོ་གི་ལྗིད་དང་བསྟུན་བསྟུན་མི་གི་ཁུར་ཆ་གི་ལྗིད་དང་བསྟུན་བསྟུན་མི་གི་ཁེ་ཀོ་ཅིག་ནཱ་ཐལ་ཏ་རེ་ནུག་ཟེར་ང་ལས་ཏེ་ད་རེས་ནངས་པ་འོང་མི་གི་འགྱུར་བ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། འགྱུར་བ་འདི་མེད་ཐབས་མེདཔ་སྦེ་ཡར་སོ་ཡི་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གསུངས་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ག་ར་གིས་ལེགས་ཤོམ་སྦེ་ཧ་གོ་ཟེར་ཞུ་ནི་སྦེ། ཧ་གོ་ཡི་ནང་ལས་འགན་ཁུར་འདི་ང་བཅས་ར་འབྲུག་པའི་མི་སེར་རེ་རེ་བཞིན་དུ་གིས་འབག་དགོ་པའི་ནང་ལས་ག་མང་སུ་ཅིག་ག་ལུ་ཕོགཔ་སྨོ། ག་ལུ་བཀལ་དགོཔ་སྨོ། རེ་བ་འདི་ག་ལས་ཡོདཔ་སྨོ་ཟེར་བ་ཅིན་ང་བཅས་ར་གི་ན་གཞོན་ཚུ་ལས་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དཔེ་གཞན་ག་ཏེ་བཞག་མི་དགོ་པས། དཔེ་དང་དོན་སྦྲགས་ཏེ་གི་སྦེ་ད་རེས་རྒྱལ་ཁབ་ནང་གནས་སྟངས་ག་ཅི་བཟུམ་ཅིག་ལུ་འགྱུར་ཏེ་ཡོད་ཟེར་བ་ཅིན་བུ་ཚུ་གཞོནམ་ཁོག་པ་ཡོན་ཏན་ཚུད་ཚུདཔ་ཡོད་རིགས་ཡོད་ཚད་ཕྱི་རིགས་ཕྱི་ཚད་དང་གཅིག་ཁར་ཁོང་གིས་ག་ཅི་སླབ་མས་ཟེར་བ་ཅིན་གོ་སྐབས་ཅིག་ཐོབ་པ་ཅིན་རྒྱལ་ཁབ་ཕྱི་བ་ལཱ་འབད་བར་འགྱོ་ནི་ཨིན་ཟེར། རྒྱལ་ཁབ་ཀྱི་མང་ཤོས་ཀྱིས་ར་རོགས་ཨོསི་ཊྲེ་ལི་ཡ་གི་ལོག་མི་ལོག་ཅི་ལོག་ཅི་སླབ་ནི་ཡོད་ལགས། དེ་ཚུ་ལུ་ང་བཅས་ཀྱིས་ང་ར་གི་ཧོངས་ལས་འབད་བ་ཅིན་ཏེ་འཛོལ་བ་མེད་མས་ཟེར་མནོཝ་མས་ལགས། དཔེ་སྦེ་ཞུ་བ་ཅིན་ད་ང་བཅས་ར་འོག་ཁང་ནང་གི་ནོར་ཅིག་ར་ཨིན་རུང་དྲོ་པ་ཏེ་བཏང་མི་ག་ལས་རྩྭ་ག་ལེགས་ས་ནོར་འདི་ཁོ་ར་གིས་འགྱོ་ཤེས་ལགས། ཉི་མ་ཡུདཔ་ཅིག་ལས་ཆུ་ག་བསིལ་ས་ཁོང་ར་གིས་འགྱོ་ཤེས་ཟེར་ཞུ་ནི་སྦེ། ཨ་ནི་བཟུམ་སྦེ་ར་ང་བཅས་ན་གཞོན་འདི་ཚུ་ཡང་ཏེ་ཡོན་ཏན་ཁོག་པ་ཚུད་པའི་ངང་ལས་གོ་སྐབས་ག་དྲག་ས་གོ་སྐབས་ག་ལེགས་ས་འགྱོ་ར་འགྱོ་འོང་ཟེར་ཞུ་ནི་སྦེ། ད་ཨ་ནི་མང་ཧེང་ཙམ་ཅིག་འགྱོ་ཡི་ངང་ལས་མི་དབང་མངའ་བདག་རིན་པོ་ཆེ་གིས་ཐུགས་ཁྲལ་གྱི་ཁྲོད་ལུ་ག་དེ་སྦེ་གསུངས་གནང་མི་མས་ཟེར་བ་ཅིན་ད་རོགས་འགྱོ་འོང་ཟེར། མ་འགྱོ་རང་འགྱོ་ཨིན་མས་ཟེར། རྒྱལ་ཁབ་ནང་ལུ་ཁོང་གི་ཡོན་ཏན་དང་རེ་བ་རེ་ཆེ་དང་བཀོད་བཀོད་པའི་གི་འགྲན་ཟླ་འབད་ཚུགས་པའི་གི་གོ་སྐབས་བཟོ་སྟེ་མ་བཞག་པས་ཟེར། ད་ཨ་ནི་འབད་ནི་འདི་གིས་ར་ཁེ་ཀོ་གི་འབག་ཐེབས་ཀྱི་ཁུར་ཆ་འདི་དང་བསྟུན་བསྟུན་མི་གི་ཁེ་ཀོ་ཅིག་སྟོན་མ་མི་བཏུབ་པས་ཟེར། ད་ཁུར་ཆ་ག་ཅི་བཟུམ་ཅིག་འབག་དགོ་པས་ན་ཨ་ནི་བཟུམ་གྱི་ཁེ་ཀོ་ཡོདཔ་འདི་རྒྱལ་ཁབ་འདི་འགྱོ་དགོ་པས་ཟེར་ང་ལས་ཏེ་ཨ་ལུ་ན་གཞོན་ཡོན་ཏན་ཡོད་མི་ཕྱི་ཁར་མང་སུ་མང་སུ་འགྱོ་བའི་རིང་གི་རྒྱལ་ཁབ་ཀྱི་འགྱུར་བ་འདི་ཨ་ནི་དང་བསྟུན་བསྟུན་མི་གི་ཚ་གྱང་བཏོན་ཏེ་ཏེ་འབད་དགོཔ་ཅིག་ཁག་ཆེཝ་ཡར་སོ་ཡི་ཟེར་མི་ལོག་ཅི་ར་གསུངས་ཡི་ལགས། ཕྱི་ཁར་འགྱོ་མི་གི་གྱངས་ཁ་མང་སུ་མང་སུ་འགྱོ་བ་ཅིན་ང་བཅས་ནང་གི་འགྱུར་བ་འདི་ད་དུས་དང་བསྟུན་ཏེ་ཚ་གྱང་བཏོན་ཏེ་འབད་དགོཔ་ཁག་ཆེ་ཟེར། རྒྱལ་ཁབ་ནང་ར་གོ་སྐབས་དེ་བཟུམ་སྦེ་གནང་ད་པ་ཅིན་ང་བཅས་འབྲུག་པའི་གི་མི་སེར་གྱིས་རྒྱལ་ཁབ་ལུ་མ་དགའ་བར་འགྱོཝ་མེན་མས། གོ་སྐབས་ལུ་བལྟ་སྟེ་འགྱོཝ་མས། གོ་སྐབས་འདི་ང་བཅས་རའི་རྒྱལ་ཁབ་ནང་ཡང་ཐོབ་ཆེ་བ་ཅིན་ཕྱི་ཁར་འགྱོ་ར་མི་འགྱོ་ཟེར་ཏེ་བློ་གཏད་ཡིད་ཆེས་དེ་སྦེ་ཐུགས་དེ་སྦེ་གཏད་གནང་མི་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་རེས་ཀྱི་རྒྱལ་ཡོངས་དུས་ཆེན་ནང་ལུ་ཡང་ང་བཅས་ར་རྒྱལ་པོའི་གཟིམ་དཔོན་གྱི་ཡིག་ཚང་གི་དབུ་གཙོས་པའི་གི་ཏེ་ནང་སྲིད་བློན་པོ་དང་ནང་སྲིད་དྲུང་ཆེ་གཞན་ཚོགས་ཆུང་ནང་ཕྱག་ལཱ་མཛད་མི་འདི་ཚུ་གི་དམིགས་གཏད་དང་དམིགས་ཡུལ་འདི་དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115པ་འདི་ག་དེ་སྦེ་བསྐྱལ་བཞག་ནུག་ཟེར་བ་ཅིན་ན་གཞོན་ལུ་ཐུགས་གཏད་དེ་གི་སྦེ་ན་གཞོན་ལུ་གཞི་བཞག་སྟེ་གི་སྦེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུན་གྱི་ལཱ་འབད་ནི་མེན་མ་ཤེས་ན་ཕར་དགོ་མི་གི་ལྕོགས་གྲུབ་འདི་སྟོན་དགོ་ཟེར། ཁྱད་ཆོས་དང་ལག་རྩལ་རིག་རྩལ་ལས་ལ་སྒྲིག་སྟེ་གི་སྦེ་ད་རེས་ནངས་པ་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་ར་འཛམ་གླིང་ནང་དགོ་པའི་གི་འཛམ་གླིང་ནང་ད་རེས་ནངས་པ་ཐོན་མི་གི་འཕྲུལ་ཆས་དང་ནངས་པ་གནངས་ཚེ་སང་ཕོད་གཞེས་ཕོད་ལས་ཕར་ཐོན་ནི་གི་འཕྲུལ་ཆས་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གི་སྦེ་གནས་སྐབས་གསརཔ་བཏོན་ཏེ་གི་སྦེ་རོགས་ཀྱིས་འབད་དེས་ཟེར་རང་གིས་འབད་ནི་རྐྱངམ་ཅིག་མེན་པར་རོགས་ཀྱིས་མ་འབདཝ་གི་ལཱ་ཡང་རང་གིས་འབད་དགོ་ཟེར་གྱི་ཏེ་གཞི་ གནས་སྟངས་ལུ་གཞི་བཞག་སྟེ་གི་སྦེ་ང་བཅས་ར་Innovation, Technology and Entrepreneurship གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་དེ་སྦེ་བརྩི་སྲུང་འབད་ནི་ཨིན་ཟེར་ཏེ་ད་ལས་བྱེད་ཚོགས་ཆུང་གི་མཁས་མཆོག་ཚུ་གིས་དེ་སྦེ་གསུངས་མི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ཡང་གནམ་མེད་ས་མེད་བློ་བདེ་ཡིད་ཆེས་བྱུང་ཡི་ཟེར་ཞུ་ནི་སྦེ་ཨིན། ད་རུང་ཡང་ད་ཅི་གོང་ལུ་བཤད་དོ་བཟུམ་སྦེ་དུས་ཅི་གི་རྒྱལ་ཡོངས་དུས་ཆེན་འདི་དབྱིན་ཟླ་12པའི་དབྱིན་ཚེས་17ཚུན་ཚོད་རྐྱངམ་ཅིག་འབད་བཞག་སྦེ་དེ་ལས་མཇུག་བསྡུ་ནི་མེན་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་ད་ལྟ་བུ་ན་བུ་ངལ་ལོ་གཉིས་ཀ་ལུ་ང་བཅས་ར་གི་ན་གཞོན་འདི་ཚུ་ལུ་བློ་གཏད་དེ་གི་སྦེ་ད་ལཱ་འདི་ཨ་ནི་སྦེ་ར་འབད་ནི་ཨིན་ཟེར་གྱི་དམིགས་གཏད་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ལས་བྱེད་ཚོགས་ཆུང་ལུ་གནས་སྐབས་གསརཔ་བཏོན་གནང་མི་འདི་ཚུ་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ཏེ་གནས་སྐབས་ཅིག་ཁར་ང་བཅས་ར་གི་སྲིད་བྱུས་མ་ཧེ་ཟེར་ཅིག་འགྱུར་བ་འབག་འོང་མི་གི་གྲས་ལས་གཅིག་འདི་ཏེ་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཨིན་ལགས། ད་ལྟ་བཤལ་གྱི་སྲིད་བྱུས་ད་ལྟོ་ནཱ་གི་པར་འདི་ཚུ་ག་ར་ཏེ་བཀྲམ་བཞག་ནུག། ཏེ་བྷུ་ཊཱན་བི་ལིབ་ཟེར་ཏེ་ང་བཅས་ར་གི་རྒྱལ་ཁབ་ཀྱི་དམིགས་གཏད་བསྐྱེད་ས་འདི་ཏེ་དེ་སྦེ་བཞག་ཡི་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ང་ར་གི་ཚོར་སྣང་ཅིག་ག་ཅི་བྱུངམ་མས་ཟེར་བ་ཅིན་ད་མང་ཤོས་ཅིག་གིས་ར་འདི་ཕྱི་གླིངཔ་ལུ་ཨིནམ་འདྲས་ཟེར། ང་བཅས་རྒྱལ་ཁབ་ནང་ལྟ་བཤལ་འོང་མི་འདི་ཚུ་གི་ཏེ་སེམས་འགྱུར་ནི་གི་དོན་ལུ་ཨིནམ་འདྲས་ཟེར་ཏེ་ལོ་རྒྱུས་རེ་དེ་སྦེ་བཤད་མི་རེ་ཐོནམ་མས་ལགས། ཏེ་ང་ར་གིས་དྲན་གསོ་ཚུགསཔ་ཅིག་དྲན་པ་ཅིན་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ཡོན་ཏན་ཅིག་དགོ་པ་ཅིན་ཨིན་ཕོར་མེ་ཤཱན་ཅིག་དགོ་པ་ཅིན་སི་ཀིལསི་ཅིག་དགོ་པ་ཅིན་དེ་ཚུ་འདི་འཇམ་ཏོང་ཏོ་སྦེ་ལྷབ་ཚུགས་པས་ལགས། ད་རང་གི་བརྒྱུད་འཕྲིན་མོ་བཱའིལ་འདི་ཨིན་ཊར་ནེཊ་ཀ་ནེག་ཤཱན་ཡོད་པ་ཅིན་དེ་ལས་ཡོན་ཏན་ག་དེམ་ཅིག་དགོ་རུང་ཐོབ་པས་ཟེར་ཞུ་ནི་སྦེ་ཨིན། ད་ནཱ་ལས་ཕར་ད་འགྱོཝ་ད་འཛམ་གླིང་ནང་ལུ་ག་ཅི་དཀོན་སུ་དཀོན་སུ་འགྱོ་འོང་ཟེར་བ་ཅིན་བློ་གཏད་ཡིད་ཆེས་འདི་དཀོན་འོང་ཟེར་ཞུ་ནི་སྦེ་ཨིན་ལགས། ཊརསཊ་འདི་དཀོན་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ད་རེས་ཀྱི་གཞི་བཞག་དགོ་མི་འདི་བྷུ་ཊཱན་བི་ལིབ་ཟེར་མི་གི་དམིགས་གཏད་བསྐྱེད་དགོ་མི་འདི་ང་བཅས་ར་རེ་རེ་བཞིན་དུ་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བི་ལིབ་འབད་དགོ་པ་ཅིན་ཊརསཊ་འབད་དགོ་པས། བློ་གཏད་དགོ་པས། ཨ་ནི་མི་འདི་ཨིན་རུང་འདྲ་རྒྱལ་ཁབ་འདི་ཨིན་རུང་འདྲ་དེ་ལུ་བློ་གཏད་དགོ་པ་ཅིན་ག་ཅི་ར་སྤུས་ཚད་ག་ཅི་ར་ཚང་དགོཔ་ཟེར་བ་ཅིན་དང་པ་ཅིག་ལུ་ལཱ་ཅིག་འབད་དགོ་པ་ཅིན་ཨ་ནི་ལཱ་འདི་སྤུས་ཚད་དང་ལྡནམ་སྦེ་འབད་ཚུགསཔ་སྦེ་འབད་དགོ་པས་ལགས། ལཱ་འདི་སྤུས་ཚད་དང་ལྡནམ་སྦེ་གྲུབ་འབྲས་ལེགས་ཤོམ་སྦེ་སྟོན་དགོ་པ་ཅིན་མི་འདི་ལུ་རྒྱལ་ཁབ་འདི་ལུ་ལྕོགས་གྲུབ་གཞན་དང་མ་འདྲཝ་སྦེ་དགོ་པས། ལྕོགས་གྲུབ་ཡོདཔ་ཙམ་ཅིག་གིས་མི་བཏུབ་པས་ལགས། དེ་བསམ་པ་སེམས་བསྐྱེད་བཟང་དགོ་པས། མནོ་བསམ་ལེགས་ཤོམ་སྦེ་བཏང་ཤེསཔ་འབད་དགོ་པས། རང་དོན་མ་ལྟ་བར་འབད་དགོ་པས། རང་དོན་མ་ལྟ་བར་བསམ་པ་སེམས་བསྐྱེད་ལེགས་ཤོམ་སྦེ་ཡོད་མི་གི་མི་འདི་དང་རྒྱལ་ཁབ་འདི་ལུ་ལྕོགས་གྲུབ་གཞན་དང་མ་འདྲཝ་སྦེ་ཡོད་པ་ཅིན་ལཱ་ག་ཅི་འབད་རུང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཟེར། ཨ་ནི་སྟོན་ཚུགས་མི་གི་མི་འདི་དང་རྒྱལ་ཁབ་འདི་ལུ་འཛམ་གླིང་གི་མི་སེར་ག་ར་གིས་ཨིན་རུང་ཡང་འདྲ་རང་མི་སྡེ་ནང་གཅིག་གཅིག་ལུ་ཨིན་རུང་ཡང་འདྲ་བློ་གཏད་ཡིད་ཆེས་ལེགས་ཤོམ་སྦེ་བྱུང་ཚུགས་ཟེར་འབད་ནི་འདི་གིས་ར་ཏེ་ད་རེས་ང་བཅས་ཀྱི་བྲེནཌ་བྷུ་ཊཱན་འདི་ཏེ་བི་ལིབ་ཟེར་བཞག་དགོ་མི་འདི་དེ་ལུ་གཞི་བཞག་སྟེ་ཨིན་ཟེར་ང་ར་གིས་འབད་བ་ཅིན་དེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ང་བཅས་ར་ཏེ་རྒྱལ་ཡོངས་ཀྱི་ལཱ་རེ་འབད་འབདཝ་ད་ལུ་གཅིག་གཅིག་གོ་བ་བརྡ་སྤྲོད་ལེགས་ཤོམ་སྦེ་མ་འབད་བ་ཅིན་ཏེ་ཤུལ་ལས་ལམ་འཛོལ་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ང་ར་ལུ་ཚོར་སྣང་ཅིག་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། དཔེ་མ་ཤེས་པ་ཅིན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་བཟུམ་སྦེ་ཨིན་མས། ད་ཕྱིའི་རྒྱལ་ཁབ་ཀྱི་གཙུག་སྡེ་འདི་ཚུ་ནང་ལུ་ཕར་བྱོན་གསུང་བཤད་རེ་གནང་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཡོདཔ་བཟུམ་སྦེ། ད་རྒྱལ་ཁབ་ནང་ལུ་ཏེ་མི་སེར་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཏེ་གངས་པ་ནང་གི་ཆུ་འཐུང་སྤྲིན་མ་ནང་གི་ཉིམ་སྲོ་སྟེ་གི་སྦེ་ཡོདཔ་བཟུམ་སྦེ། རྒྱལ་ཁབ་ནང་ན་འཛུལ་བལྟ་བ་ཅིན་ཏེ་གོ་སྐབས་ག་གོ་སྐབས་མེད་པར་འབད་ནི་འདི་གིས་ན་གཞོན་ཁོང་ལུ་ཡོན་ཏན་ཚུད་མི་འདི་ཚུ་ག་ར་རྒྱལ་ཁབ་ཕྱི་ཁར་འགྱོ་ནི་གི་སྤྲོ་བ་སྐྱེས་སྦེ་འབདཝ་ད་ལུ་རང་གིས་རང་ག་ཅི་སླབ་ཨིན་ན་ག་ཅི་སྦེ་སླབ་ཨིན་ན་སླབ་དགོ་མི་དགོ་གི་ཁུངས་ལེགས་ཤོམ་སྦེ་མ་ཆོད་ནི་འདི་གིས་མེན་ན་ཟེར་གྱི་ཚོར་སྣང་ཡང་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་དུས་ཅི་གི་ང་བཅས་ར་རྒྱལ་ཡོངས་དུས་ཆེན་ཐེངས་115པ་འདི་དམིགས་གཏད་འདི་ར་བློ་གཏད་ཡིད་ཆེས་ན་གཞོན་ལུ་བསྐྱེད་དེ་གི་སྦེ་ཁོང་ཆ་ཁྱབ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་ནང་ར་ལྕོགས་གྲུབ་ཡོདཔ་བཟོ་ནི་གི་དམིགས་གཏད་བསྐྱེད། གཉིས་པ་ཟེརཝ་ད་ལུ་རང་གིས་ལྕོགས་གྲུབ་སྟོན་ལས་རྒྱུ་འབྲས་ཐ་དམ་ཚིག་དཔང་བཙུགས་ཏེ་གི་སྦེ་ད་འབདན་འགན་ཁུར་ཅིག་སྦོམ་སྦེ་ར་ཕོག་ཅི་ཟེར། ད་རེས་ཀྱི་འགྱུར་བ་འདི་གཞུང་གི་དོན་ལུ་མེན་ཟེར། ད་རེས་ཀྱི་འགྱུར་བ་འདི་ཁོང་ཆ་ཁྱབ་ཀྱི་དོན་ལུ་མེན་ཟེར། ད་རེས་ཀྱི་འགྱུར་བ་འདི་ང་བཅས་ར་ཆ་ཁྱབ་ག་ར་གི་དོན་ལུ་ཨིན་ཟེར་སླབ་ཚུགསཔ་བཟོ་ཚུགས་པའི་གི་རྒྱལ་ཁབ་ཅིག་ལུ་དམིགས་གཏད་བསྐྱེད་དེ་གི་སྦེ་ཏེ་འགོ་དེ་སྦེ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། མཇུག་ནམ་བསྡུ་ག་ང་གིས་ཞུ་མི་ཤེས་ཟེར་ཞུ་ནི་སྦེ་ཨིན། མཇུག་འདི་ལོ་10གྱི་རྒྱབ་ལས་བསྡུ་ག་15གི་རྒྱབ་ལས་བསྡུ་ག་ལོ་100ཚུན་ཚོད་འགྱོ་དགོ་ག་སླབ་མི་ཤེས་ཟེར་ཞུ་ནི་སྦེ་ཨིན་ལགས། འགྱུར་བ་འདི་འགོ་བཙུགས་དགོ་པས། མཇུག་བསྡུ་ནི་ཟེར་ཡོདཔ་བཟུམ་སྦེ་མི་མཐོང་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ད་རིས་ང་གིས་ད་ལས་ཤེས་ཤེསཔ་མཐོང་མཐོངམ་ཅིག་གནམ་མེད་ས་མེད་མེད་རུང་ར་ང་རའི་སེམས་ཁར་ཡོད་པའི་གི་ལོ་རྒྱུས་དུམ་གྲ་ཅིག་ད་མི་སེར་དམངས་ལུ་ཞུ་ནི་གོ་སྐབས་སྦེ་ཐོབ་པའི་ཁ་ལས་ཏེ་མི་སེར་ག་ར་ང་བཅས་ར་རྒྱལ་ཡོངས་དུས་ཆེན་འདི་ད་རྡོ་སྦིས་གཙོ་བོ་དཔའ་ཆེ་ཨིན་ཟེར་གནམ་མེད་ས་མེད་ས་ལང་ས་ལང་མི་ནང་ལས་ང་བཅས་ར་སྔོན་མ་འབད་བ་ཅིན་ཏེ་ད་གླུ་གར་དང་ཞབས་ཁྲ་གི་སྤྲོ་སྟོན་འབད་ནི་གི་དོན་ལུ་རྐྱངམ་ཅིག་བཟུམ་སྦེ་ཡར་སོ་ནུག། ཨིན་རུང་ཏེ་གནས་སྐབས་ཅིག་ལས་འགོ་བཙུགས་ཏེ་གི་སྦེ་ད་རེས་འབད་བ་ཅིན་ཨ་ནི་གི་ཉིནམ་ཅིག་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཡར་གོངམ་སྐུ་ཆེམ་ལས་འགོ་བཙུགས་ཏེ་གི་སྦེ་ང་བཅས་ར་མི་ནགཔ་ཅིག་ཚུན་ཚོད་མི་སེར་ག་ར་ཕམ་སྤུན་ཆ་ཟེར་མེད། བླམ་དང་སློབམ་ཟེར་མི་སློབ་དཔོན་དང་སློབ་ཕྲུག་ཟེར་མེད་པར་ག་ར་དུས་ཚོད་གཅིག་ནང་ལུ་འདྲན་འདྲ་སྦེ་སྨོན་ལམ་ཅིག་ཕུལ་ཏེ་དཔལ་ལྡན་འབྲུག་པ་རྒྱལ་ལོ་བཞག་ནི་གི་དུས་ཚོད་དོ་བའི་ཚོགས་པ་ཤེས་ནི་འདི་གིས་ཏེ་ང་བཅས་ག་ར་ས་ལང་མི་ཁ་ལས་ཏེ་དུས་ཆེན་འདི་གི་དྲོ་པ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ག་ཅི་གསུང་ག། རྒྱལ་ཁབ་ཀྱི་ལམ་སྟོན་འདི་ག་དེ་སྦེ་གནང་ག། འདི་ག་དེ་སྦེ་ཕྱག་ཞུ་ཚུགས་ག་ཕྱག་ཞུ་དགོ་ག་ཟེར་གྱི་ཏེ་རེ་བ་རེ་ཆ་བསྐྱེད་དེ་སྦེ་ཏེ་མི་སེར་དམངས་ལ་ནཱ་བྱོན་མི་གི་དྲག་ཤོས་འདི་ཚུ་ག་ར་ལུ་ཏེ་ངེའི་ཧོངས་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོལོ་ཡི་སིས་ཊམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760135དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2327600དང་ཡང་ན་www.bbs ད་འདས་པའི་འདི་ལུ་ག་ནི་བ་རྩ་ཆེ་བའི་གི་ཉིནམ་ལགས། ད་རེས་དང་མ་འོངས་ཀྱི་འདི་ལུ་ཡང་ཏེ་གལ་ཆེ་བའི་གི་ཉིནམ་ཅིག་ལགས། དེ་བཟུམ་སྦེ་ཏེ་ཨ་རྟག་གི་ཉིནམ་དང་མ་འདྲ་བའི་ཉིནམ་ཁྱད་དུ་འཕགས་པ་ལགས། དེ་བཟུམ་སྦེ་ཏེ་ང་བཅས་ར་ག་ར་གི་གདོང་ཁའི་ནང་ལུ་ལགས་ཚོར་སྣང་ཐེབས་སྦེ་བྱིན་ཚུགས་པའི་གི་ཉིནམ་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ལགས་ཏེ་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་ནི་གི་དོན་ལུ་ལགས་ཏེ་ང་བཅས་ལས་རིམ་སྣ་ཚོགས་དང་ཏེ་ལས་རིམ་ཁག་མ་འདྲཝ་ལེ་ཤ་ར་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ལས་རིམ་འདི་ཚུ་གི་གཞི་དང་དམིགས་གཏད་འདི་ཡང་ལགས་གཙོ་བོ་ར་དང་པ་ར་ཏེ་ང་བཅས་རའི་མ་འོངས་ཀྱི་འགོ་ཁྲིདཔ་ན་གཞོན་ཆ་ཁྱབ་ཨིན་མས་ལགས། དང་པ་ར་ན་གཞོན་ཆ་ཁྱབ་ལགས། གཉིས་པ་ཟེརཝ་ད་རུང་ཏེ་འཕྲུལ་རིག་འདི་ཨིན་པས་ཟེར་ཞུ་ནི། གསུམ་པ་ཟེརཝ་ད་ཚོང་འབྲེལ་འདི་ཨིན་པས་ལགས། ཏེ་ཨ་ནི་གསུམ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་ཡོངས་དུས་ཆེན་འདི་ང་བཅས་ག་ར་ཏེ་མགྲིན་དབྱངས་གཅིག་གི་ཐོག་ལས་སྦེ་བརྩི་སྲུང་ཞུ་ནི་གི་དོན་ལུ་ང་བཅས་གྲ་སྒྲིག་ཡོད། ཏེ་ནཱ་བུ་ཡང་གྲ་སྒྲིག་འོང་ཟེར་བའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ལགས། ད་གྲ་སྒྲིག་འདི་ཚུདཔ་འདྲཝ་ཅིག་འབད་བ་ཅིན་གྲ་སྒྲིག་ཚུད་པའི་གི་ལཱ་འདི་ག་ཅི་ར་འབད་རུང་འབད་ངོ་བདེ། ག་ཅི་ར་འབད་རུང་སྟབས་བདེ། ག་ཅི་ར་འབད་རུང་བློ་བདེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དུས་ཅི་གི་བརྗོད་དོན་དང་འཁྲིལ་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ལས་རིམ་ཏེ་ཁག་དག་པ་ཅིག་ཡོད། ལས་རིམ་འདི་ནང་ལུ་ཡང་ག་ར་ཏེ་ན་གཞོན་ཙང་ཙ་ང་བཅས་ནཱ་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་འབྲུག་ཡུལ་གསེར་གྱི་གཞོང་པ་གསེར་གྱི་མྱུ་གུ་འཁྲུངས་ཡོད་ཟེར། ང་བཅས་བུ་དང་བུམོ་གསེར་གྱི་མྱུ་གུ་ཨིན་པས་ཟེར། འབྲུག་རྒྱལ་ཁབ་འདི་གསེར་གྱི་གཞོངམ་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་གསེར་གྱི་ལྕུག་གུ་ཅིག་རྒྱསཔ་འདྲཝ་ཅིག་འབད་བ་ཅིན་དེ་ག་བཞག་དགོ་གོ་ཟེརཝ་ད་ལུ་ན་གཞོན་ཚུ་བཞག་དགོ་ཟེར་སྐྱབས་རྗེ་རིན་པོ་ཆེ་གིས་གསུང་རྩོམ་ཅིག་གནང་སྟེ་གིས་སྦེ་འདུག། ཏེ་ད་རིས་ཀྱི་ལས་རིམ་ནང་ལས་ཏེ་ཆུང་རིམ་ལས་འགོ་བཙུགས་དགོཔ་ལས་བརྟེན་ཏེ་གིས་སྦེ་ལས་རིམ་ནང་ལུ་བཅའ་མར་གཏོགས་མི་ཆུང་ཤོས་ཙང་ཙ་ཨིན་ལགས། ཁོང་གི་ཁ་ཐུག་ལས་འབད་ཞིནམ་ད་ལུ་ཏེ་ཁོང་གི་སྡེ་ཚན་གྱི་མིང་འདི་བཀྲ་ཤིས་ལྷ་མོའི་སྡེ་ཚན་ཨིན། བཀྲ་ཤིས་ལྷ་མོའི་སྡེ་ཚན་ཁ་ཐུག་ལས་འབྲུག་ཡུལ་གསེར་གྱི་གཞོང་པ་འདི་ཕུལ་འོང་། འབྲུག་ཡུལ་གསེར་གྱི་གཞོང་པའི་གི་བདེ་ཉམས་འདི་གླུ་གཞས་འདི་དང་གཅིག་ཁར་གསན་པར་མཛད་གནང་ལགས། ལགས་སོ། ཏེ་བཀྲ་ཤིས་ལྷ་མོའི་སྡེ་ཚན་གྱིས་སྦེ་ལགས། ཏེ་གླུ་གཞས་འདི་འབད་བ་ཅིན་ལགས་ཏེ་འབྲུག་ཡུལ་གསེར་གྱི་གཞོང་པ་ཟེར་འོང་མས་ལགས། ད་གླུ་གཞས་ཀྱི་ཚིག་དང་ཏེ་བུམོ་ཆུང་འདི་ཚུ་གིས་ཏེ་བྲོ་འཁྲབ་པའི་སྐབས་ལུ་ལགས། ཏེ་ག་ར་གི་ཐུགས་ཁ་ལུ་ལགས་ཨ་རྟག་དང་མ་འདྲཝ་གི་ཚོར་སྣང་ཤར་ཤར་འོང་ཟེར་མི་འདི་ད་ང་ར་གིས་ཐེ་ཚོམ་སྤུ་ཙམ་ཡང་མེད་པར་ཞུ་ཚུགས་པས་ཟེར་ཞུ་ནི་ལགས་ནཱ་ལས་མར། དེ་བཟུམ་སྦེ་ང་བཅས་ག་ར་གི་སེམས་ཁ་ལུ་ཏེ་ད་རིས་དགའ་བ་དང་སྐྱིད་པའི་ཚོར་བ་ཡོད་མི་འདི་ལགས། ད་ཚིག་གི་ཐོག་ལས་སྦེ་བཤད་དེ་ད་ཚིག་གི་ཐོག་ལས་སྦེ་བཤད་རུང་ཏེ་བཤད་ཚར་བ་ལུ་གནམ་མེད་ས་མེད་ལཱ་ཁག་འོང་ནི་མས་ཟེར་ཞུ་ནི་ཨིན་ལགས། ལགས། ད་ལས་རིམ་མ་འདྲཝ་ཡོད་པའི་གི་ལོ་རྒྱུས་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་བརྩི་དགོ་པའི་གི་ལོ་རྒྱུས་ཞུ་ཡི་ལགས། ཏེ་ལོ་རྒྱུས་འདི་ཞུ་སྦེ་འབདཝ་ད་ལུ་ཝའི་ལས་རིམ་ཨ་ནི་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་ལས་རིམ་ཨ་ནི་སྦེ་འདུག་ཟེར་མི་གི་གོ་ཏེ་ས་གོ་ཅིག་ལས་རིམ་ཨ་ནི་སྦེ་འདུག་ཟེར་མི་གི་ཐོ་བཀོད་ཅིག་ད་ལྟོ་ར་བལྟ་ནི་ཐོབ་རུང་ཡང་དགའ་ནི་མས་ཟེར་བའི་གི་ཚོར་བ་འདི་གནམ་མེད་ས་མེད་ས་ལངས་པའི་གི་ད་ཚོར་བ་ཅིག་བྱུང་བྱུངམ་འོང་ཟེར་བའི་གི་རེ་བ་ཡོད་ལགས། བྱུངམ་འདྲཝ་ཅིག་འབད་བ་ཅིན་འདི་ང་བཅས་ནཱ་ལས་མར་གསལ་བའི་མེ་ལོང་ནང་ལུ་གསལ་ཏོག་ཏོ་སྦེ་སྟོན་དོ་བཟུམ་སྦེ་སྟོན་ད་ཆོགཔ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ད་རིས་ཀྱི་ལས་རིམ་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ང་བཅས་ར་ད་ཉིན་ལྟར་གྱི་དེ་ནང་ལུ་ག་ཅི་ག་ཅི་བཟུམ་ར་ཡོདཔ་ཨིན་ན་ལས་རིམ་འདི་ཚུ་ག་དེ་སྦེ་ར་བཙུགས་ཏེ་ཡོད་ག་ཏེ་ང་བཅས་ནཱ་ལུ་ཀེ་ལེན་ཌར་ཅིག་ནཱ་བཟོ་སྟེ་གི་སྦེ་ད་ཐོ་བཀོད་འདི་ཚུ་ག་ར་དེ་ནང་རྐྱབ་སྟེ་གི་སྦེ་ཡོད་ཡོད་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གི་སྦེ་ཐོ་བཀོད་དང་འཁྲིལ་ཏེ་གི་སྦེ་མ་པ་ད་ཕེསི་བུཀ་ནང་ལུ་ད་ང་བཅས་རྒྱལ་ཡོངས་དུས་ཆེན་གྱི་ད་པེཇ་ཚུ་མས་གདོང་ཤོག་ཅིག་ཏེ་སོ་སོ་སྦེ་ར་དེ་ནང་ལུ་བཟོ་ཞིནམ་ད་ལུ་དེ་ནང་ཁ་གསལ་རིམ་པ་འདི་ཚུ་ག་ར་དེ་ནང་བཀོད་དེ་གི་སྦེ་ཡོད་ཡོད་ཟེར་ཞུ་ནི། ཨིན་རུང་ཏེ་ད་རིས་ལས་རིམ་འགོ་བཙུགསཔ་ད་དེ་བཞག་འབད་ཞིནམ་ད་ལུ་ཏེ་དེ་གི་ནང་ལུ་ཐོ་བཀོད་འདི་ཚུ་ཡང་ཏེ་ང་བཅས་ར་འཇའ་ཆི་ཆི་སྦེ་བཟོ་སྟེ་གི་སྦེ་འཇའ་ཆི་ཆི་ལྟཝ་ད་འཇའ་ཆི་ཆི་ལྷབ་ད་ལུ་སྤྲོ་བ་ཆེ་ཏོག་ཏོ་དང་སེམས་ཁ་ལུ་ཚོར་བ་སྤྲོད་ཚུགས་པའི་གི་ཏེ་ལས་རིམ་ཅིག་སྦེ་བཟོ་སྟེ་གི་སྦེ་འདུག་ཟེར་ཞུ་ནི། ད་བདུན་ཕྲག་དང་པ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་འཕྲུལ་རིག་གི་བདུན་ཕྲག་སྦེ་བཞག་སྟེ་གི་སྦེ་འདུག་ཟེར་ཞུ་ནི། ད་འཕྲུལ་རིག་གི་བདུན་ཕྲག་སྦེ་བཞག་སྦེ་འབདཝ་ད་ལུ་དེ་ནང་ལུ་ཡང་ཏེ་ང་བཅས་ར་ད་ས་བོན་ཐང་ལུ་ཡོད་པའི་གི་ཏེ་པཱརཀ་ནང་ལུ་འབད་ཞིནམ་ད་ལུ་ཏེ་ང་བཅས་ཕར་ནང་ལུ་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི། རྣམ་པ་སྣ་ཚོགས་སྦེ་བཀོད་དེ་ཡོདཔ་ད་ལུ་ད་ས་བོན་ཐང་ཟེར་མི་གི་ཏེ་ལམ་ཐག་རིང་མས། ཨ་ཙི་ཅིག་ལམ་ཐག་རིང་སུ་ཅིག་ཨིན་པས་མནོ་བའི་གི་དོགས་པ་རེ་ཆགསཔ་འདྲཝ་ཅིག་འབད་བ་ཅིན་ཏེ་ནང་དོག་མི་དགོ་ཟེར་མས་ལགས། ག་ཅི་སྦེ་ཟེར་བ་ཅིན་ད་ཏེ་དེ་ནང་ལས་ལྕང་གླིང་མའི་ཐང་ལས་སྦེ་འབད་ཞིནམ་ད་ལུ་ང་བཅས་ར་དེ་ནང་ལུ་ཏེ་འགྱོ་ནི་གི་དོན་ལུ་ཏེ་འགྲུལ་འཁོར་འདི་ཚུ་གི་ཞབས་ཏོག་འདི་ཚུ་ཡང་ཚུད་དེ་གི་སྦེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཞབས་ཏོག་ལས་འགོ་བཙུགས་ཏེ་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ག་ཅི་སྦེ་མ་འགྱོ་བར་སྡོད་ནི་སྨོ་ལགས། ག་ཅི་སྦེ་དེ་ནང་ལུ་བཅའ་མར་མ་གཏོགས་པར་སྡོད་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་བདུན་ཕྲག་དང་པ་གི་ད་ཨ་ནེམ་ཅིག་ཨིན་པས། བདུན་ཕྲག་གཉིས་པ་གི་འདི་ལགས། ཏེ་ད་བདུན་ཕྲག་གཉིས་པམ་གི་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་ལགས། བདུན་ཕྲག་གཉིས་པམ་ནང་ལུ་ལགས་ནང་བཟོ་དང་བཟོ་གྲྭ་ཆུང་བ་དེ་ལས་ཚོང་འབྲེལ་གྱི་རིགས་དང་འབྲེལ་བའི་གི་ཏེ་ལས་རིམ་འདི་ཚུ་ཏེ་ཕུལ་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ས་གོ་འདི་འབད་བ་ཅིན་ལགས་ད་ཨིང་སྐད་ནང་འབད་བ་ཅིན་སེན་ཊི་ནེ་རི་པཱརཀ་ཟེར་འོང་མས་ལགས། ཏེ་བྱ་འཁོར་གླིང་ག་ནང་ལུ་སྦེ་ཏེ་དྲོ་པ་ཆུ་ཚོད་9ལས་འགོ་བཟུང་སྟེ་ཏེ་ཕྱི་རུ་ཆུ་ཚོད་6ཚུན་ཚོད་ལགས། ཏེ་མི་མང་ལུ་ལགས་ཏེ་ཐུགས་སྤྲོ་བའི་གི་ལས་རིམ་དེ་བཟུམ་སྦེ་གློག་བརྙན་འདི་ཚུ་ཡང་ཏེ་མི་མང་ལུ་ཏེ་སྤྱན་འབུལ་ཕུལ་ནི་མས། དེ་བཟུམ་སྦེ་ད་ཚོང་དང་འབྲེལ་བའི་གི་འགྲན་བསྡུར་ཁག་ལེ་ཤ་ར་འདུག་ལགས། དེ་བཟུམ་སྦེ་འདི་ཚུ་ཡང་འགོ་འདྲེན་འཐབ་ནི་ཨིན་པས་ཟེར་ཞུ་ནི། ད་ང་གིས་ནཱ་ལས་མར་ཞུ་བ་ཅིན་ཏེ་ད་ཞུ་ནི་གི་དུས་ཚོད་ཡང་གནམ་མེད་ས་མེད་མིན་འདུག་ལགས། ཨ་ནི་འབད་ནི་འདི་གིས་ནཱ་བུ་གིས་ཁ་གསལ་སྦེ་མཁྱེན་ནི་གི་དོན་ལུ་ལགས་ཏེ་ད་ཅི་ཕུར་པ་གིས་ཏེ་སླབ་དོ་བཟུམ་སྦེ་ལགས་ཏེ་National Day of Bhutan ཟེར་ཏེ་ང་བཅས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་ཕར་ཏེ་ཡོད་ལགས་པེཇ། ཨ་ནཱ་ལས་ཕར་ཏེ་ནཱ་བུ་གིས་གཟིགས་ཚུགས་པ་ཅིན་དེ་ནང་ལུ་ག་ར་ཁ་གསལ་སྦེ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། ལགས། ཁ་གསལ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་བྱོན་འོང་སྨོ་ལགས། དེ་ནང་བྱོན་དགོཔ་འདྲཝ་ཅིག་འབད་བ་ཅིན་བྱོན་པ་ལེགས་སོ་གི་བསུ་བ་ཅིག་ཕུལ་དགོ་པས། བྱོན་པ་ལེགས་སོ་གི་བསུ་བ་འདི་འབྲུག་བོའིསི་གི་ཁ་ཐུག་ལས་འབད་ཞིནམ་ད་ལུ་བྱོན་པ་ལེགས་སོ་ཟེར་མི་གླུ་གཞས་འདི་ཕུལ་འོང་། ཁོང་ཡང་ན་གཞོན་ཙང་ཙ་ར་ཨིན་ལགས། ན་གཞོན་ཚུ་གིས་ཕུལ་བའི་གི་ལས་རིམ་འདི་ཏེ་ག་ར་གིས་གཟིགས་དོ་བཟུམ་སྦེ་ར་ན་གཞོན་ག་ར་ལུ་ཡིད་ཆེས་འདི་ཡང་ག་ར་གིས་བསྐྱེད། ན་གཞོན་ག་ར་གིས་འགན་ཁུར་འདི་འབག་ཡར་སོངམ་འདྲཝ་ཅིག་འབད་བ་ཅིན་ག་ར་ཟེར་བའི་གི་ཚིག་འདི་གིས་གྲུབ་འབྲས་ཅིག་ཐོན་ཚུགས་ནི་ཨིན་པས་ལགས། བྱོན་པ་ལེགས་སོ་ལགས། ལགས། རྒྱལ་ཁབ་འདི་ནང་ལུ་ལོ་རྒྱུས་ག་ཅི་ར་སླབ་སྟེ་འབད་ཟེར་བཅུག་རུང་རྒྱལ་བའི་གི་ལོ་རྒྱུས་ར་ག་ཅི་ར་འབད་དེ་འབད་ཟེར་བཅུག་རུང་དཔའ་ཉམས་ཅན་གྱི་ལོ་རྒྱུས་ཙང་ཙ་ར་ང་བཅས་ར་གི་ཞལ་ལས་དེ་སྦེ་ར་ཐོན། སེམས་ཁ་ལུ་དཔའ་ཉམས་ཡང་དེ་སྦེ་ར་སྐྱེས་ཏེ་གི་སྦེ་ཡོད་ཟེར། ད་ཨ་ནི་དང་གཅིག་ཁར་ལུ་ད་དེ་སྒང་འབད་བ་ཅིན་ཏེ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསུ་ཟེར། ཉིམ་ཕར་རྐངམ་ཕར་ཁ་བརྐྱང་ཉིམ་ཚུར་ཁ་བསུ་ཟེར། ད་གཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་འདི་ནང་ལུ་སྡོད་ཉམས་དགའ་བའི་གི་ལོ་རྒྱུས་ཨིན་མས། གཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཨ་ནི་སྦེ་ར་སོ་སྡོད་དམ་འདྲཝ་ཅིག་འབད་བ་ཅིན་ལང་ཤོར་ཐལ་ཏེ་གི་སྦེ་བྱ་སྟབས་བདེཝ་མ་བདེཝ་རེ་འགྱོ་ནི་གི་ཉེན་ཁ་ཡང་གནས་སྟངས་གཉིས་སྦེ་ཚོརཝ་ཨིན་མས་ཟེར། ད་ལྟོ་འབྲུག་བོའི་སི་གི་ཁ་ཐུག་ལས་དཔལ་ལྡན་འབྲུག་པ་རྒྱལ་ལོ་ཟེར་རྒྱལ་ཁབ་འདི་ཏེ་རྒྱལ་དར་དགུང་གི་ནམ་མཁའི་དབྱིངས་ལུ་འཕྱར་ཏེ་ར་སྡོད་དགོཔ་འདྲཝ་ཅིག་འབད་བ་ཅིན་ད་རིས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་དུས་ཚོད་འདི་ནང་ལུ་ཧེ་མ་གི་འཛོལ་བ་ག་ཅི་འདུག་ག། ནཱ་ལས་ཕར་གྱི་ལམ་ག་ཅི་འདུག་ག་མནོ་བསམ་བཏང་ཡར་སོངམ་འདྲཝ་ཅིག་འབད་བ་ཅིན་བརྩི་བ་བརྩི་རུང་ཆོག་ནི་ཨིན་མས་ཟེར། ད་ཨ་ནེམ་ཅིག་ཏེ་ང་ར་གི་སེམས་ལུ་བྱུང་ཡི་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ཅི་གོང་ལུ་ཞུ་ཡི་སྨོ་ལགས། ད་རིས་ད་དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ལས་རིམ་འདི་ཚུ་རྣམ་པ་སྣ་ཚོགས་ཏེ་ང་བཅས་ཀྱིས་གྲ་སྒྲིག་འབད་དེ་ཡོད་ཟེར་ལགས། ད་ལས་རིམ་འདི་ཚུ་གི་གྲས་ལས་གཅིག་འདི་ད་ཨིང་སྐད་ནང་འབད་བ་ཅིན་ཨཱརཊ་ཀོམ་པི་ཊི་ཤཱན་ཟེར་འོང་མས་ལགས། སྒྱུ་རྩལ་གྱི་ཏེ་འགྲན་བསྡུར་ཅིག་ཡང་འགོ་འདྲེན་འཐབ་དོ་ཡོདཔ་ད་ད་འདི་གི་བརྗོད་དོན་འདི་འབད་བ་ཅིན་ལགས། གཅིག་དང་མ་འདྲ་བའི་རྒྱལ་ཁབ་ཟེར་འོང་མས་ལགས། an Extraordinary Nation ཟེར་འདི་གི་ཐོག་ལུ་ཏེ་སྒྱུ་རྩལ་གྱི་འགྲན་བསྡུར་ཅིག་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། ད་འདི་ནང་ལུ་བཅའ་མར་གཏོགས་ནི་གི་སྤྲོ་བ་ཡོད་མི་མི་ངོམ་ཆ་ཁྱབ་ཀྱིས་ལགས། ད་གཅིག་དང་མ་འདྲ་བའི་རྒྱལ་ཁབ་ཟེརཝ་ད་ལུ་ཏེ་ཁྱོད་ར་ག་ཅི་བཟུམ་ལུ་གོཝ་ཨིན་ན་ལགས། ཏེ་ཨ་ནི་རང་རང་སོ་སོ་གི་བསམ་བློ་འདི་ཚུ་ཏེ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་ར་འདུག་ཟེར་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་རང་གི་གཅིག་དང་མ་འདྲ་བའི་གི་ཏེ་སྒྱུ་རྩལ་ཨཱརཊ་ཟེརཝ་མས། ཨ་ནི་འབད་དེ་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་དབྱིན་ཟླ་12པའི་གི་དབྱིན་ཚེས་25གི་ཏེ་ནང་ལུ་འདི་མཐའ་མཇུག་ཏེ་བཏང་དགོཔ་འདི་ཏེ་སབ་མི་ཤཱན་ཟེརཝ་མས། ཨ་ནི་གི་འདི་ཨ་ནི་ཨིན་པས་ལགས། མཇུག་འདི་ར་ད་ཅི་ཞུ་དོ་བཟུམ་སྦེ་ར་ད་རེས་ཀྱི་དབྱིན་ཟླ་12པའི་གི་དབྱིན་ཚེས་25གི་ཚེ་ཏེ་མཇུག་ཨིན་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ལག་རྩལ་མཁསཔ་རི་མོ་མཁན་ག་ཅི་ར་འབད་རུང་འཇོན་ཐང་ཡོད་མི་ཚུ་གིས་བཅའ་མར་གཏོགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཁོང་གིས་བཅའ་མར་གཏོགས་ཏེ་གི་སྦེ་གཞན་དང་མ་འདྲ་བའི་གི་པར་རིས་ཚུ་བྲིཝ་མས། དེ་འབདཝ་ད་རྒྱལ་ཡོངས་དུས་ཆེན་ནང་ང་བཅས་ར་ཡང་བཅའ་མར་གཏོགས་ཏེ་གི་སྦེ་གཞན་དང་མ་འདྲ་བའི་གི་པར་འདི་གཞན་དང་མ་འདྲ་བའི་གི་མནོ་བསམ་འདི་སེམས་ལུ་འབྲི་གེ་ཟེར་སེམས་ལུ་འབྲིཝ་འདྲཝ་ཅིག་འབད་བ་ཅིན་ང་བཅས་འདི་ནང་བཅའ་མར་གཏོགས་དོ་བཟུམ་སྦེ་གི་ཉམས་ཤར་ནི་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་སྒྱུ་རྩལ་མཁནམ་ཚུ་གིས་ཕར་བཅའ་མར་གཏོགས། ང་བཅས་ཀྱིས་སྒྱུ་རྩལ་མཁནམ་དེ་འབདཝ་ད་ང་བཅས་རི་མོ་འབྲི་དགོ་མི་རྒྱལ་ཁབ་འདི་ག་དེ་སྦེ་ད་རེས་བ་ལྷག་སྟེ་གི་སྦེ་ཞི་བདེ་ག་དེ་སྦེ་ཨིན་ན་མི་དབང་མཆོག་གི་ཐུགས་དགོངས་ག་དེ་སྦེ་འགྲུབ་ནི་ཨིན་ན་གི་རི་མོ་འདི་འབྲི་གེ་ཟེར་ཞུ་ནི་ཨིན་ལགས། ད་ལགས་སོ། བཀའ་དྲིན་ཆེ་ལགས། ད་ཤུལ་མ་གི་ལས་རིམ་བཟུམ་ཅིག་འབད་བ་ཅིན་ཏེ་འབྲུག་དཔོན་གྱི་ཁ་ཐུག་ལས་སྦེ་ཏེ་གླུ་གཞས་བཀའ་དྲིན་དགའ་ཚོར་ཟེར་མི་འདི་ཕུལ་ནི་འབད་དོ་ལགས། ལགས་ཏེ་ད་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་སྲོལ་ཡོད་སྨོ་ལགས། སྐྱིད་ས་ལྷོདཔ་ད་ཞབས་ཁྲ་འཐེན་ཟེར། སྡུག་ས་ལྷོདཔ་ད་མ་ཎི་བགྱང་ཟེར་ལགས། སླབ་སྲོལ་ཨ་ནི་བཟུམ་ཡོད་དོ་བཟུམ་སྦེ་ལགས། ད་ང་བཅས་རའི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་ཀྱི་འཇིགས་པ་འདི་ཕར་བཞག་ལགས། འཇིགས་པ་ག་ཅི་བཟུམ་ཅིག་ར་བྱུང་སྟེ་འབད་རུང་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གིས་ཨའི་ངེ་གི་འབྲུག་པའི་མི་སེར་ཆ་ཁྱབ་ཟེར། ཨའི་ངེ་གི་ཨ་ལུ་ཆ་ཁྱབ་ཟེར། དྲོ་པ་དཀར་གྱིས་བཅད། ཕྱི་རུ་གནག་གིས་བཅད་དེ་སྦེ་ལགས། ང་བཅས་མི་སེར་ཆ་ཁྱབ་ལགས། ཏེ་ད་ལུས་དང་སེམས་ལུ་སྡུག་བསྔལ་དང་དཀའ་ངལ་ག་ནི་ཡང་མེད་པར་ཞི་བདེ་གི་ངང་ལུ་བཞག་གནང་མི་འདི་ལུ་ལགས། ཏེ་ད་ང་བཅས་ཆ་ཁྱབ་ཀྱིས་ངེའི་རྒྱལ་པོ་བཀའ་དྲིན་ཆེ་ཟེར་བའི་གླུ་གཞས་འདི་ཏེ་ད་ལྟོ་འབྲུག་པའི་གི་ཁ་ཐུག་ལས་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དགའ་ཚོར་འདི་སེམས་ཁར་དྲན་ཏེ་གི་སྦེ་ང་བཅས་ར་ག་ར་ཁ་རྗེ་ཅན་ཅིག་ཨིན་པས་ཟེར། ང་བཅས་ག་ར་བསོད་ནམས་བསགས་ནུག་ཟེར་བའི་གི་དཔའ་ཉམས་འདི་དུས་རྒྱུན་ལྟ་བུ་ན་བ་ར་ཡོད་ལགས། རྫོང་མཐོ་བའི་ས་གིན་རྫོང་བ་མཐོ་བའི་གི་སིལ་ཏོག་ཅིག་བཀལཝ་འདྲཝ་ཅིག་འབད་བ་ཅིན་སིལ་ཏོག་འདི་གིས་ཧེང་སྐལ་ར་ཏེ་རྫོང་འདི་གཟི་བརྗིད་ཆེ་ཏོག་ཏོ་སྦེ་མཇལ་ཚུགས་ནི་ཨིན་པས་ལགས། ཆུ་ཡོད་ས་ལུ་ཆརཔ་ཅིག་རྐྱབ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ཆུ་ཡོད་ས་གིན་དོ་རུང་ཆརཔ་འདི་གིས་འབད་ཞིནམ་ད་ལུ་ཆུ་གིས་ལྷན་ཐབས་འབད་ནི་ཨིན་པས་ལགས། ང་བཅས་ག་ར་ཁ་རྗེ་ཡོད་ས་དོ་རུང་ལས་རིམ་ནང་ལུ་སྤྲོ་བ་ཆེ་ཏོག་ཏོ་ང་བཅས་ར་ག་ར་གིས་བཅའ་མར་གཏོགས་དགོ་ནུག་ཟེར་ཅིག་ག་ཅི་འདུག་གོ་ཟེར་བ་ཅིན་ཁ་རྗེ་རྒན་ཤོས་ཀྱི་ལས་རིམ་འདི་འདུག་ཟེར་ཞུ་ནི། ང་བཅས་ཁ་རྗེ་ཡོད་པའི་གུ་ལུ་དོ་རུང་ཁ་རྗེ་རྒན་ཤོས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་ནི་གི་འདི་ཚུ་ཏེ་སྒྲིག་སྟེ་གི་སྦེ་ཡོད། དེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ཏེ་ནཱ་ལས་མར་རིམ་པ་སྦེ་ཁྲིད་དེ་གི་སྦེ་ཡོད། ཏེ་རིམ་པ་ཁྲིད་དེ་ཡོད་པའི་ནང་ལས་ཏེ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནངས་པ་ཏེ་ང་བཅས་ཏེ་ནཱ་ལས་ཏེ་ཕྱི་རུ་ཆུ་ཚོད་5་ལས་འབད་ཞིནམ་ད་ལུ་7་ཚུན་ཚོད་ཀྱི་བར་ན་ལུ་ཏེ་ཁ་རྗེ་རྒན་ཤོས་ཀྱི་གྲུབ་འབྲས་འདི་ཏེ་ཨ་ནི་སྟོན་ནི་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ག་ར་གིས་མ་པ་ང་བཅས་རྒྱང་མཐོང་ཚུ་ནང་ལས་ཕར་ཡང་ཏེ་ད་QR ཀོཌ་ཚུ་མས་ཨ་ནི་ཚུ་ནམ་ཏེ་རང་གིས་སི་ཀེན་འབད་ནི་ཨིན་ན་འདི་ཚུ་གི་ཁ་གསལ་འདི་ཚུ་ཡང་བྱིན་ཏེ་གི་སྦེ་ཡོད་ལགས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ཁ་གསལ་འདི་ཚུ་ནཱ་ལས་མར་དུས་ཚོད་མེདཔ་ལས་བརྟེན་ཏེ་གི་སྦེ་ཏེ་ཐུང་ཀུ་རེ་ཐུང་ཀུ་རེ་ཞུ་བཞག་དོ། ཁ་གསལ་སྦེ་མཁྱེན་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཡོངས་དུས་ཆེན་གྱི་ཏེ་ཕེསི་བུཀ་པེཇ་ནང་ལུ་བྱོནམ་འདྲཝ་ཅིག་འབད་བ་ཅིན་དེ་ནང་ལས་གསལ་ཏོག་ཏོ་སྦེ་ར་ཧ་གོ་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཁ་རྗེ་ཡོད་པའི་གུ་ལུ་དོ་རུང་ཧེང་སྐལ་ར་ཁ་རྗེ་ཅན་གྱི་ཉིནམ་ཅིག་སྦེ་ཁ་རྗེ་ཅན་གྱི་ལས་རིམ་ཅིག་སྦེ་ཏེ་འགོ་འདྲེན་འཐབ་ནི་གི་དོན་ལུ་ཁ་རྗེ་རྒན་ཤོས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ལགས་ཏེ་ད་སྤྱི་དང་མ་འདྲ་བའི་རྒྱལ་ཁབ་འདི་ནང་ལུ་གཞན་དང་མ་འདྲ་བའི་ན་གཞོན་ཆ་ཁྱབ་ཀྱིས་གླུ་གི་གཞས་དང་གར་གྱི་བྲོ་འཁྲབ་སྟེ་འབདཝ་ད་ལུ་ནཱ་ཆ་ཁྱབ་སྤྲོ་བ་བྱུང་མས་ག་ཟེར་བ་ཅིན། སྤྲོ་བ་བྱུང་མས་ག་ཟེར་བ་ཅིན་སྤྲོ་བ་བྱུང་བ་གིས་མ་ཚད་ཟེར། སྤྲོ་བ་བྱུང་བ་གིས་མ་ཚད། དེ་དང་གཅིག་ཁར་ལྷན་ཐབས་ག་ཅི་བྱུང་མས་ཟེར་བ་ཅིན་དུས་སྟོན་ཅན་གྱི་ལྟདམོ་ཅིག་བལྟ་དོ་བཟུམ་སྦེ་མེན་པར་ཞིནམ་ལས་དུས་སྟོན་ཅན་གྱི་དགའ་སྟོན་རྩེ་དོ་བཟུམ་ཅིག་སྦེ་མེན་པར་ཞིནམ་ལས་གོངམ་རིམ་བྱོན་ཚུ་གི་བཀའ་དྲིན་སེམས་ལུ་དྲན་ཏེ་གི་སྦེ་ནཱ་ལས་ཕར་རྒྱལ་ཁབ་ཀྱི་དོན་ལུ་གོམ་གདོང་ཁར་སྤོ་བའི་གི་ནམ་དུས་འདི་ལུ་ག་དེ་སྦེ་སྤོ་ན་ཟེར། སྤོ་ཐངས་ག་དེ་སྦེ་སྤོ་བ་ཅིན་དྲག་ནི་མས་ག་ཟེར། ཐབས་ཤེས་ཨ་ནི་སྦེ་གེ་དེ་ཟེར། རྒྱལ་ཁབ་འདི་ནང་གི་གནས་སྟངས་བལྟ་སྟེ་གི་སྦེ་ངལ་རངས་དོ་ཡིད་ཆེས་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་འབྲུག་མི་ཡོངས་ཀྱི་ཁ་ཐུག་ལས་ཏེ་ལན་འདི་ཁྱོད་ཀྱིས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་བཅས་འབྲུག་མི་ཡོངས་ཡང་ཏེ་ད་ལྟོ་ཁོ་གིས་གསུངས་དོ་བཟུམ་སྦེ་ར་ཏེ་སྤྲོ་བ་འདི་དེ་སྦེ་ར་བྱུང་དོ་འོང་མནོ་བའི་རེ་བ་ཡོད་ལགས། ད་རུང་ཏེ་འདི་བཟུམ་སྦེ་ཏེ་སྤྲོ་བ་ཐེབས་བྱུང་བཅུག་ནི་གི་དོན་ལུ་ལགས། ད་ང་བཅས་རའི་ཏེ་སྤྱི་གཙུག་སྦུག་གི་ཉི་ཟླ་ལགས། ཏེ་ང་བཅས་རའི་དྲིན་ཅན་གྱི་ཕམ་ཏེ་ང་བཅས་སྐྱིད་སྡུག་གི་ཡབ་ལགས། ཏེ་མི་སེར་གྱི་རྒྱལཔོ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཏེ་ལཱ་གཡོག་འཚོལ་མི་ཚུ་གིས་ཁོང་རའི་གི་རིག་རྩལ་དང་བསྟུན་པའི་གི་ལཱ་གཡོག་ཚུ་ཐོབ་ཚུགས་དོ་ཡོདཔ་ཨིན་པས། འབྲུག་དབང་རྒྱལ་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་ཏེ་སྒོམ་དར་རྒེད་འོག་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ། སྤུ་ན་ཁ་ལུ་ཏེ་གོ་བ་ལས་རིམ་བརྒྱུད་དེ་ཏེ་སྒེར་སྡེ་10གྱིས་ཏེ་ལཱ་གཡོག་འཚོལ་མི་30དེ་ཅིག་ལུ་དེ་འཕྲོ་ལས་ཏེ་ལཱ་གཡོག་བྱིན་ཚུགས་ཏེ་ཡོདཔ་ཨིན་པས། ཏེ་གོ་བ་ལས་རིམ་བརྒྱུད་དེ་ལཱ་གཡོག་འཚོལ་མི་ཚུ་གིས་ཏེ་ཁོང་རའི་གི་རིག་རྩལ་དང་བསྟུན་པའི་ལཱ་གཡོག་ཚུ་ཏེ་ཐོབ་ཚུགས་དོ་ཡོདཔ་ཨིན་པས། ལཱ་གཡོག་ལྷན་ཁག་གིས་རིག་རྩལ་དང་ཏེ་གཡོག་གི་བར་ན་རྟགས་མཐུན་མ་ཚུགས་པའི་གི་དཀའ་ངལ་སེལ་ཐབས་དང་ལཱ་གཡོག་གི་གོ་སྐབས་དང་ཏེ་གཡོག་གི་ཉེན་སྲུང་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་ན་ཧིང་ལས་ཏེ་ལས་རིམ་འདི་འགོ་བཙུགས་ནུག། སྤུ་ན་ཁ་ལུ་གཟའ་ཕུརཔ་གི་ཚེ་ཉིནམ་གཅིག་གི་ལས་རིམ་དེ་ནང་ལཱ་གཡོག་འཚོལ་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་སྒེར་སྡེ་ཚུ་ནང་ལས་ཕར་ལཱ་གཡོག་མ་འདྲཝ་ཚུ་གི་དོན་ལུ་ཞུ་ཡིག་བཙུགས་ཏེ་ཡོདཔ་ད་ཁོང་30དེ་ཅིག་ལུ་ལཱ་གཡོག་ཚུ་དེ་འཕྲོ་ལས་ཐོབ་ནུག། དེ་ལས་ཁོང་120དེ་ཅིག་ད་ལས་ཕར་གཡོག་གི་དོན་ལས་དྲི་བ་དྲིས་ལན་ནང་འོང་དགོཔ་སྦེ་ཨིན་མས། ཉམ་ཆུང་ཅིག་འབད་འབད་ནི་འདི་ད་ཟེ་རོ་བཏང་ཨ་ནི་ཕར་ཐག་རིང་ས་འགྱོཝ་ད་འདི་ཨ་ཙི་ལཱ་ཁག་བཏངམ་མས་ལགས། ཏེ་ད་རེས་གཞུང་གི་བཀའ་དྲིན་གྱིས་སྦེ་ད་ཁུར་ཐང་ལམ་བཟུམ་འབདཝ་ད་འདི་ཏེ་ཡར་མར་འགྱོ་རུང་ར་གྷན་ཊ་གཉིས་དེ་ཅིག་ལངམ་ར་ཨིན་མས་པ་ལགས། རྐང་སྟོང་སྦེ་འགྱོ་རུང་ཡང་། ད་ངེའི་ཐོ་བཀོད་འདི་འབད་བ་ཅིན་ཕར་GBCL ནང་ལུ་སུ་པར་ཝའི་ཛར་སྦེ་འབད་ཡི་ལགས། ཏེ་ཐོན་འོང་ཟེར་རེ་བ་བསྐྱེད་ཡི་ལགས། ཏེ་ཧེ་མ་ང་ར་དཔེ་ཆ་ཨ་ཙི་ཕྱི་རྒྱལ་ཁབ་ལས་ཕར་ལྟ་སྦེ་འབད་བའི་སྐབས་དེ་ལས་ནི་པི་ལེན་ཊེ་ཤཱན་གྱི་ཨ་ནི་གི་སྦྱང་བ་དུམ་གྲ་རེ་འབད་ཡི་ལགས། ཏེ་ཨ་ནི་གི་གོ་སྐབས་ཚུ་འདུག་ལགས། ཏེ་ཨ་ནཱ་ལུ་ཅིག་དེ་ལས་ཅིག་ཝརཀ་སུ་པར་ཝའི་ཛར་ནང་ཅིག་འདུག་ལགས། ཏེ་ང་ར་ཧེ་མ་སྤུ་ན་གཙང་ཆུ་ལས་ཕར་ཐིམ་ཕུག་ལས་ཕར་ལཱ་འཆམ་འཆམ་འབད་འབདཝ་ད་གི་ཉམས་མྱོང་བཟོ་ཡོན་འདི་གིས་ཏེ་གོ་སྐབས་རེ་ཅིག་དུམ་གྲ་རེ་བསྐྱེད་དོ་ཟེར་ཞུ་ནི་ལགས། ལས་རིམ་དེ་གིས་ལས་སྡེ་ཚུ་ལུ་རིག་རྩལ་ལྡན་པའི་གི་ལས་བྱེདཔ་ཚུ་བཙུགས་ནི་ནང་ལུ་ཕན་ཐོགས་ནུག། ཐོ་བཀོད་འདི་ང་བཅས་ཀྱིས་ད་ལྟོ་30་དེ་ཅིག་འབད་དེ་འདུག། ཨིན་རུང་ང་བཅས་ཀྱིས་ད་ལྟོ་ངེས་པར་དུ་སྤུ་ན་ཁ་རྫོང་ཁག་ལུ་འདི་དགོཔ་སྦེ་འདི་12་ཡོད་ཟེར་ཞུ་དོ་ལགས། ཆགས་སྡང་ཕྱོགས་རིས་མེདཔ་སྦེ་རང་འདི་ཁོང་ཁོང་ར་གི་འདི་ད་ཁོང་ཁོང་ར་གི་ཡོན་ཏན་ནང་འཁྲིལ་ཏེ་རང་ང་བཅས་ཀྱིས་འདི་ལཱ་གཡོག་འདི་མ་པ་ལས་རང་ག་དེ་དྲག་དྲག་བྱིན་ཚུགས་ནི་གི་རེ་བ་ཡོད་ཟེར་ཞུ་དོ་ལགས། ཏེ་ཨཕ་ཊར་པེན་ཌེ་མིག་ང་བཅས་ཀྱིས་ད་ཧོ་ཊེལ་འདི་ཚུ་འགོ་བཙུགས་དགོཔ་ཐོན་ཅི་ལགས། འདི་ནང་ལུ་ང་བཅས་ཀྱིས་ད་སོ་ཤལ་མི་ཌི་ཡ་ཕེསི་བུཀ་འདྲཝ་ཨ་ནི་ཅིག་ནང་ལུ་ང་བཅས་ཀྱིས་ཨེཌ་ཝར་ཊའིཛ་འབད་དེ་གནམ་མེད་ས་མེད་མི་ཐོབ་མི་ཚུགས་པས་ལགས། འདི་ནང་ལུ་ད་འདྲཝ་མ་འདྲཝ་གི་ཁོ་ར་སི་ཀིལསི་ཡོད་མི་ལགས། ཁོ་ར་ནོ་ལེཇ་ཡོད་མི་འདྲཝ་མ་འདྲཝ་གི་མི་འདི་ཚུ་འོང་སྡོདཔ་མས། ཏེ་ཨ་ནི་འབདཝ་ད་ལུ་ཏེ་ག་ར་ལུ་ཕན་ཐོགས་པས་ཟེར་ཞུ་ནི་སྦེ། ང་བཅས་དགའ་བསུ་གི་ཁ་ཐུག་ལས་ཏེ་ས་གནས་གཞུང་གི་ཁ་ཐུག་ལས་ཏེ་གནམ་མེད་ས་མེད་ཆ་རོགས་འབད་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ངོ་མ་འདི་ར་ཁོང་ལུ་ལྕོགས་གྲུབ་ཅིག་དང་ཏེ་དེ་ནང་ལུ་ལྕོགས་གྲུབ་ལས་བརྟེན་ཏེ་གིས་སྦེ་ལག་ཁྱེར་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལཱ་བྱིན་ནི་ལུ་འདི་ཏེ་ང་བཅས་ཁ་ཐུག་ལས་འདི་ཏེ་དོགས་པ་ག་ནི་ཡང་མེད། ཏེ་ལཱ་གི་གོ་སྐབས་སྦེ་དེ་ནང་ལུ་སེལ་ཚུགས་པས་ཟེར་ཞུ་ནི་ལགས། ད་རེས་ཀྱི་གོ་བ་ལས་རིམ་འདི་ཐེངས་བདུན་པ་ཨིནམ་ད་ཐིམ་ཕུག་ལུ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ལཱ་གཡོག་འཚོལ་མི་60་དེ་ཅིག་ལུ་ལཱ་གཡོག་ཚུ་ཐོབ་ཡོདཔ་ཨིན་མས། གོ་བ་བརྡ་སྤྲོད་འབད་ནི་གི་ལགས་ང་བཅས་ཀྱི་ལཱ་གཡོག་ལྷན་ཁག་གི་ལས་རིམ་འདྲཝ་མ་འདྲཝ་ལེ་ཤ་ཡོད་པ་ལགས། སོ་ཨ་ནི་འདི་ཚུ་དེ་ལས་ཨོ་པོར་ཅུ་ནི་ཊིསི་སླབ་མས་སྨོ་ལགས། ལཱ་གཡོག་གི་གོ་སྐབས་འདི་ཚུ་ང་བཅས་ཀྱི་ནཱ་ང་བཅས་ར་གི་ལཱ་གཡོག་འཚོལ་མི་འདི་ཚུ་ལུ་ཕུལ་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལས་རིམ་གྱི་སྐབས་ལཱ་གཡོག་འཚོལ་མི་ཚུ་ལུ་ལཱ་གཡོག་ལྷན་ཁག་གི་ཧོངས་ལས་ལས་རིམ་མ་འདྲཝ་བྱིན་དོ་ཡོད་མི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ད་རུང་ལཱ་གཡོག་འཚོལ་མི་ཚུ་ལུ་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007་ཅན་མའི་གི་དགོངས་དོན་ཚུ་ཡང་བཤད་དེ་བྱིན་ཡོདཔ་ཨིན་མས། ཏེ་ལཱ་གཡོག་ལྷན་ཁག་དང་འཁྲིལཝ་ད་ད་རེས་ལཱ་གཡོག་འཚོལ་མི་21000་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ཏེ་ད་རེས་བསམ་རྩེ་ལུ་སྦེ་ཏེ་ད་རུང་ར་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་ཁོང་འདེམས་ངོ་ཚུ་གིས་ཏེ་བསམ་རྩེ་དང་ཧཱ་རྫོང་ཁག་གི་འདེམས་ཁོངས་གསུམ་གྱི་ནང་ལས་དོ་འགྲན་འབད་ནི་ཨིན་པས། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་ཤུལ་མའི་སྤྱི་ཚོགས་ཀྱི་བཙག་འཐུའི་དོན་ལུ་ཏེ་འདེམས་ངོ་18་གསལ་བསྒྲགས་འབད་ཚར་ནུག། བསམ་རྩེ་པདྨ་གླིང་རྒེད་འོག་ནང་ལས་ཨིན་མི་མ་ཎི་ཀུ་མར་ག་ལི་འདི་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། དེ་སྐྱེས་ལོ་48་ལང་མི་མ་ཎི་ཀུ་མར་ལུ་ཡུ་ཨེསི་ལུ་ཡོད་པའི་ཊེག་སཱསི་གཙུག་ལག་སློབ་སྡེ་ནང་ལས་སྲིད་དོན་ཚན་རིག་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཚོགས་པ་དང་འཁྲིལཝ་ད་ཁོ་ལུ་ལོ་ངོ་22་ཀྱི་རིང་ཤེས་རིག་དང་བཙག་འཐུ་དེ་ལས་ལས་འགུལ་འཛིན་སྐྱོང་དང་འཆར་གཞི་དང་སྲིད་བྱུས་ཞབས་ཏོག་དེ་བཟུམ་སྦེ་རྒྱལ་སྤྱིའི་མཐུན་ལམ་ཚུ་ནང་ཕྱག་ཞུ་ཡོད་པའི་ཉམས་མྱོང་ཡོད་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་47་ལང་མི་དེའུ་རཱཇ་ག་ལི་གིས་བསམ་རྩེ་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་ལུ་ནེ་དར་ལེནཌསི་ལས་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་ལོ་ངོ་20་ལྷགཔ་ཅིག་གི་རིང་རྒྱལ་གཞུང་དངུལ་ལས་དབང་འཛིན་ནང་ཕྱག་ཞུ་ཡོདཔ་ཨིན་མས། དེ་ལས་ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ཀྱི་འདེམས་ངོ་འདི་འཇམ་དཔལ་རྡོ་རྗེ་ཨིན་མས། ཏེ་འཇམ་དཔལ་གྱིས་རྒྱལ་སྤྱིའི་མགྲོན་སྐྱོང་དང་ལྟ་བཤལ་བདག་སྐྱོང་ནང་མཐོ་རིམ་ཤེས་ཚད་ཆགས་ནུག། ཁོ་གིས་ལོ་ལྷགཔ་ཅིག་གི་རིང་ལྟ་བཤལ་ལས་སྡེ་ནང་ཕྱག་ཞུ་ཡོདཔ་མ་ཚད་ལོ་ངོ་དྲུག་གི་རིང་མི་ཌལ་ཨིསཊ་དང་རྒྱ་གར་ལུ་ཡང་ལཱ་ཚུ་འབད་ཡོདཔ་ཨིན་མས། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཀུན་ལེགས་དབང་འདུས་ཀྱིས་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་ཏེ་འགོ་འདྲེན་འཐབ་ཡོད་མི་མིསི་དང་མེསི་ཊར་ཌེཕ་ཡུ་ནི་ཝར་སམ་གྱི་འགྲན་བསྡུར་ནང་ལུ་ཏེ་འབྲུག་གི་ཧོངས་ལས་གྲལ་ཁར་གཏོགས་མི་དང་བསྟུན་མེསི་ཊར་ཌེཕ་གིས་ཏེ་དབྱེ་ཁག་ནང་ཨང་གཉིས་པ་ཐོན་ནུག། ཏེ་ཀུན་ལེགས་ཁོ་ར་སྤ་རོ་ལུ་ཡོད་པའི་རྒྱལ་འཛིན་གློག་རིག་སྤེལ་ཁང་གི་ནང་ལུ་ཏེ་འཐབ་དཔོན་སྦེ་ཕྱག་ཞུ་དོ་ཡོདཔ་ཨིན་པས། ད་རུང་ཀུན་ལེགས་ཀྱིས་ཏེ་རྒྱལ་ཡོངས་ཀྱི་གྱོན་ཆས་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ད་ཁོ་གིས་གསོལ་རས་སྦེ་ཏེ་ཐའི་གི་བཱཊ་50000་ཐོབ་ནུག། དེ་ལས་བསོད་ནམས་ཆོས་སྐྱིད་ཀྱིས་མིསི་ཌེཕ་གི་དབྱེ་ཁག་ནང་ལུ་དྲག་ཤོས་10་གྱི་གྲངས་སུ་ཚུད་ཡོདཔ་ཨིན་པས། ཏེ་མིསི་དང་མེསི་ཊར་ཌེཕ་ཡུ་ནི་ཝར་སམ་གྱི་ཏེ་འགྲན་བསྡུར་དེ་འཛམ་གླིང་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཏེ་དམིགས་བསལ་གྱི་ངོ་རིས་འགྲན་བསྡུར་ཅིག་ཨིནམ་ད་ཏེ་རིག་རྩལ་ ཡར་དྲག་གཏང་ནི་དང་ཏེ་ཆགས་སྡང་ཕྱོགས་རིས་ཚུ་རྩ་མེད་བཏང་ཞིནམ་ལས་ཏེ་མི་སྡེ་གྲལ་བཙུགས་འབད་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཨིན་པས། ཏེ་International Deaf Eventsmen Agency France ཟེར་མི་ཁེབ་ས་མེད་པའི་ལས་སྡེ་གིས་ཏེ་འགོ་འདྲེན་འཐབ་མི་འགྲན་བསྡུར་འདི་ནང་རྒྱལ་ཁབ་19གི་ནང་ལས་དོ་འགྲན་འབད་མི་ཚུ་གིས་གྲལ་ཁར་གཏོགས་ནུག། དགེ་ལེགས་ཕུག་དང་ཏེ་གསར་སྤང་གི་གཞུང་ལམ་དང་ཏེ་ཚལ་མ་སེལ་ནི་གི་ལཱ་ཚུ་རྒྱ་གར་གྱི་ཏེ་ལས་མི་ཚུ་གིས་འབད་དོ་ཡོད་རུང་རྒྱལ་ཁབ་ནང་ནད་ཡམས་ཐོན་པའི་དུས་ཚོད་ཁར་ལུ་ཏེ་འབྲུགཔ་ཚུ་གིས་འབད་ནི་འགོ་བཙུགས་ནུག། ཏེ་ད་རེས་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་སྟེ་ཡོད་རུང་ཏེ་ཚལ་མ་སེལ་ནི་གི་ལཱ་ཚུ་འབྲུགཔ་ཚུ་གིས་ར་འབད་དོ་ཡོདཔ་ལས་ཏེ་ཁོང་ཆ་ཁྱབ་ཀྱི་དོན་ལུ་ཏེ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ལོ་གཉིས་ལྷགཔ་ཅིག་གི་ཧེ་མ་རྒྱལ་ཁབ་ནང་ནད་ཡམས་ཐོན་མི་དང་བསྟུན་ས་མཚམས་ཚུ་སྒོ་བསྡམས་བཞག་པའི་སྐབས་གཞུང་ལམ་འདི་དག་འདི་ཚལ་མ་སེལ་ནི་གི་ལཱ་ཚུ་གསར་སྤང་བསམ་གཏན་གླིང་རྒེད་འོག་ནང་ལས་མི་ངོམ་གསུམ་གྱིས་འབད་ནི་འགོ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་བསམ་གཏན་གླིང་རྒེད་འོག་ནང་ཀི་ལོ་མི་ཊར་8འབད་མི་གཞུང་ལམ་འདི་དག་འདི་ཕྱོགས་གཡས་གཡོན་གཉིས་ཆ་རའི་ནང་ཚལ་མ་ཚུ་སེལཝ་ཨིན་པས། ཁོང་ཆ་ཁྱབ་ཀྱིས་སླབ་མི་ནང་ཚལ་མ་སེལ་ནི་གི་དོན་ལས་འཕྲུལ་ཆས་ཚུ་ལག་ལེན་འཐབ་ནི་དེ་གིས་ལཱ་འདི་འཕྲོ་མཐུད་དེ་འབད་ནི་ནང་སྟབས་བདེ་ཏོག་ཏོ་འགྱོ་ཡི་ཟེར་བཤད་ཅི། འཕྲུལ་ཆས་ལག་ལེན་འཐབ་པའི་སྒང་ལས་དཀའཝ་སྤྱད་མི་དགོ་པས། འོང་འབབ་ཡང་མང་སུ་བཟོ་ཚུགས་པས། ཚལ་མ་འདི་མི་གིས་སྦེ་སེལ་བའི་སྐབས་ཉིནམ་གཅིག་འགོར་མི་འདི་འཕྲུལ་ཆས་འདི་གིས་དུས་ཡུན་ཆུ་ཚོད་དག་པ་ཅིག་ནང་ར་སེལ་ཚརཝ་མས། ཏེ་རྒྱལ་ཁབ་ནང་ནད་ཡམས་མ་ཐོན་པའི་ཧེ་མ་ཚལ་མ་སེལ་ནི་གི་ལཱ་ཚུ་རྒྱ་གར་གྱི་ལས་མི་100ལྷགཔ་ཅིག་གིས་འབད་དེ་སྡོད་ནུག། བསམ་གཏན་གླིང་རྒེད་འོག་གི་ཧེ་མའི་བདུན་ཕྲག་ནང་ཁག་འབག་གི་ལཱ་འདི་དངུལ་ཀྲམ་ས་ཡ་ཕྱེད་དང་གསུམ་སྦེ་ཁོང་གསུམ་ལུ་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་འདི་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་དགོ་ནི་ཨིན་མས། ཏེ་ཚལ་མ་ཚུ་ནང་གླངམོ་ཆེ་ཚུ་འཁྱམས་ཏེ་སྡོད་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་ཨིན་པས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྫོང་ཁག་འདི་ནང་གི་ཏེ་གཡུས་ཚན་ག་ར་གི་ནང་ལུ་སོ་ནམ་ཞིང་ལམ་ཚུ་སེལ་ཚར་ཏེ་འདུག། ཏེ་ད་རེས་སོ་ནམ་ཞིང་ལམ་ལྷོད་མི་དང་བསྟུན་ཏེ་སྦེ་ཞིང་ལཱ་འབད་མི་ཚུ་གིས་ཚོད་བསྲེ་གི་ལཱ་ཚུ་ཏེ་ཚོང་འབྲེལ་གྱི་གནས་ཚད་ཁར་འབད་ནི་ལུ་སེམས་ཤུགས་ཐོབ་སྟེ་ཡོདཔ་ཨིན་མས། ཀི་ལོ་མི་ཊར་5འབད་མི་ག་ཟ་ཝུན་གྱི་ཞིང་ལམ་འདི་ན་ཧིང་སེལ་ཚར་བའི་ཤུལ་མ་མི་སེར་ལ་ལུ་ཅིག་གིས་ཁྱིམ་གསརཔ་ཚུ་རྐྱབ་ཡོདཔ་མ་ཚད་ལ་ལུ་ཅིག་གིས་རྐྱབ་པའི་བསྒང་ར་ཡོདཔ་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་ཁྱིམ་གསརཔ་རྐྱབ་མ་ཚུགས་པར་ཡོདཔ་ད་དེ་ཡང་མི་ཚུ་གིས་ཅ་ཆས་ཚུ་ག་ར་སྒལ་པར་བཀལ་ཏེ་འབག་དགོཔ་ཐོན་ནི་དེ་གིས་ཨིན་མས། ཧེ་མ་ཅ་ཆས་སྐྱེལ་འདྲེན་གྱི་དོན་ལུ་འགྲོ་སོང་སྦོམ་སྦེ་ར་གནསཔ་ལས་ང་གིས་ཁྱིམ་རྐྱབ་མ་ཚུགས། ད་རེས་ཞིང་ལམ་ལྷོད་དེ་ཡོདཔ་ལས་ཟད་འགྲོ་འཇམ་མས། ཞིང་ལཱ་འབད་མི་ཚུ་གིས་སླབ་མིའི་ནང་ད་ལས་ཕར་ཁོང་ཆ་ཁྱབ་ཀྱིས་ཤིང་འབྲས་དང་ཚོད་བསྲེ་གི་ལཱ་ཚུ་མང་སུ་ཅིག་སྦེ་འབད་འོང་ཟེར་བཤད་ཅི། ད་རེས་ཞིང་ལམ་སེལ་ཏེ་ཡོདཔ་ལས་ང་བཅས་ཀྱིས་འོང་འབབ་བཟོ་ནི་གི་གོ་སྐབས་ཚུ་བལྟ་དགོཔ་འདུག། དེ་འབདཝ་ལས་ང་བཅས་ཀྱིས་ཤིང་འབྲས་དང་ཀོ་ཕི་གི་ལཱ་ཚུ་འབད་ནི་སྦེ་ཡོད། ང་ལུ་ས་གཞི་དག་པ་ཅིག་ཡོདཔ་ལས་འོང་འབབ་བཟོ་ཚུགས་པའི་རེ་བ་བསྐྱེད་དེ་ཚོད་བསྲེ་གི་ལཱ་ཚུ་འབད་དོ། ད་ལྟོ་ཚུན་ཚོད་ནང་འདྲེན་འབད་ཡོད་པའི་ཆུམ་ལུ་ར་བརྟེན་ཏེ་སྡོད་ཡོདཔ་ལས་ད་ལས་ཕར་ལྕང་ལཱ་རྐྱབ་ནི་གི་འཆར་གཞི་ཡོད། ཏེ་སོ་ནམ་ཞིང་ལམ་འདི་གིས་གཡུས་ཚན་དེ་ནང་གི་ཁྱིམ་གུང་པ་10ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་དབང་རྒྱལ་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་ཏེ་སྒོམ་དར་རྒེད་འོག་སྡེ་ཚན་གྱིས་རྒྱལ་ཁ་ཐོབ་ཅི། ཏེ་མཐའ་དཔྱད་འགྲན་བསྡུར་དེ་ཉིནམ་གཉིས་ཀྱི་རིང་ལུ་ཏེ་ཐིམ་ཕུག་ལྕང་གླིང་མའི་ཐང་ནང་འབད་ཡོདཔ་ད་སྡེ་ཚན་འདི་གིས་ཏེ་སྐུགས་གཉིས་རྒྱབ་རྗེས་སུ་ར་ཆོད་པའི་ཤུལ་ལུ་ཏེ་སྐར་མ་13སྡེ་ཚན་འདི་ཕམ་བཏང་ནུག། ད་རེས་འགྲན་བསྡུར་གྱི་ནང་ལུ་ཏེ་རྒྱལ་ཁབ་ནང་འཁོད་ལས་སྡེ་ཚན་24གིས་གྲལ་ཁར་གཏོགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ལཱ་གཡོག་ལྷན་ཁག་གིས་ཏེ་འགོ་བཙུགས་ཏེ་ཡོད་མི་གོ་བ་གི་ཏེ་ལས་རིམ་བརྒྱུད་དེ་ལཱ་གཡོག་འཚོལ་མི་ཚུ་གིས་ཁོང་རའི་རིག་རྩལ་དང་མཐུན་པའི་གི་ལཱ་གཡོག་ཚུ་ཐོབ་ཚུགས་དོ་ཡོདཔ་ཨིན་མས། འབྲུག་དབང་རྒྱལ་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་ཏེ་སྒོམ་དར་རྒེད་འོག་སྡེ་ཚན་གྱིས་རྒྱལ་ཁ་ཐོབ་ཅི། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་13ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་14་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་དང་སྟབས་མ་བདེཝ་ཡོད་པའི་གི་ཏེ་ན་གཞོན་ཚུ་བདག་འཛིན་འབད་ནི་དང་ཏེ་གྲོགས་རམ་འབད་ནི་ལུ་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་སྡེ་ཚན་ལུ་ཏེ་དཀའ་ངལ་དང་གདོང་ལེན་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་གཟིགས་ཚུགས་ཞུ་ནི། བཀའ་དྲིན་ཆེ། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོལོ་ཡི་སིསི་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601135དང་776011135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁྱད་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་གཏང་དགོ་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡི་སྨོ། It's revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་མས། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ 336523གི་ཐོག་ལས་འབྲེལ་བ་འཐབ་གནང་ཟེར་མས། བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་གྲྭ་གི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་སློབ་གྲྭ་གི་བདག་སྐྱོང་ཡིག་ཚང་ནང་ལས་ཐོབ་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་23610636དང་ཡང་ཅིན་16935328ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་གྱི་དོན་ལུ་ཁ་རྗེ་གདམ་འཐུའི་སྦྱང་བ་ཐེངས་དང་པ་དེ་གཟའ་མིག་དམར་སྤྱི་ཟླ་12པའི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཨིན། དེ་ནང་བཅའ་མར་གཏོགས་ནིའི་དོན་ལུ་བྷུ་ཊཱན་ཨེཔ་ཟེར་མིའི་རིམ་ལུགས་དེ་ཕབ་ལེན་འབད་ཞིནམ་ལས་ཐོ་བཀོད་འབད་དེ་ཤོག་འཛིན་ཨང་གྲངས་ཐོབ་ནིའི་དོན་ལུ་རྒྱང་མཐོང་དང་པའི་ནང་ཕྱི་རུ་ཆུ་ཚོད་7ལས་8ཚུན་ཀིའུ་ཨར་ཀོཌསི་གཉིས་སྟོན་བཞག་ནི་ཨིན་མི་གཉིས་ཆ་ར་སི་ཀེན་མཛད་དགོཔ་ཨིན། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་སྨན་ཁང་གི་ཁྲག་སེལ་ཁང་ཚན་རྒྱུན་སྐྱོང་དང་རོ་ཁང་གི་བཟོ་བཀོད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.wangdephodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་རྫོང་ཁག་གསོ་བའི་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། གལ་ཏེ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་21གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོ་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་བརྒྱ་ཆ་60་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཁྲོམ་ནང་གི་སའི་ཇོ་བདག་ཚུ་གིས་རང་སོའི་ལོ་ལྟར་ས་ཁྲལ་དང་གུང་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། འདི་དང་གཅིག་ཁར་GT པེ་ཨེཔ་ཟེར་མི་རིམ་ལུགས་ཅིག་གསར་བཏོན་འབད་ཡོདཔ་ལས་སའི་ཇོ་བདག་ཚུ་གིས་ས་ཁྲལ་དང་གུང་ཁྲལ་ཚུ་རིམ་ལུགས་འདི་ནང་ལས་བཏབ་ཚུགས་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། མི་ཁུངས་ངོ་སྤྲོད་ལག་ཁྱེར་ཨང་1120000689 འཆང་མི་ངོམ་ཁྱི་ན་མ་ཡ་ག་ལེ་འདི་མཆིན་པ་མེདཔ་ཐལ་ཏེ་ཡོདཔ་ལས་མཆིནམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་དེའི་དོན་ལུ་བྱང་སེམས་ཆེ་བའི་འབྲུག་མི་ཡོངས་ཀྱིས་མ་དངུལ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མ་དངུལ་ཞལ་འདེབས་བསྡུ་ལེན་འབད་ཆོག་པའི་བཀའ་ཡི་གནང་བ་ཡང་ནང་སྲིད་དང་སྲོལ་འཛིན་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ལས་གནང་ཡོདཔ་ལས་ཞལ་འདེབས་གནང་འདོད་ཡོད་མི་འབྲུག་མི་ཡོངས་ཀྱིས་འབྲུག་གི་དངུལ་ཁང་གི་རྩིས་ཁྲ་ཨང་2086359597ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་17978016ནང་ལུ་འབྲེལ་བ་འཐབ་གནང་ཟེར་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་གི་དཀའ་ངལ་སེལ་བའི་ཞོར་ཏེ་རྒྱལ་ཁབ་གོང་འཕེལ་ནང་ལུ་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་མི་གི་གཙུག་སྡེ་ལེ་ཤ་ཅིག་ར་ཡོད་ཟེར་ཞུ་ནི། ཏེ་འདི་ཚུ་གི་གྲས་ལས་གཅིག་འདི་ང་བཅས་ར་ཞི་བའི་མི་སྡེ་ལས་ཚོགས་ཚུ་ཨིན་པས་ཟེར། ད་ད་རེས་ང་བཅས་རའི་གི་རྒྱལ་ཁབ་ནང་ལུ་ཞི་བའི་མི་སྡེ་ལས་ཚོགས་54དེ་ཅིག་འདུག་ཟེར། འདི་ཚུ་གི་གྲས་ལས་ཏེ་42དེ་ཅིག་གིས་ཏེ་མི་སྡེ་དང་འབྲེལ་བའི་གི་དཀའ་ངལ་འདི་ཚུ་ལུ་ཏེ་ཞིབ་འཚོལ་རེ་འབད་བརྟག་ཞིབ་རེ་འབད་དེ་གི་སྦེ་ཏེ་འདི་ཚུ་དང་འབྲེལ་བའི་གི་ཞབས་ཏོག་འདི་ཚུ་ཕུལཝ་ཨིན་པས་ཟེར་ཞུ་ནི། ད་འདི་ཚུ་གི་གྲས་ལས་གཅིག་འདི་ང་བཅས་ར་ཏེ་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་ཉེན་སྲུང་གི་ཕྱག་འགན་བསྣམས་ཏེ་གི་སྦེ་ཏེ་གཞུང་ལུ་ཞབས་ཏོག་འབད་རུང་འདྲ་རྒྱལ་ཁབ་ལུ་ཞབས་ཏོག་འབད་རུང་འདྲ་མི་སེར་ལུ་ཞབས་ཏོག་འབད་རུང་འདྲ་འདི་ཚུ་ཏེ་ཕྱག་ལཱ་གནང་མི་གཅིག་འདི་ཏེ་ན་གཞོན་ལམ་སྟོན་འདི་ཨིན་པས་ཟེར་ཞུ་ནི། ཨིན་རུང་ཡང་ད་རེས་ལྟེ་བ་འདི་བརྒྱུད་དེ་གི་སྦེ་ཞབས་ཏོག་རེ་སྤྲོད་འབདཝ་ད་ལུ་ ཏེ་ཞབས་ཏོག་སྤྲོད་མི་འབད་རུང་འདྲ་ཞབས་ཏོག་ལེན་མི་འབད་རུང་འདྲ་འདི་ཚུ་ལུ་སྟབས་མ་བདེཝ་ཅིག་འདི་ག་ཅི་ཐོན་ཏེ་གི་སྦེ་འདུག་ཟེར་བ་ཅིན་ཏེ་མཐུན་རྐྱེན་འདི་ཚུ་ཏེ་མ་ལང་པའི་དཀའ་ངལ་ལས་བརྟེན་ཏེ་གི་སྦེ་ཞབས་ཏོག་འདི་ཚུ་དུས་ཚོད་དང་མཐུན་པའི་གི་ཞབས་ཏོག་འདི་ཚུ་སྤྲོད་མ་ཚུགས་པའི་གི་དཀའ་ངལ་ཐོནམ་ཨིན་པས་ཟེར། ད་འདི་གི་དོན་ལུ་གནད་དོན་འདི་གུ་གཞི་བཞག་ཞིནམ་ལས་ཏེ་ང་ར་གིས་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར། ཏེ་འདི་གི་དོན་ལུ་ཏེ་ང་ར་གི་སྐུ་མགྲོན་འདི་ཨིན་པ་ཅིན་ཏེ་ན་གཞོན་ལམ་སྟོན་གྱི་བཀོད་ཁྱབ་མདོ་ཆེན་ཏེ་འཕྲིན་ལས་སྟོབས་རྒྱས་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ལྟ་མ་དྲི་ལན་འབདཝ་ད་ལུ་སྟབས་བདེ་ནི་གི་དོན་ལུ་དང་པ་ར་ང་ཏེ་ན་གཞོན་ལམ་སྟོན་གྱི་སྤྱིར་བཏང་གི་ཞི་བའི་མི་སྡེ་ལས་ཚོགས་ཀྱི་དམིགས་གཏད་ཅིག་དང་ད་རེས་ན་གཞོན་ལམ་སྟོན་གྱི་འཆར་སྣང་ཅིག་དེ་གི་དམིགས་གཏད་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག་མདོར་བསྡུས་སུ་ཅིག་སྦེ་གསུང་གནང་ཟེར། ལགས་སོ། ཏེ་ང་བཅས་ཨ་ནི་ན་གཞོན་ལམ་སྟོན་འདི་ཏེ་ཞི་བའི་མི་སྡེ་ལས་ཚོགས་ཅིག་སྦེ་ཏེ་གནམ་ལོ་2016ལུ་ཏེ་གཞི་བཙུགས་འབད་ཟེར་ཞུ་ནི་ལགས། ཏེ་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ཏེ་ད་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་དང་དེ་ལས་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་ལུ་ང་བཅས་ཀྱིས་ཏེ་ཞབས་ཏོག་དང་ཏེ་བསྐྱར་གསོ་གི་ལས་རིམ་ཚུ་སྒྲིག་སྟེ་ཕུལ་ཡི་ཟེར་ཞུ་ནི་ལགས། ད་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་དགོ་མི་གི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་མར་རྩི་མ་ཤམ་འགག་སྡེ་གི་འོག་ལུ་ཨ་ལུ་སྐྱེས་ལོ་18ལས་མན་ཆད་མར་ཁྲིམས་ཆགས་ཞུགས་ཏེ་མི་འདི་ཚུ་གི་གནས་སྟངས་ཚུ་བལྟ་དོ་ཅིག་འབད་བ་ཅིན་ཨ་ལུ་འདི་ཚུ་ག་ར་ཏེ་སྐྱིད་སྡུག་སྲིད་སྲིད་པའི་ཨ་ལུ་ཕམ་ཁ་འབྱལ་ཕམ་ཆང་དང་སྨྱོ་རྫས་ལུ་ལང་ཤོར་ཏེ་ཕམ་གྱི་བསླབ་བྱ་དང་ལམ་སྟོན་ཚུ་ལེགས་ཤོམ་མེད་པ་ལས་བརྟེན་ཏེ་ཨ་ལུ་འདི་མང་ཤོས་ཅིག་ར་མར་ཁྲིམས་ནང་ལུ་ཚུད་སོང་ནུག་ཟེར་ཞུ་ནི་ལགས། ཏེ་ད་ཨ་ལུ་ཨ་ནི་ཚུ་མར་ལས་ཁྲིམས་ཆགས་ཚང་སྟེ་འོངམ་ད་ཏེ་ང་བཅས་ཀྱི་ཞབས་ཏོག་འདི་ཚུ་ཡང་ཏེ་ཁོང་ད་རུང་མི་ཚེ་བསྐྱར་གསོ་འབད་དེ་གི་སྦེ་སློབ་གྲྭ་ཐོག་ཚུ་བལྟ་ནི་ཡོད་རུང་ཏེ་སྦྱོང་བརྡར་འབད་ནི་ཡོད་རུང་ཏེ་ང་བཅས་ཀྱི་ཞབས་ཏོག་འདི་ཚུ་ཨ་ནི་སྦེ་ར་ཕུལ་དོ་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་ཨ་ནི་འདི་ཚུ་ད་ཁྲིམས་དང་གཅིག་ཁར་རྒྱབ་འགལ་འགྱོ་ནི་ལས་བཀག་ཐབས་འབད་ནི་གི་དོན་ལས་ཏེ་ང་བཅས་ཀྱིས་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་འདི་ཚུ་ལུ་ཏེ་ད་རུང་ཁོང་ར་གི་བཟའ་ཚང་དང་ཨ་ལུ་ཚུ་གི་དོན་ལས་ཐོན་ཁུངས་དང་ཏེ་ཁོང་རའི་མི་ཚེ་སྐྱོང་ནི་གི་དོན་ལས་ཏེ་ང་བཅས་ཀྱིས་ཁོང་ལུ་ཞབས་ཏོག་འདི་ཚུ་ཨ་ནི་སྦེ་ར་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་དང་གཅིག་ཁར་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་དེ་ལས་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་ཧམ་པ་གཉིས། དེ་ལས་གསུམ་པ་ཟེརཝ་ད་ལུ་ཏེ་ད་ཨ་ལུ་ལ་ལུ་ཕམ་ཁོང་ར་གི་དངུལ་ཕོགས་ཀྱི་སྟབས་མ་བདེཝ་ཕམ་སེམས་ཁམས་ལུ་སྟབས་མ་བདེཝ་ཕམ་ཆང་དང་སྨྱོ་རྫས་ལུ་ལང་ཤོར་ཏེ་ཕམ་གྱིས་ཨ་ལུ་བཅོལ་སྐྱོང་འཐབ་མ་ཚུགས་བདག་འཛིན་འཐབ་མ་ཚུགས་མི་ཚུ་འབད་བ་ཅིན་ཏེ་ང་བཅས་གནས་སྐབས་ཀྱི་ཁྱིམ་ནང་ལུ་ཏེ་བཞག་སྟེ་གི་སྦེ་ཏེ་ཕར་ལས་ཞབས་ཏོག་ཚུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། ལགས་ལགས། ད་ཞབས་ཏོག་འདི་ཚུ་ཕུལ་འབདཝ་ད་ལུ་གཞི་བཞག་ས་འདི་མང་ཆེ་ཤོས་ཅིག་མི་སྡེ་གི་དཀའ་ངལ་ནང་སྦེ་སྨོ་ལགས། མང་ཤོས་ཅིག་མི་སྡེ་གི་དཀའ་ངལ་ནང་གཞི་བཞག་སྟེ་གི་སྦེ་འབདཝ་ད་འདི་ནང་ལས་སྟབས་མ་བདེཝ་ཅིག་ད་ལྟོ་ནཱ་ལས་གསུངས་ཏེ་བཟའ་ཚང་གི་དཀའ་ངལ་ལས་བརྟེན་ཏེ་གི་སྦེ་ཨ་ལུ་འདི་ཚུ་གནམ་མེད་ས་མེད་དཀའ་སྡུག་སྲིད་མས་ཟེར་སྨོ་ལགས། སྐྱིད་སྡུག་མྱོངམ་ཨིན་པས་ཟེར། དེ་ལས་བརྟེན་ཏེ་གི་སྦེ་ནཱ་ན་གཞོན་ལམ་སྟོན་གྱི་ཞབས་ཏོག་ཕུལཝ་ཨིན་པས་ཟེར། དེ་ཚེ་གནས་ཚུལ་ཅིག་ནང་ལུ་མཇལ་སྦེ་བལྟཝ་ད་ལུ་ཏེ་ས་གོ་ཡང་ལངམ་སྦེ་མེད་པའི་གི་དཀའ་ངལ་ཡོད་ཟེར་སྨོ་ལགས། མ་དངུལ་མ་ལངམ་ལས་བརྟེན་ཏེ་གི་སྦེ་ནཱ་ལས་ཕར་ཞབས་ཏོག་འདི་ཚུ་འཕྲོ་མཐུད་དེ་ཕུལ་ཚུགས་ག་མི་ཚུགས་ག་ཡང་མི་ཤེས་པས་ཟེར་བའི་གི་ཏེ་ཚོར་སྣང་ཅིག་བྱུང་ཡི། ཨ་ནི་འབདཝ་ད་ལུ་ཏེ་ཞབས་ཏོག་རེ་སྤྲོད་འབདཝ་ད་ལུ་མཐུན་རྐྱེན་འདི་ཚུ་སྟབས་བདེཝ་མ་བདེཝ་ཅིག་ག་དེ་སྦེ་ར་ཐོན་ཏེ་ཡོད་ག་དུམ་གྲ་ཅིག་གསལ་གནང་ཟེར། ལགས། ད་ང་བཅས་ཀྱིས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཨ་ལུ་ཧམ་པ་གཉིས་དང་གཅིག་ཁར་ལཱ་འབདཝ་ད་ལུ་ཏེ་ད་དེ་ནང་ལུ་སྟབས་མ་བདེཝ་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་ད་དང་པ་འདི་ག་ཅི་སྨོ་ཟེར་བ་ཅིན་ད་ཨ་ལུ་འདི་ཚུ་ད་བདག་མེད་སྦེ་ལུས། ཕམ་གྱིས་བདག་འཛིན་འཐབ་མ་ཚུགས། ཕམ་ཁོང་རའི་སེམས་ཁམས་དང་དེ་ལས་ལ་ལུ་ཆང་དང་སྨྱོ་རྫས་ལུ་ལང་ཤོར་ཏེ་ཕམ་ཁ་འབྱལ་འགྱོ་མི་ཨ་ལུ་འདི་ཚུ་ཏེ་ཏེ་ང་བཅས་འགག་སྡེ་གི་ནང་ལུ་ང་བཅས་ལུ་བརྒྱུད་འཕྲིན་བཏང་སྦེ་ང་བཅས་ལུ་ཝའི་ཨ་ལུ་ཨ་ནི་སྦེ་ལུས་ཏེ་ཞབས་ཏོག་ཅིག་ཕུལ་དགོ་པས་ཟེར། ཏེ་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཁ་ཐུག་ལས་ཨ་ལུ་ཨ་ནི་སྦེ་བཏངམ་མས་ལགས། ད་ཨ་ལུ་ཨ་ནི་འདི་ཚུ་དེ་ཚེ་ནུབ་ཅིག་ལུ་ནུབ་མོ་ཅིག་ལུ་ཁོང་ལུ་ཉེན་སྲུང་དང་ལྡནམ་སྦེ་ང་བཅས་ཀྱིས་བདག་འཛིན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ནི་ཉེན་ཁ་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཨ་ལུ་བཅོལ་སྐྱོང་དང་ཉེན་སྲུང་གི་རྩ་ཁྲིམས་གནམ་ལོ་2011དང་ལྟ་དྲངས་ཏེ་གི་སྦེ་ཏེ་གནས་སྐབས་ཀྱི་ཁྱིམ་ཅིག་གཞི་བཙུགས་འབད་དགོཔ་སྦེ་ཡོད་ལགས། ཡང་ཅིན་གཞུང་གིས་ཡང་ཅིན་ང་བཅས་མི་སྡེ་ལས་ཚོགས་ཀྱིས་སྦེ་ཏེ་ད་ཁྱིམ་འདི་ང་བཅས་ཀྱིས་ཏེ་ཁང་གླ་ནང་སྦེ་ལེན་ཏེ་ཡོད་ཟེར་ཞུ་ནི་ལགས། གནམ་ལོ་2018ལུ། ད་ཁྱིམ་འདི་ཁང་གླ་ནང་ལེནམ་ད་ལུ་ད་དེ་ནང་ལུ་ས་གོ་གནམ་མེད་ས་མེད་མེད། ཞབས་ཏོག་ལེན་མི་ཨ་ལུ་མང་སུ་ཅིག་ཐོན་སོང་པས། ཏེ་དེ་ནང་ལུ་ཨ་ལུ་བདག་འཛིན་འབད་མི་དང་ཏེ་སྦྱིན་སོང་འཐབ་མི་ཚུ་གི་དོན་ལས་ཁོང་ར་སྡོད་ས་གི་ཁང་མིག་ཅིག་ལེགས་ཤོམ་སྦེ་མེད། ཨ་ལུ་འདི་ཚུ་གི་གཙང་སྦྲ་དང་ལྡནམ་སྦེ་བཞག་ནི་གི་ས་གོ་ཅིག་ལེགས་ཤོམ་སྦེ་མེད་འབདཝ་ལས་བརྟེན་ཏེ་ཞབས་ཏོག་འདི་ཕུལ་ར་ཕུལ་དགོཔ་སྦེ་ཨིན་མས། དེ་འབདཝ་ད་ལུ་ཕུལཝ་ད་ལུ་ང་བཅས་ཀྱིས་ཏེ་མགུ་འཁྱུ་བ་དོང་བཏབ་སྦེ་འབད་ནི་ནང་ལུ་ཨ་ཙི་ཅིག་སྟབས་མ་བདེཝ་སྦོམ་སྦེ་ར་མཇལཝ་མས་ཟེར་ལགས། ཏེ་ས་གོ་འདི་ཆུང་ཀུ་སྦེ་བུ་ཚུ་སྡོད་ས་དང་བུམོ་སྡོད་ས་ག་ར་སླ་བསྲེ་རྐྱབ་བཞག་དགོཔ་ད་ལུ་ཏེ་དེ་ནང་ལུ་སྟབས་མ་བདེཝ་ཅིག། དེ་ལས་ཨ་ལུ་དང་འབྲེལ་བའི་གི་ལས་རིམ་ཧམ་པ་མ་འདྲཝ་འབད་དགོཔ་ད་ལུ་དེ་ནང་ལུ་ཡང་སྟབས་མ་བདེ། ས་གོ་གི་སྟབས་མ་བདེ། ཏེ་ཁྱིམ་འདི་ཨ་ཙི་ཅིག་རྙིང་སོ་ཅིག་སྦེ་ཏེ་ས་ཡོམ་གྱི་ཏེ་གནས་སྐབས་ས་ཡོམ་གྱི་ཉེན་ཁ་རེ་ཐོན་པ་ཅིན་ཏེ་ཨ་ལུ་གི་ཚེ་སྲོག་ལུ་ཡང་བར་ཆད་སྦོམ་འབྱུང་ནི་མས་ཟེར་ལགས། ཏེ་ད་ཨ་ནི་གི་སྟབས་མ་བདེཝ་ཚུ་གིས་ཏེ་ད་ང་བཅས་ལུ་གནམ་ལོ་2018ལས་ཚུར་ད་ལྟོ་ཚུན་ཚོད་ལུ་ཏེ་ད་ང་བཅས་ར་གིས་ར་ཏེ་ད་ཁ་ནང་མ་བདེ་ལྕེ་གིས་ར་ཅོ་ཀ་རྐྱབ་དོ་བཟུམ་སྦེ་ར་ཏེ་སྟབས་བདེ་ཏོག་མ་བདེ་མི་འདི་ང་བཅས་ར་གིས་བདེ་ཏོག་ཏོ་བཟོ་སྟེ་ར་ཏེ་ཞབས་ཏོག་ཚུ་ཏེ་འཐུས་མ་ཤོར་བར་ཕུལ་དོ་ཟེར་ཞུ་ནི་ལགས། ལགས་ལགས། ད་སྟབས་མ་བདེཝ་འདི་ཁྱིམ་གྱི་དཀའ་ངལ་མཐུན་རྐྱེན་གྱི་དཀའ་ངལ་ཨིནམ་འདྲཝ་ཅིག་འབད་བ་ཅིན་ ཏེ་ཁྲིམས་ཀྱི་དགོངས་དོན་ཚུ་དང་འཁྲིལ་འབད་བ་ཅིན་ཨ་ལུ་ལུ་ཐོབ་ལམ་འདི་འདི་ར་སྤྲོད་དགོ་པའི་གི་དགོངས་དོན་ཚུ་ཡོད་སྨོ་ལགས། ད་ལྟོ་ནཱ་ལས་གསུངས་གནང་སྟེ་ཨ་ལུ་གཅེས་སྐྱོང་དང་ཏེ་ཉེན་སྲུང་གི་བཅའ་ཁྲིམས་ཚུ་དང་འཁྲིལ་འབད་བ་ཅིན་ཏེ་གཞུང་ལས་དེ་བཟུམ་མའི་གི་ཐོབ་རིམ་པ་ཚུ་སྒྲིག་སྟེ་གི་སྦེ་གནང་དགོ་པའི་གི་ལོ་རྒྱུས་ཨིན་པས་ཟེར། ཨ་ནི་འབདཝ་ད་ལོགས་ཅིག་ཁ་ལས་ཐབས་ལམ་ཅིག་ཏེ་ང་བཅས་ས་ཆ་ལྷན་ཚོགས་དང་འབྲེལ་བ་འཐབ་སྟེ་འབད་རུང་གཞུང་དང་འབྲེལ་བ་འཐབ་སྟེ་འབད་རུང་གཞུང་གི་ས་དེ་ཁང་གླ་ཁར་སྤྱོད་ནི་གི་གོ་སྐབས་ཡང་ཡོད་སྨོ་ལགས། ལགས། དེ་ཚུ་གི་ཐབས་ལམ་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ལགས། ད་ཨ་ནི་འདི་གནམ་ལོ་2019ལས་ར་ཏེ་ང་བཅས་ཀྱིས་ཨ་ནི་གྲོས་འཆར་ཅིག་ཕུལ་ལགས། ང་བཅས་ཀྱིས་ཡི་གུ་ཅིག་བཟོ་སྟེ་གི་སྦེ་ཏེ་ང་བཅས་ཀྱིས་མར་ས་ཆ་ལས་ཁུངས་ཀྱི་ཏེ་ཏི་རུ་ཡར་གྱི་ཨ་ནི་སྒྲིག་གཞི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་རྒེད་འོག་བརྒྱུད་དེ་གི་སྦེ་ཏེ་ས་ཅིག་བལྟ་བར་འགྱོ་ཡི་ལགས། ཏེ་གཞུང་ས་ཅིག་ཡོད་པ་ཅིན་ཟེར། ཏེ་གཞུང་ས་ཅིག་ཏི་རུ་རྒེད་འོག་ཅིག་ནང་འདུག་ལགས་རུང་ཁོང་ལུ་ཨ་ནི་གཞུང་ས་ཅིག་ཡོད་ཟེར། དེ་འབདཝ་ད་ལུ་ཏེ་ད་ལམ་ལུགས་འདི་རྫོང་ཁག་ལས་བརྒྱུད་དེ་གི་སྦེ་ཏེ་ཡར་ས་ཆ་ལས་ཁུངས་ནང་སྦེ་བརྒྱུད་དེ་གི་འོང་དགོཔ་ད་ལུ་ཏེ་མཇུག་མཐའ་མཇུག་ལུ་ཡར་ས་ཆ་ལས་ཁུངས་ནང་ལྷོདཔ་ད་ལུ་ཏེ་ད་སྐབས་ཅིག་ཏེ་ང་བཅས་རྫོང་ཁག་གསུམ་མི་ནང་ཅིག་ནང་ལུ་ཏེ་ས་འདི་ཨ་ནི་གླ་སྤྱོད་འབད་ནི་འདི་ཏེ་ལིསི་ནང་བཏང་ནི་འདི་ཨ་ཙི་ཅིག་མཚམས་འཇོག་སྦེ་བཞག་ཡི་ཟེར་ཨ་ནི་སྦེ་བཀའ་ཅིག་གནང་སྟེ་གི་སྦེ་ཏེ་ནཱ་ལས་ཕར་ད་ང་བཅས་ཀྱིས་ཏེ་གཞུང་ས་ཅིག་ཐོབ་མ་ཚུགས་པར་ར་ཡོད་ཟེར་ཞུ་ནི་ལགས། སྟབས་མ་བདེཝ་འདི་ཨ་ནི་སྦེ་ཡོད་ལགས། ཏེ་ད་ང་བཅས་ར་མི་སྡེ་ལས་ཚོགས་ད་ང་བཅས་ར་རྒྱལ་ཁབ་ནང་ད་ཅི་ནཱ་གིས་གསུངས་དོ་བཟུམ་སྦེ་མི་སྡེ་ལས་ཚོགས་54ཡོད་ས་ལས་ཏེ་མི་སྡེ་ལས་ཚོགས་རེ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 ་གིས་ཏེ་རུང་ཁོང་ཁོང་ར་གི་དམིགས་གཏད་དང་ཏེ་རེ་འདོད་རེ་རེ་འདུག་ལགས། ཏེ་ཁོང་གི་ཕྱག་ལཱ་འདི་ཚུ་ཡང་ཏེ་ད་གཞུང་གིས་འབད་མི་འདི་ལུ་ཏེ་ང་བཅས་ཀྱིས་ཏེ་ལྷན་ཐབས་ཅིག་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གཞུང་དང་མི་སྡེ་ལས་ཚོགས་འདི་ཏེ་ཆ་གཅིག་ཁར་ཐུབ་སྟེ་གི་སྦེ་ཏེ་ད་ལྟོ་ཚུན་ཚོད་ལཱ་འབད་དེ་ར་འདུག་ལགས། ཏེ་ད་ལས་ཕར་ཡང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་འབད་ཏེ་མི་སྡེ་ལས་ཚོགས་ཀྱིས་ཁོང་ར་གི་ཕོགས་ཕོགསཔ་གི་ཏེ་ཁོང་ར་གི་འགན་ཁུར་འདི་འབག་འགྱོ་བ་ཅིན་ད་ང་བཅས་མི་སྡེ་ནང་ལུ་སྟབས་མ་བདེཝ་འདི་ཚུ་འཇམ་ཏོང་ཏོ་སྦེ་ར་ཏེ་མཉམ་འབྲེལ་གྱི་ཐོག་ལས་སེལ་ཚུགས་ནི་གི་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་གཞུང་དང་གཅིག་ཁར་ཆ་གཅིག་ཁར་མཐུད་དེ་གི་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་འདི་ཚུ་སེལ་ཚུགས་ནི་ཨིན་པས་ཟེར་སྨོ་ལགས། དེ་སྦེ་གི་ཚོགས་ཐེངས་ནང་འབད་བ་ཅིན་དང་ཤ་གནམ་བྱཱར་གྱི་ཚོགས་ཐེངས་ནང་ལུ་མི་སྡེ་ལས་ཚོགས་ཀྱི་ལོ་རྒྱུས་ཡང་ལེ་ཤ་ཐོན་ཡི་སྨོ་ལགས། བཅའ་ཁྲིམས་འདི་ཚུ་ཡང་འཕྲི་སྣོན་གནང་ཡི། ཕི་ནང་ལུ་གཞུང་གི་ཁ་ཐུག་ལས་འབད་རུང་འཐུས་མི་ཚུ་གི་ཁ་ཐུག་ལས་འབད་རུང་ཁག་ཆེ་བའི་གི་ཆེད་ལུ་སྨོ་ལགས་དམིགས་གཏད་ལེགས་ཤོམ་ཡོད་པའི་གི་འོས་ལུ་ཚུ་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་ལེ་ཤ་ཐོན་སྦེ་སྦེ་ཞི་བའི་མི་སྡེ་ལས་ཚོགས་འདི་ཚུ་གནམ་མེད་ས་མེད་ལེགས་བསྒྱུར་གྱི་ལམ་ཅིག་ཁར་ལེགས་བསྒྱུར་ཅིག་སྨོ་ལགས་གཞི་བསྒྱུར་འབད་དེ་གི་སྦེ་ལེགས་བསྒྱུར་གྱི་ལམ་ཅིག་ཁར་བསྐྱལ་བསྐྱལ་བའི་གི་ཏེ་ཚོར་སྣང་ཡང་དེ་སྦེ་བྱུང་ཡི་ཟེར། ཨིན་རུང་ཡང་ད་རེས་བར་ན་ཡང་སྟབས་མ་བདེཝ་ཡོད་ཡོདཔ་འབད་བ་ཅིན་ཏེ་འདི་ག་དེ་སྦེ་གཞུང་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་འབད་རུང་ཡང་ཐབས་ལམ་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ལམ་ཅིག་མ་བྱུངམ་བཟུམ་སྦེ་ཚོརཝ་མས། དེ་ག་དེ་སྦེ་ཡོད་ག་ཟེར། ད་སྤྱིར་བཏང་ལུ་བལྟ་བ་ཅིན་འདི་ང་བཅས་ད་གཞུང་གིས་ང་བཅས་མི་སྡེ་ལས་ཚོགས་འདི་ཨ་ཙི་ཙི་ལེགས་ཤོམ་སྦེ་ཧ་གོ་མ་ཚུགསཔ་བཟུམ་སྦེ་མཇལཝ་མས་ལགས། ང་གིས་འབད་བ་ཅིན་ད་མི་སྡེ་ལས་ཚོགས་ཟེར་བ་ལས་ད་ང་བཅས་ར་ཅིག་རྒྱལ་ཁབ་གཞན་ཁར་བལྟ་བ་ཅིན་ད་སླབ་ར་NGO ཟེར་སླབ་མས་སྨོ་ལགས། ད་NGO འདི་ཚུ་འདི་ཏེ་ད་ཁོང་ར་གི་ཁེ་སང་གི་དོན་ལུ་ཏེ་ལཱ་འབདཝ་ཨིན་མས་ཟེར། ཏེ་ཁོང་ལུ་ཏེ་རྩིས་གཞི་གི་ཏེ་དེ་ནི་ཚུ་ག་ནི་མིན་འདུག། རྩིས་ཁྲ་ཚུ་ཏེ་ཅིག་གི་ཏེ་ནི་ད་དེམ་ཟེར་བཞག་ནི་མིན་འདུག། ཁོང་གི་ལཱ་འབད་ཐངས་འདི་ཏེ་ང་བཅས་ར་རྒྱལ་ཁབ་ནང་ཨ་ནི་སྦེ་འོང་མནོ་བའི་གི་ཐུགས་བསམ་དེ་ར་བཞེསཔ་མས་པ་ལགས། དེ་འབདཝ་ད་ང་བཅས་རྒྱལ་ཁབ་ནང་ལུ་ཏེ་རུང་ཞི་བའི་མི་སྡེ་ལས་ཚོགས་ཀྱི་དབང་འཛིན་གྱི་ཏེ་ལམ་ལུགས་དང་སྒྲིག་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་ཡོད་ལགས། ཏེ་ཨ་ནི་དང་གཅིག་ཁར་མ་ཉམས་འགྱོ་ཅིག་འབད་བ་ཅིན་ཏེ་ཟླ་རིམ་བཞིན་དུ་ཁོང་ཞིབ་འཚོལ་ནང་ཐོན་འོང་། ཏེ་ང་བཅས་རྒྱལ་ཡོངས་རྩིས་ཁྲ་གི་ཁ་ཐུག་ལས་ང་བཅས་ལུ་ཨོ་ཌིཊ་རྐྱབ་འོང་ལགས། ལོ་གཉིས་གཉིས་གསུམ་གསུམ་བར་ན་ལུ། ཏེ་ང་བཅས་ར་གི་ལཱ་འདི་ག་ཅི་ར་འབད་དེ་འབད་རུང་ཏེ་གཞུང་དག་སྦེ་ཧིང་སངས་ས་སྦེ་ཏེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་མི་སྡེ་ལས་ཚོགས་ག་ར་གིས་ཏེ་ལཱ་འདི་ཨ་ནི་སྦེ་འབདཝ་ད་ལུ་ཏེ་འབད་གཞུང་གི་ལྟ་ཐངས་འདི་སོ་སོ་ཅིག་སྦེ་ཡོདཔ་ལས་བརྟེན་གཞུང་གིས་ང་བཅས་མི་སྡེ་ལས་ཚོགས་འདི་ཧ་མ་གོ་བ་ལས་བརྟེན་ཏེ་ང་བཅས་ལྷན་འཛོམས་ཚར་གཉིས་གསུམ་དེ་ཅིག་ར་ཚོགས་ཅི་ལགས། གཞུང་དང་གཅིག་ཁར་ལུ་ཏེ་ང་བཅས་གཞུང་གི་ཕྱག་ལཱ་འདི་གུ་ལུ་ང་བཅས་ག་དེ་སྦེ་ལྷན་ཐབས་འབད་ཚུགས་ག། ང་བཅས་མི་སྡེ་ལས་ཚོགས་ཀྱིས་ཏེ་འདི་ནང་ལུ་ཆ་རོགས་ཅིག་ག་དེ་སྦེ་འབད་ཚུགས་ག། གཞུང་གིས་ང་བཅས་ལུ་རྒྱབ་སྐྱོར་ཅིག་ག་དེ་སྦེ་གནང་ཚུགས་ག། མ་དངུལ་གྱི་རྒྱབ་སྐྱོར་ཅིག་གནང་མ་ཚུགས་ཏེ་འབད་རུང་ར་ཏེ་ད་ལས་རིམ་འདི་ཚུ་ག་ཅི་ར་འབད་དེ་འབད་རུང་དེ་གི་གནང་བ་གི་རྒྱབ་སྐྱོར་ཅིག་ཏེ་ཨ་ནི་སྦེ་འབད་ཚུགས་པ་ཅིན་ཏེ་གཞུང་དང་མི་སྡེ་ལས་ཚོགས་འདི་གཅིག་ཁར་ལཱ་འབད་ཚུགས་པས་ཟེར་ཏེ་ཧ་ལམ་འཛོམས་འདུ་ཚར་གསུམ་ཅིག་ར་ཚོགས་ཅི་ལགས། ཨིན་དེ་ར་འབད་རུང་ར་ཏེ་ད་གཞུང་གིས་ད་ལྷན་འཛོམས་ག་ཅི་ཚོགས་ཏེ་ར་ང་བཅས་ཀྱིས་ཏེ་ལཱ་འདི་ཚུ་འབདཝ་ད་ལས་གཞུང་གི་འབྲེལ་བ་ཡོད་མི་མི་འདི་ཚུ་ཡང་དེ་ནང་ལུ་བཅའ་མར་གཏོགས་བཅུག་སྟེ་ཁོང་ར་གིས་མཐོང་འབདཝ་ད་ལུ་ད་ཏེ་གི་ད་གཞུང་གིས་ཧ་གོ་འོང་མནོ་བའི་གི་རེ་བ་ཅིག་ཡོད་ལགས། ད་དཔྱེ་ང་ཨ་རྟག་ར་ཨ་ནི་སྦེ་ཞུ་དོ་ལགས། ད་ཕྱི་རྒྱལ་ཁབ་བཟུམ་ཅིག་འབད་བ་ཅིན་ད་ལོ་ལྟར་གྱི་མ་དངུལ་འདི་བགོ་བཀྲམ་མི་སྒང་ལས་ཏེ་གཞུང་གིས་ཏེ་ཁོང་ར་གི་རྒྱལ་ཁབ་ནང་གི་མི་སྡེ་ལས་ཚོགས་ག་དེམ་ཅིག་འདུག། ཏེ་ཨ་ནཱ་ལས་མ་དངུལ་གནངམ་མས་ལགས། རུང་གཞུང་གིས་ཁྱོད་ཀྱི་ལཱ་འདི་ཨ་ནི་ཁྱོད་ཨམ་སྲུ་གི་བདག་འཛིན་འབད་མི་ཁྱོད་ཨ་ལུ་བདག་འཛིན་འབད་མི་ཁྱོད་རང་བཞིན་གནས་སྟངས་བདག་འཛིན་འབད་མི་གཞུང་གི་ཁ་ཐུག་ལས་ཁྱོད་ལུ་བ་ཇེཊ་ཨ་ནེམ་ཅིག་ཡོད། མ་དངུལ་ཨ་ནེམ་ཅིག་ཡོད་ཟེར། ཏེ་གཞུང་གིས་འབད་དགོ་མི་འདི་རུང་ལྟ་རྟོག་དང་འཛིན་སྐྱོང་འདི་གཞུང་གིས་འཐབ་སྟེ་མར་ཕྱག་ལཱ་འདི་ཏེ་མི་སྡེ་དང་གཅིག་ཁར་ལུ་མི་སྡེ་ལས་ཚོགས་ཀྱིས་འབད་འབདཝ་ལུ་ཏེ་ལོ་མཇུག་བསྡུ་སྒང་ལུ་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་མི་གི་ཏེ་གནས་ཚུལ་འདི་ཚུ་མཇལ་ཡི་ལགས། ཏེ་ད་ང་བཅས་ར་རྒྱལ་ཁབ་ནང་ཡང་ཨ་ནི་སྦེ་འགྱོ་ནི་གི་ཏེ་གོ་སྐབས་ཅིག་ འདུག་ཟེར་ཞུ་ནི་ལགས། ང་བཅས་གཞུང་དང་ཏེ་གཞུང་མིན་ལས་སྡེ་འདི་ཚུ་མཉམ་འབྲེལ་གྱི་ཐོག་ལས་ལཱ་འབད་དགོཔ་འདི་ཏེ་ད་ལྟོ་འདི་ཨ་ཙི་ཅིག་ཏེ་དུས་ཚོད་འགོར་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་ན་གཞོན་ལམ་སྟོན་གྱི་ཁ་ཐུག་ལས་ཏེ་མི་སྡེ་དང་འབྲེལ་བའི་ཞབས་ཏོག་འདྲཝ་མ་འདྲཝ་ལེ་ཤ་གནང་མི་གི་གྲལ་ཁ་ལས་གཅིག་འདི་ཁྲིམས་དང་རྒྱབ་འགལ་བྱུང་བའི་ཨ་ལོ་ཁ་སྦྱོར་གྱི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་སྨོ་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་དུས་ཚོད་གནས་ཚུལ་ནང་མཇལ་དོ་བཟུམ་འབད་བ་ཅིན་ཨ་ལོ་ཁ་སྦྱོར་གྱི་ཨ་ནི་དཀའ་ངལ་དང་འབྲེལ་བའི་གི་ནདཔ་ནང་ལུ་ཨིན་པ་ཅིན་མི་ཕུད་རྡོག་གཅིག་ལས་བརྒལ་མེད་པའི་གི་ལོ་རྒྱུས་ཨིན་པས་ཟེར། ཨ་ནི་འབདཝ་ད་འགོ་འདི་འབད་བ་ཅིན་ན་ཧིང་སྤྱི་ལོ་2021ལས་ར་འགོ་བཙུགས་ནུག། ད་རེས་འདི་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ཨ་ལོ་ཁ་སྦྱོར་ཁྲིམས་དང་རྒྱབ་འགལ་བྱུང་བའི་ཨ་ལོ་ཁ་སྦྱོར་གྱི་ལས་རིམ་ནང་ལུ་འབྲེལ་གཏོགས་འབད་མི་རེ་ཐོནམ་མས་ག་ཟེར། ལགས། དེ་ལས་འབད་དགོ་པའི་གི་གནས་སྟངས་ཡང་ངོ་མ་སྦེ་ར་བྱུངམ་མས་ག་ཟེར་མི་ཅིག། ད་ཨ་ལོ་གི་གཅེས་སྐྱོང་དང་ཉེན་སྲུང་གི་རྩ་ཁྲིམས་ནང་ལུ་ཏེ་ད་ཨ་ལོ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་རེ་འགྱོ་ཟེར་ཏེ་ད་འོག་ཁང་ནང་བཙུགས་བཞག་པ་ཅིན་འདི་ད་འོག་ཁང་ནང་ཨ་ལོ་གིས་མི་ཤོང་འོང་ལགས། ཏེ་ཨ་ནི་འབདཝ་ལས་ཏེ་རུང་ང་བཅས་ར་གི་ཨ་ལོ་གཅེས་སྐྱོང་དང་ཉེན་སྲུང་གི་རྩ་ཁྲིམས་འདི་རུང་ཨ་ལོ་གི་མཐའ་དོན་ལུ་དམིགས་ཏེ་ར་བརྩམས་གནང་ནུག་ཟེར་ཞུ་ནི། ལགས། ཏེ་ད་འདི་ནང་ལུ་དབྱེ་རིམ་ཅིག་ནང་ལུ་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ད་ཨ་ལོ་ལོ་ན་མེན་པར་སྐྱེས་ལོ་18ལས་མན་ཆད་འབད་མི་འདི་གིས་ཏེ་ཁྲིམས་དང་གཅིག་ཁར་རྒྱབ་འགལ་ཡར་སོང་པ་ཅིན་ཏེ་ཁྲིམས་ཀྱི་དབྱེ་རིམ་ཧམ་པ་ལེ་ཤ་འདུག་ལགས། ཏེ་ཁོ་གིས་ད་ཁྲིམས་ཨ་ཙི་ཅིག་སྦོམ་སྦེ་ར་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཏེ་ཁོ་ལུ་ཁྲིམས་འདི་འདི་དང་དུ་ར་ཕོག་པས། དེ་འབདཝ་ད་ལུ་འཆམ་འཆམ་རེ་འབད་འཐབ་འཛིང་རེ་འབད་ཏེ་ཨརཝ་ཆུང་ཀུ་རེ་རྐུ་རྐུ་འབད་ཨ་ནི་བཟུམ་འབད་ད་པ་ཅིན་ཏེ་ཨ་ལོ་འདི་ལུ་ཁ་སྦྱོར་གྱི་ལས་རིམ་ཅིག་ཐོབ་དགོ་པས་ལགས། ད་ཁ་སྦྱོར་གྱི་ལས་རིམ་འདི་འབདཝ་ད་ལུ་མི་སྡེ་ནང་ལུ་བསྐྱར་གསོ་འབད་ནི་གི་དོན་ལས་མི་སྡེ་ནང་ལུ་ཞབས་ཏོག་ཕུལ་ནི་གི་བསྐྱར་གསོ་གི་ལས་རིམ་ཅིག་བཏང་དགོ་པས་ལགས། ཏེ་འགག་སྡེ་གི་ཁ་ཐུག་ལས་འབད་རུང་ཁྱོད་ཨ་ནི་བཟུམ་ཨརཝ་འཆམ་འཆམ་ཅིག་རྐུ་རྐུ་མས་ལོག་ཤུལ་ལས་མ་འབད་མས་ཡར་སོང་ཟེར་བཏང་ད་པ་ཅིན་ཨ་ལོ་ད་རུང་ལོག་ཤུལ་ལས་འབད་ནི་ཉེན་ཁ་འདུག་ལགས། ཏེ་ཨ་ནི་རྩིས་སྤྲོདཔ་ད་ལུ་ཡང་ག་ལུ་སྤྲོད་དགོཔ་ཨིན་ན། སྤྲོད་ད་པའི་སྒང་ལས་ཕར་བདག་འཛིན་འབད་མི་འདི་གིས་ཨ་ལོ་འདི་ལུ་ལེགས་བཅོས་འབད་ནི་གི་དོན་ལས་ལས་རིམ་ཚུ་ག་དེ་སྦེ་བརྩམ་དོ་ག་ཨ་ནི་ཚུ་ལྟ་རྟོག་འབད་དགོཔ་འདུག་ལགས། ཏེ་ཨ་ནི་འབདཝ་ལས་ང་བཅས་ན་གཞོན་ལམ་སྟོན་གྱིས་ཏེ་ད་ཨ་ལོ་དང་གཅིག་ཁར་འབྲེལ་བ་གི་ལཱ་འབདཝ་ལས་བརྟེན་ཏེ་ང་བཅས་ཁ་སྦྱོར་གྱི་ལས་རིམ་འདི་རྩ་ཁྲིམས་ནང་འདུག། ཏེ་ཨ་ནི་ང་བཅས་ཁ་སྦྱོར་གྱི་ལས་རིམ་ཅིག་བརྩམ་གེ། ཨ་ལོ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་ཁ་སྦྱོར་ཡོད་པ་ཅིན་ཏེ་ང་བཅས་འབད་སར་བཏང་གནང་དང་ཏེ་ང་བཅས་ཀྱིས་ཨ་ལོ་འདི་ཚུ་ག་དེ་སྦེ་བསྐྱར་གསོ་འབད་ནི་ཨིན་ན། ཨ་ལོ་འདི་ག་དེ་སྦེ་ང་བཅས་ཀྱིས་བསླབ་སྟོན་འབད་ནི་ཨིན་ན། ལོག་སྟེ་ཁོ་བསྐྱར་གསོ་འབད་དེ་གིས་སྦེ་ཏེ་ང་བཅས་ར་མི་སྡེ་ནང་ལུ་ག་དེ་སྦེ་ང་བཅས་ཀྱིས་འབྲེལ་གཏོགས་འབད་ན་ཨ་ནི་ཚུ་གི་ཀི་དེབ་ཅིག་བརྩམ་ནི་ཨིན་ལགས་ང་བཅས་ཀྱིས། ཏེ་ཨ་ནི་ཀི་དེབ་བརྩམ་ད་ལུ་འབྲེལ་བ་ཡོད་པའི་ལས་སྡེ་དང་ལས་ཁུངས་ག་ར་ང་བཅས་ཀྱིས་བཅའ་མར་གཏོགས། ཏེ་ང་བཅས་ཀྱིས་སྒྲིག་གཞི་ཨ་ནི་སྦེ་བརྩམ་དོ། ཏེ་ནཱ་བུ་གིས་སྙན་གསན་གནང་ཟེར། ཏེ་ལོག་ཤུལ་ལས་ཏེ་ཨ་ལོ་ཁ་སྦྱོར་གྱི་ལས་རིམ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་ཟེར། ཏེ་འབད་བའི་ཤུལ་ལས་ཏེ་ང་བཅས་ར་མར་འགག་སྡེ་གི་ནང་ལུ་ཏེ་ན་ཧིང་མེན་མེན་དུས་ཅི་གི་ཨིན་མས་ལགས། དུས་ཅི་གི་དབྱིན་ཟླ་4པ་ནང་ལུ་ཏེ་ཨ་ལོ་30ལྷགཔ་ཅིག་སྟབས་གཅིག་ནང་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་འཐབ་འཛིང་གི་ནང་ལུ་འབདཝ་ད་ལུ་ཏེ་རུང་འགག་སྡེ་གིས་ཕྲང་ཕྲང་ས་ར་ཏེ་འགག་སྡེ་གིས་ཏེ་རུང་རྒྱལ་ཡོངས་ཨམ་སྲུ་དང་ཨ་ལོ་ལྷན་ཚོགས་ལུ་སླབ། ཏེ་ང་བཅས་ལུ་ཁ་སྦྱོར་གྱི་ལས་རིམ་ཨ་ལོ་བཏང་ཡི་ལགས། ཏེ་ཨ་ལོ་བཏང་མི་ག་ཨ་ལོ་30དེ་བདུན་ཕྲག་གཅིག་གཉིས་ཀྱི་རྒྱབ་ལས་ད་རུང་ཨ་ལོ་5 ད་རུང་10ཨ་ནི་སྦེ་འོང་མི་ལེ་ཤ་ཐོན་ཡི་ལགས། ད་ཨ་ནི་ཨ་ལོ་འདི་ཚུ་ང་བཅས་ཀྱིས་ད་གཟའ་མིག་དམར་ལས་སྤེན་པ་ཚུན་ཚོད་ཁོང་ར་སློབ་གྲྭ་ནང་འགྱོ་དགོ་པས། དེ་འབདཝ་ད་ངལ་གསོ་གི་སྐབས་ལུ་ང་བཅས་ཀྱིས་ཁོང་ལུ་ཏེ་མི་སྡེ་དང་གཅིག་ཁར་འབྲེལ་བའི་གི་ལས་སྡེ་གི་ཏེ་འབྲེལ་བའི་གི་ཏེ་ཞབས་ཏོག་འདི་ཚུ་ཕུལ་བཅུག། དེ་ལས་ང་བཅས་ཀྱིས་ད་རྫོང་ཁག་བཞི་ནང་ལུ་ཁས་བླངས་ཀྱི་ཚོགས་པ་ག་དེམ་ཅིག་འདུག། ང་བཅས་ར་རྒྱལ་ཁབ་ནང་ལུ་མི་སྡེ་ལས་ཚོགས་ག་དེམ་ཅིག་འདུག། ཨ་ནི་ཚུ་གཅིག་ཁར་ག་ར་ང་བཅས་ཀྱིས་MOU ཅིག་སའིན་འབད་ཡི་ལགས་ང་བཅས་ཀྱིས། ལགས། ཏེ་ནངས་པ་གནངས་ཚེ་ང་བཅས་དང་གཅིག་ཁར་ཨ་ལོ་ཁ་སྦྱོར་གྱི་ལས་རིམ་བཏང་པ་ཅིན་ང་བཅས་ཨ་ལོ་འདི་ཚུ་ཁྱེད་དང་གཅིག་ཁར་ཞབས་ཏོག་ཕུལ་ནི་གི་སེམས་ཡོད་པ་ཅིན་ང་བཅས་ནཱ་བུ་ལུ་བཏང་གེ་ཟེར། ཏེ་ཨ་ནི་སྦེ་ཁོང་ག་ར་གཅིག་ཁར་ང་བཅས་མཚན་རྟགས་ཅིག་བཀལ་བཞག་འབདཝ་ལས་ཏེ་ཨ་ལོ་ཚུ་ང་བཅས་གཅིག་ཁར་འོངམ་ད་ལུ་ཏེ་ང་བཅས་ཀྱིས་ཁྱོད་ག་ཏེ་ལུ་ཞབས་ཏོག་ཕུལ་བར་འགྱོ་ནི་ཟེར། ཏེ་མཆོད་རྟེན་ནང་ཐུབ་དྲངས་པར་འགྱོ་ནི་ན། ཏེ་ཡང་ཅིན་ཕར་ཁ་ཐོག་གཞི་ཚོགས་ནང་ལུ་ནི་འགྱོ་ནི་ན་ཟེར། ཏེ་ང་བཅས་ར་གི་བྷུ་ཊཱན་ཊོའི་ལེཊ་ཨོར་ག་ནའི་ཟེ་ཤཱན་ཅིག་ནང་ལུ་ཨ་ནི་བཟུམ་ག་ཅི་ཞབས་ཏོག་ཕུལ་དགོཔ་ཡོད་དེ་འབད་རུང་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་བཏང་དོ་ལགས། ཏེ་ཨ་ནི་སྦེ་བཏང་འབདཝ་ད་ཨ་ལོ་འདི་ཚུ་གི་དཀའ་ངལ་ངོ་མ་འདི་ཁོང་ར་གིས་འདི་མ་མཐོང་པར་དེ་ལས་ཕར་མི་སྡེ་ནང་ལུ་སྟབས་མ་བདེ་འདི་ཁོང་གིས་མཐོངམ་ད་ལུ་ཏེ་ཨ་ལོ་འདི་ཁོང་ར་གི་མིག་གིས་མཐོང་འབདཝ་ལས་ཏེ་ཞབས་ཏོག་ཅིག་ཕུལ་འབདཝ་ད་ལུ་ཏེ་འདི་གིས་ཁོང་ར་གི་སེམས་ཁམས་ལུ་གནམ་མེད་ས་མེད་འགྱུར་བཅོས་སྦོམ་བཏང་ཚུགས་ནི་གི་རེ་བ་དང་ཏེ་ད་རེས་ཀྱི་གནས་སྟངས་ནང་བལྟ་བ་འབད་བ་ཅིན་ཨ་ལོ་འདི་ཚུ་ཨ་ནཱ་ལས་ཡོན་ཏན་གསརཔ་ཐོབ་དེས་ཟེར་ལགས། ཏེ་ཨ་ནི་ཁ་སྦྱོར་གྱི་ལས་རིམ་འདི་གིས་གནམ་མེད་ས་མེད་ཏེ་ཨ་ལོ་གི་མི་ཚེ་ནང་ལུ་ཏེ་ཕན་པ་སྦོམ་ཅིག་འབག་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་ཨ་ལོ་ཟེར་བ་ཅིན་ལོ་12དང་18ཀྱི་བར་ན་བཟུམ་སྦེ་ང་ར་གིས་འདི་གོ་བ་ཨ་ནི་སྦེ་ལེན་དོ། ཏེ་ཁྲིམས་དང་རྒྱབ་འགལ་བྱུང་མི་ཁྲིམས་སྲུང་གི་སྙན་ཞུ་འདི་ཚུ་བལྟ་འབད་བ་ཅིན་ལོ་ཨ་ནི་12དང་18ཀྱི་བར་ན་འབད་མི་ཚུ་མངམ་ཐོནམ་མས་ཟེར་གྱི་ལོ་རྒྱུས་འདུག་སྨོ་ལགས། ཨ་ནི་འབདཝ་ད་ལུ་ན་གཞོན་ལམ་སྟོན་གྱི་ལན་འདི་གིས་སྦེ་ཨ་ནི་ཁ་སྦྱོར་གྱི་ལས་རིམ་འདི་ནང་མ་བཙུགས་པའི་ཧེ་མ་ལུ་ཕྱི་གསལ་ནང་གསལ་ཅིག་ག་དེ་སྦེ་རྐྱབ་དོ་ག་ཟེར། ཨ་ལོ་འདི་གིས་ཁྲིམས་འགལ་གྱི་ལཱ་འབད་མི་དང་བསྟུན་ཏེ་སྦེ་གི་དབྱེ་རིམ་ཡོདཔ་སྨོ་ལགས། དབྱེ་རིམ་དང་པ་ལོ་གཉིས་པ་ལོ་གསུམ་པ་ལོ་བཞི་པ་དེ་ལས་འགྱོ་བ་ཅིན་ཉེས་ཕྲ་ལོ་ཉེས་པ་ཡང་ཕྲ་ལོ་ཟེར། ཏེ་ཨ་ནི་བཟུམ་མའི་ཁྲིམས་ཆད་ཀྱི་འདི་ཚུ་ལུ་གཞི་བཞག་སྦེ་ཕྱི་གསལ་ནང་གསལ་ཅིག་ག་དེ་སྦེ་རྐྱབ་ལེན་དོ་ག་ཟེར། ཨ་ལོ་འདི་གི་གནོད་འགེལ་དང་འཁྲིལ་ཏེ་གིས་སྦེ། ལགས། ད་རུང་ཨ་ནི་ཞིབ་འཚོལ་འབད་ནི་འདི་རུང་རྒྱལ་ཡོངས་ཨ་ཀ་ལོ་ད་ང་བཅས་ར་འགག་སྡེ་དང་ 长寿། དེ་ལས་ཏེ་ཁོང་ར་ཚོང་ཁང་ཡང་བཙོང་ཚར་བའི་གི་ཏེ་ཨ་ནི་བཟུམ་སྦེ་ང་བཅས་ཀྱིས་མཐོང་ཡི་ཟེར་ལགས་ལྟ་རྟོག་ནང་ལུ། ཏེ་ཨ་ནི་སྦེ་འབདཝ་ད་ར་ཏེ་ང་བཅས་ཀྱིས་བཙུགས་བྱིན་མི་གི་ཚོང་ལཱ་འདི་ཏེ་བརྒྱ་ཆ་10་15་དེ་ཅིག་འདི་ཏེ་འཐུས་ཤོར་མི་འདི་ཏེ་ཕམ་ཁོང་ར་གིས་ཏེ་མང་ཤོས་ཅིག་ར་ཏེ་ཆང་དང་སྨྱོ་རྫས་ཀྱིས་སྦེ་ར་ནང་ཞུགས་ཐལ་ཏེ་གི་སྦེ་ར་ཏེ་ཚོང་ཁང་འདི་ཚུ་ཨ་ནི་སྦེ་ཏེ་ད་ག་ནི་མེདཔ་སྦེ་ཡར་སོ་ནུག་ཟེར་ལགས། ལགས། ཨ་ནི་རིགས་བསྒྲེས་ཏེ་ར་ཞབས་ཏོག་གི་དུས་ཚོད་ཅིག་ལགས། ལགས། ཞབས་ཏོག་འབད་བ་ཅིན་དུས་ཚོད་ག་དེམ་ཅིག་གནང་དོ་ལགས་ཨ་ལུ་ཚུ་ལུ། ད་ཞབས་ཏོག་ཟེརཝ་ད་ལུ་ད་ང་བཅས་ཨ་ལུ་འདི་ངོས་འཛིན་འབདཝ་སྒང་ལས་ང་བཅས་ར་གི་ཏེ་གནད་དོན་འགོ་དཔོན་རེ་རེ་ཡོད་ལགས། ཨ་ནི་རྫོང་ཁག་དྲུག་ནང་ལུ། ལགས། ད་ཨ་ནི་གནད་དོན་འགོ་དཔོན་འདི་ཚུ་གིས་ད་ཨ་ལུ་འདི་དང་པ་ར་ཉེན་ཁ་ཅན་གྱི་ས་ཁོངས་ནང་ཨིན་ན་མེན་ན་ཨ་ནི་ཅིག་ཁོང་གིས་ལྟ་རྟོག་འབད་ར་འབད་འོང་ལགས། ཁོང་གིས་ཏེ་རྒེད་འོག་གི་ཚོགས་པ་རྒཔོ་ལུ་ཏེ་ཁོང་གིས་དྲི་ཞིབ་འབད། ཏེ་ཨིན་ཨ་ལུ་འདི་ཐད་རི་བ་རི་ཨ་ལུ་སྟབས་མ་བདེཝ་ཡོད་ཟེར་བ་ཅིན་ཏེ་ཁོང་ཨ་ལུ་གི་ཕམ་དང་གཅིག་ཁར་ཁ་སླབ་འོང་ལགས། ད་ཁྱེད་ཀྱི་བཟའ་ཚང་གི་དངུལ་ཕོགས་ཡར་འཕེལ་བཏང་ནི་གི་དོན་ལས་ང་བཅས་མི་སྡེ་ལས་ཚོགས་ཀྱིས་ག་ཅི་འབད་ཚུགས་པས་ག་ཟེར། ཁྱེད་ལུ་ལྕོགས་གྲུབ་ག་ཅི་འདུག། ད་ཕམ་ལ་ལུ་སླབ་མས། ད་ང་ད་གི་རིན་ཧའུསི་ཅིག་བཙུགས་གནང་། ཏེ་ལ་ལུ་གིས་ང་ལུ་ཏེ་ཇར་སི་གི་ཕཱམ་ཅིག་བཙུགས་གནང་། ཏེ་ཁོང་རའི་ག་ཅི་ལྕོགས་གྲུབ་ཡོད་མི་འདི་ང་བཅས་ཀྱིས་ཏེ་ཨ་ནི་སྦེ་ཞབས་ཏོག་འདི་ཕུལ་དོ་ལགས། ད་ཞབས་ཏོག་འདི་མར་ཕུལ་སྒང་ལས་ཏེ་ང་བཅས་ལྟ་རྟོག་གི་དོན་ལས་ཟླ་རིམ་བཞིན་དུ་ཨ་ནི་གནད་དོན་འགོ་དཔོན་འདི་གིས་མར་ཕིལཌ་ནང་གནས་སྟངས་ནང་འགྱོ་སྦེ་ཞིབ་འཚོལ་འབད་འོང་ལགས། ཁོང་གིས་ཁེབ་ས་ག་དེ་སྦེ་བཟོ་དེས་ག། ཟླ་རིམ་བཞིན་དུ་འོང་འབབ་འདི་ནང་ལས་2000་འདི་ཨ་ལུ་གི་རྩིས་ཁྲ་ནང་བཙུགས་དགོ་ལགས་ཁོང་གིས། ད་ཨ་ནི་བཙུགས་དེས་ག་མ་བཙུགས་དེས་ག་ཨ་ནི་ལྟ་རྟོག་འབད་འོང་ལགས། ཨ་ནི་ལྟ་རྟོག་འདི་ང་བཅས་ཚོང་བཙུགས་ཤེས་མི་སྒང་ལས་ལོ་གཅིག་ཚུན་ཚོད་ལྟ་རྟོག་འབད་འོང་ལགས། ཏེ་ཨ་ནཱ་ལས་འདི་ཏེ་ང་བཅས་ར་ཀེསི་མང་སྨོ་ལགས། གནད་དོན་མང་མང་ཐོན་མི་སྒང་ལས་ཏེ་ང་བཅས་ལོག་ཅི་ལོག་ཅི་ལྟ་རྟོག་འབད་བར་མི་ལྷོད་པས་ལགས། ཏེ་རྒྱབ་སྐྱོར་འདི་ང་བཅས་ཀྱིས་ཐེངས་མ་གཅིག་སྦེ་འབད་བྱིན་མི་འདི་ར་ཨིན་ལགས། ང་བཅས་ཨ་ནི་འདི་ཨ་ནི་གི་འོང་འབབ་འདི་གིས་སྦེ་ཏེ་ཁོང་ར་བཟའ་ཚང་འདི་ད་ཨ་ལུ་གི་སྟབས་བདེཝ་མ་བདེཝ་ཚུ་ག་ར་ཨ་ནི་གིས་སེལ་དགོ་ཟེར་ཞུ་ནི་ལགས་ང་བཅས་ཀྱིས། ལགས་ལགས། ད་ཤི་བའི་མི་སྡེ་ལས་ཚོགས་ཅིག་ཨིན་པའི་གི་ཁར་ལུ་ཁེབ་ས་མེད་པའི་ལས་སྡེ་ཅིག་སྦེ་ཕྱག་ལཱ་གནང་འབདཝ་ད་ལས་སྡེ་གི་དམིགས་གཏད་ཅིག་འོང་དགོ་སྨོ་ལགས། ལགས། དམིགས་གཏད་འདི་ག་ཨིནམ་སྦེ་ར་སྒྲུབ་དགོ་པ་ཅིན་མཐུན་རྐྱེན་འདི་ཚུ་ཕུན་སུམ་ཚོགས་ཏོག་ཏོ་སྦེ་དགོ་པས་ཟེར། ད་ལྟོ་གི་གནས་སྟངས་ནང་ཨིན་པ་ཅིན་ཞབས་ཏོག་ཕུལ་ནི་ནང་ལུ་ཡང་དཀའ་ངལ་འདུག་སྨོ་ལགས། ཞབས་ཏོག་ཕུལ་ནི་ནང་ལུ་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་ཞབས་ཏོག་ལེན་མི་འདི་ཚུ་ལུ་འདི་དཀའ་ངལ་ལས་ཀྱི་སྦེ་ར་ཐོན་འོང་ཟེར། ཨ་ནི་འབདཝ་ད་ལས་ཚོགས་འདི་སྨོ་ལགས་ནཱ་ལས་ཕར་ལས་སྡེ་འདི་གི་ཁ་ཐུག་ལས་དམིགས་གཏད་སྒྲུབ་ཐབས་ལུ་ཡུན་བརྟན་གྱི་ཐབས་ལམ་ཅིག་ག་ཅི་སྟོན་ནི་གི་འཆར་གཞི་ཡོད་ག་ཟེར། ད་ང་བཅས་མི་སྡེ་ལས་ཚོགས་ད་ང་བཅས་ར་རྒྱལ་ཁབ་ནང་གི་མི་སྡེ་ལས་ཚོགས་ག་དང་གཅིག་ཁར་ང་བཅས་ཀྱིས་ཆེ་བའི་ཁ་སླབ་བལྟ་སྟེ་འབད་རུང་ཏེ་ག་ར་ད་ཡུན་བརྟན་གྱི་མ་དངུལ་གྱི་ཨ་ནི་སྟབས་མ་བདེཝ་ཙང་ཙང་མེད་པ་ལགས། ད་ང་བཅས་ཀྱི་གདོང་ཁ་ལུ་སྟབས་མ་བདེཝ་གནས་སྟངས་མ་འདྲཝ་ཅིག་མཐོང་། ཏེ་དེ་གི་དོན་ལུ་ཏེ་ང་བཅས་ཀྱིས་ལས་རིམ་ཅིག་བརྩམ་གེ་ཟེརཝ་ད་ལུ་ཏེ་མ་དངུལ་གྱི་སྟབས་མ་བདེཝ་ཅིག་ཐོན། ཏེ་མ་དངུལ་འདི་ཏེ་ང་བཅས་ཀྱིས་ཏེ་ད་ཏེ་གཞུང་ལུ་ཡང་བཙུགས་ད་ཏེ་རུང་ང་བཅས་ད་ང་བཅས་ར་རྒྱལ་ཁབ་ནང་ལུ་སེབ་ད་ཅིལ་ཌེན་དང་ཡུ་ནི་སེཕ་ཟེར་མི་ཚུ་ཨ་ལུ་དང་གཅིག་ཁར་འབྲེལ་བ་ཡོད་པའི་ལཱ་འབདཝ་མས། ཏེ་ད་དྲག་ཤོས་ར་ད་རུང་ཁོང་གིས་ཨ་ཙི་རེ་རྒྱབ་སྐྱོར་འབད་དེ་གིས་ཨ་ཙི་ཙི་ལས་རིམ་འདི་ཚུ་ཨ་ཙི་འགྱོ་བཏུབ་པས་ལགས། དེ་འབདཝ་ད་ལུ་ཨ་ནི་གནམ་མེད་ས་མེད་ཡོད་མི་རིག་ནི་མས་ལགས། ཨ་ནི་ད་ཡོདཔ་ཅིག་ལས་རུང་མ་དངུལ་འདི་ཚད་ཅིག་གི་ལས་མེད། ཏེ་མ་དངུལ་འདི་ང་བཅས་ཀྱིས་མནོ་མནོ་ས་ཐོབ་མ་ཚུགས་པའི་སྒང་ལས་ཏེ་མི་སྡེ་ལས་ཚོགས་འདི་ཨ་ནེམ་ཅིག་སྦེ་ར་ཏེ་སྒོ་བསྡམ་ནི་གི་ཉེན་ཁ་སྦེ་མཐོངམ་མས་ལགས། ང་གིས་ཨ་ནི་བལྟཝ་ད་ལུ་ཏེ་ཨ་ནི་འབདཝ་ད་ལུ་རང་ཡུན་བརྟན་གྱི་དོན་ལས་བཞག་དགོ་པ་ཅིན་ཏེ་ད་ང་བཅས་ཀྱི་ལས་རིམ་ནང་ལུ་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ད་ང་བཅས་ར་གི་ད་ང་བཅས་ར་གི་ཨ་ནི་བཟུམ་པཱརཀ་ཟེར་སླབ་མས་པ། ཏེ་སྨོ་ལགས། ཨ་ནི་བཟུམ་སྦེ་འཆམ་ས་གི་ཐང་དེ་ལས་མི་འཛོམས་ས་གི་ས་གོ་ཨ་ནི་བཟུམ་ཡོད་གཞུང་ས་ཨ་ནི་སྦེ་ཡོད་པ་ཅིན་ཏེ་ང་བཅས་ཀྱིས་དེ་ནང་ལུ་གཞུང་ལས་ས་ཨ་ཙི་རེ་ལེན། ཏེ་དེ་ནང་ལུ་ཏེ་ང་བཅས་ར་གི་མངར་ཟས་དང་ཏེ་ད་ཨ་ནི་བཟུམ་སྦེ་ཁ་ཟས་ལ་ཟས་ཟ་ནི་གི་ཚོང་ཁང་ཆུང་ཀུ་རེ་བཙུགས། ཏེ་ཨ་ནི་ཚོང་ཁང་ནང་ལུ་ལཱ་འབད་མི་འདི་ཚུ་ཡང་ང་བཅས་ར་གི་ཨ་ལུ་གི་ཕམ་ཨ་ལུ་སྟབས་མ་བདེཝ་གི་ཕམ་འདི་ཚུ་བཙུགས་བཞག། ཏེ་ཨ་ནི་གི་འོང་ཁོང་གིས་བཙོང་མི་གི་ཚོང་ནང་ལས་ཏེ་ང་བཅས་ཀྱིས་འོང་འབབ་ཨ་ཙི་རེ་ཁོང་ལས་ལེན་སྦེ་འབད་བ་ཅིན་ཏེ་གཅིག་འདི་ཨ་ནི་ཐོབ་མས་ལགས་ང་བཅས་ཀྱིས། ཏེ་ཨ་ནི་སྦེ་འབདཝ་ད་ལུ་ཏེ་གཞུང་གིས་ང་བཅས་ལུ་རྒྱབ་སྐྱོར་སྦོམ་ཟེར་རུང་ཅིག་ཨ་ནི་ཕུལ་ཚུགས་པས་ལགས་ང་བཅས་ཀྱིས། ཏེ་ད་རིས་ང་བཅས་ཨ་པ་མར་ཐིམ་ཕུག་ཁྲོམ་གྱི་རྒྱབ་སྐྱོར་དང་དེ་ལས་ཕར་སྤ་རོ་ཁྲོམ་གྱི་རྒྱབ་སྐྱོར་གྱིས་སྦེ་ད་ཨ་ནི་བཟུམ་ཚོང་ཁང་གཉིས་ཏེ་བཙུགས་ཏེ་ཡོད་ལགས། ད་ཨ་ནི་ཚོང་ཁང་གཉིས་འདི་ལྟ་བ་ཅིན་ཆུང་ཀུ་ཅིག་ཨིན། དེ་འབདཝ་ད་ཨ་ནི་ཚོང་ཁང་གཉིས་འདི་གིས་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་མང་ཤོས་ཅིག་གི་མི་ཚེ་གནམ་མེད་ས་མེད་འགྱུར་བཅོས་བཏང་ཡི་ལགས་ཁོང་གིས། ད་ཨ་ལུ་འདི་ཚུ་མར་ལས་ཁྲིམས་ཚང་འོང་འབདཝ་ལས་ཏེ་འགྱོ་ས་ཅིག་ག་ཏེ་མེད། ཕམ་སྤུན་ཆ་ཟེར་མེད། བདག་འཛིན་འཐབ་མི་མེད་འབདཝ་ལས་ཏེ་ཨ་ལུ་ཚུ་ད་རུང་ཁྲིམས་དང་གཅིག་ཁར་རྒྱབ་འགལ་འགྱོ་ནི་མིན་ནུག། ཏེ་སློབ་གྲྭ་ནང་ཁོང་ལེན་མི་བཏུབ་པས་ལགས། མང་ཤོས་ཅིག་ཨེན་ཨོ་སི་གི་སྟབས་མ་བདེ་བ་ཡོད་ཡོདཔ་སྦེ་ངོས་མེད་ཀྱི་ལག་ཁྱེར་མེད་པ་ལས་བརྟེན། ཏེ་གཡོག་ནང་འདི་ཕར་སྦེ་བཞག་ད་ཏེ་གཡོག་ནང་ཡང་ད་རུང་ཨེན་ཨོ་སི་ཅིག་མེད་འབདཝ་ལས་ཏེ་ཨ་ལུ་ཚུ་འཆམ་ས་ག་ཏེ་འགྱོ་ས་མེད་པའི་སྒང་ལས་ཏེ་གཡོག་གི་གོ་སྐབས་འདི་མ་ཐོབ་པའི་སྒང་ལས་ཏེ་ཨ་མི་ས་གོ་འདི་གིས་ཏེ་ཁོང་ཨ་ནཱ་ལུ་བིཛ་ནེསི་གི་ཚོང་ལཱ་ཆུང་ཀུ་ཅིག་བཙུགས་བྱིནམ་ད་ལུ་ཏེ་ཁོང་གིས་ཁེབ་ས་འདི་བཟོ་མ་ཚུགས། དེ་འབདཝ་ད་ལུ་ཁོང་གི་སེམས་ཁ་ལུ་ང་བཅས་ཀྱིས་ལཱ་འབད་ཟ་བ་ཅིན་ང་བཅས་ཀྱིས་ཟ་ཚུགས་པས། ང་བཅས་ལུ་ལྕོགས་གྲུབ་འདུག་ཟེར་མི་ཅིག་སྣང་བ་ཤར་ཡི་ལགས། ཏེ་ཨ་ནི་བཟུམ་སྦེ་ཏེ་འབད་ཚུགས་པ་ཅིན་གཅིག་འདི་ཨ་ནི་གོ་སྐབས་སྦོམ་སྦེ་མཇལཝ་མས་ལགས། ང་བཅས་ ཡུན་བསྐྱང་གི་དོན་ལས་བཞག་ནི་འདི། ཏེ་གཉིས་པ་འདི་ང་བཅས་ར་གི་ཏེ་ད་ཨ་ནི་ཟླ་རིམ་བཞིན་དུ་འཐུས་བསྡུ་ནི་ཅིག་ཡོད་པས་ལགས། ཏེ་མེམ་བར་ཤིབ་ཟེར། ལགས། ཏེ་རུང་ང་བཅས་ར་གི་ལས་སྡེ་དང་ཨ་ནི་གཞུང་མིན་ལས་སྡེ་ལུ་ཏེ་རུང་རྒྱབ་སྐྱོར་ཕུལ་མི་མི་ཚུ་གིས་ཏེ་ད་རུང་ཟླ་རིམ་བཞིན་དུ་ཡང་ངེའི་ཁ་ཐུག་ལས་ཏེ་རུང་200 200 ཨ་རྟག་ར་བཏོག་ད་སྨ་རེ་ཟེར། ཏེ་ལ་ལུ་ཡང་ཟླ་རིམ་བཞིན་དུ་ངེའི་དངུལ་ཕོགས་ནང་ལས་500 500 བཏོག་ད་སྨ་རེ་ཟེར། ཏེ་ཨ་ནི་བཟུམ་གྱིས་ང་བཅས་ལུ་གནམ་མེད་ས་མེད་ཕན་པ་སྦོམ་འདུག་ཟེར་ཞུ་ནི་ལགས། ཨ་ནི་ལགས། གཉིས་འདི་གོ་སྐབས་སྦོམ་སྦེ་མཇལཝ་མས་ལགས་ང་གིས། ལགས་ལགས། བཀའ་དྲིན་ཆེ། ནཱ་ལས་ཕར་ཡུན་བརྟན་སྦེ་བཞག་དགོ་པ་ཅིན་ཐབས་ལམ་ཨ་ནི་གཉིས་ཡོདཔ་སྦེ་གསུངས་གནང་དེས་ཟེར། ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ལགས། ད་ང་བཅས་ར་སྲིད་བྱུས་ལས་བརྟེན་ཏེ་གིས་སྦེ་མི་སྡེ་ལུ་སྟབས་མ་བདེཝ་མིན་འདུག་ཟེར་ཞུ་ནི། ཁྲིམས་དང་སྒྲིག་གཞི་བཅའ་ཡིག་ཚུ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་མིན་འདུག་ཟེར། སྟབས་མ་བདེཝ་འདི་ནམ་ཐོནམ་སྨོ་ཟེར་བ་ཅིན་ཁྲིམས་དང་སྲིད་བྱུས་སྒྲིག་གཞི་དང་བཅའ་ཡིག་འདི་ཚུ་ནང་ཡོད་མི་འདི་ཚུ་ལག་ལེན་དངོས་སུ་སྦེ་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཡིག་ཚང་འབད་རུང་གཙུག་སྡེ་འབད་རུང་ལས་སྡེ་ག་ཅི་ནང་འབད་རུང་ཡང་སྟབས་མ་བདེཝ་འདི་དེ་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མི་ ཁ་ཚིག་བརྒལ་ལན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523གི་ཐོག་ལས་འབྲེལ་བ་འཐབ་གནང་ཟེར་མས། བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་གྲྭ་གི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་སློབ་གྲྭ་གི་བདག་སྐྱོང་ཡིག་ཚང་ནང་ལས་ཐོབ་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2361་ཀླད་ཀོར་36དང་ཡང་ཅིན་16935328ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་གྱི་དོན་ལུ་ཁག་ཅིག་གདམ་འཐུའི་སྦྱང་བ་ཐེངས་དང་པ་འདི་གཟའ་མིག་དམར་སྤྱི་ཟླ་12པའི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཨིན། དེ་ནང་བཅའ་མར་གཏོགས་ནིའི་དོན་ལུ་བྷུ་ཊཱན་ཨེཔ་ཟེར་མིའི་རིམ་ལུགས་འདི་ཕབ་ལེན་འབད་ཞིནམ་ལས་ཐོ་བཀོད་འབད་དེ་ཤོག་འཛིན་ཨང་གྲངས་ཐོབ་ནིའི་དོན་ལུ་རྒྱང་མཐོང་དང་པའི་ནང་ཕྱི་རུ་ཆུ་ཚོད་7ལས་བརྒལ་ཚུན་ཀིའུ་ཨར་ཀོཌསི་གཉིས་སྟོན་བཞག་ནི་ཨིན་མི་གཉིས་ཆ་ར་སི་ཀེན་མཛད་དགོཔ་ཨིན། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་སྨན་ཁང་གི་ཁྲག་སེལ་ཁང་ཚན་རྒྱུན་སྐྱོང་དང་རོ་ཁང་གི་བཟོ་བཀོད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་རྫོང་ཁག་གསོ་བའི་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་དེའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་དེ་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་དེའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་དེ་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཁྲོམ་ནང་གི་ས་ཡི་ཇོ་བདག་ཚུ་གིས་རང་སོའི་ལོ་ལྟར་ས་ཁྲལ་དང་གུང་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་དང་གཅིག་ཁར་ཇི་ཊི་པེ་ཨེཔ་ཟེར་མི་རིམ་ལུགས་ཅིག་གསར་བཏོན་འབད་ཡོདཔ་ལས་ས་ཡི་ཇོ་བདག་ཚུ་གིས་ས་ཁྲལ་དང་གུང་ཁྲལ་ཚུ་རིམ་ལུགས་དེ་ནང་ལས་བཏབ་ཚུགས་ཟེར་མས། ཨེ་བི་ཊེ་ཝལ་སི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། མི་ཁུངས་ངོ་སྤྲོད་ལག་ཁྱེར་ཨང་112000006890ཅན་མ་འཆང་མི་ངོམ་ཁྱི་ནག་མ་ཡ་ག་ལེ་འདི་མཆིན་པ་མེདཔ་ཐལ་ཏེ་ཡོདཔ་ལས་མཆིནམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་དེའི་དོན་ལུ་བྱང་སེམས་ཆེ་བའི་འབྲུག་མི་ཡོངས་ཀྱིས་མ་དངུལ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མ་དངུལ་ཞལ་འདེབས་བསྡུ་ལེན་འབད་ཆོག་པའི་བཀའ་ཡི་གནང་བ་ཡང་ནང་སྲིད་དང་སྲོལ་འཛིན་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ལས་གནང་ཡོདཔ་ལས་ཞལ་འདེབས་གནང་འདོད་ཡོད་མི་འབྲུག་མི་ཡོངས་ཀྱིས་འབྲུག་གི་དངུལ་ཁང་གི་རྩིས་ཁྲ་ཨང་208635957ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་1797801ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་སྤྱི་ལོ་1616ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཚུར་ཆོས་ལྡན་འབྲུག་རྒྱལ་ཁབ་འདི་ནང་ལུ་རྫོང་གཞིས་ཁག་མ་འདྲཝ་ལེ་ཤ་ར་བཞེངས་གནང་མི་གྲས་ལས་སེམས་རྟོགས་ཁ་རྫོང་འདི་སྤྱི་ལོ་1629གི་ལོ་ནང་ནུབ་ཕྱོགས་རྒྱལ་ཁབ་ནང་ལུ་འདྲེ་སྲིན་གདུག་པ་ཅན་ཚུ་དམ་ལུ་བཏགས་གནང་བའི་རྟེན་འབྲེལ་ལུ་བཞེངས་གནང་གནངམ་ཨིན་མས། ཏེ་རྫོང་འདི་གི་མིང་ལུ་སྲིན་མོ་རྡོ་ཁ་ཟེར་བཏགས་སྲོལ་དར་ཁྱབ་སོང་ཡོད་རུང་ཤུལ་ལས་བརྗོད་འགྲེལ་ཟུར་ཉམས་ཏེ་མིང་ལེ་ཤ་ར་སླབ་སྲོལ་ཡོད་རུང་སེམས་རྟོགས་ཁ་ཟེར་ཡོངས་གྲགས་ལུ་དར་ཁྱབ་སོང་ཡོདཔ་ཨིན་མས། ཏེ་རྫོང་འདི་ནང་མི་དབང་འབྲུག་རྒྱལ་གསུམ་པ་མཆོག་གིས་གནམ་ལོ་1961ལོ་ནང་ང་བཅས་རའི་རྒྱལ་ཁབ་ཀྱི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་དང་རིག་གཞུང་བདག་འཛིན་དང་རྒྱུན་སྐྱོང་འཐབ་ཐབས་ལུ་རིག་གཞུང་སློབ་གྲྭ་ཅིག་གཞི་བཙུགས་འབད་ཡོདཔ་ཨིན། ཨིན་རུང་རིག་གཞུང་སློབ་གྲྭ་འདི་རྫོང་གཞིས་འདི་ནང་ལས་གནམ་ལོ་1984ལོ་ནང་སྒྲིང་ཁྱིམ་གཞན་ཁར་སྤོ་ཞིནམ་ལས་ཤུལ་ལས་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་འདི་ནང་ལུ་བསྟན་པའི་གཞི་མ་དགེ་འདུན་གྱི་སྡེ་ཅིག་བཙུགས་གནང་ནུག། ཏེ་སེམས་རྟོགས་ཁ་རྫོང་འདི་རྒྱལ་ཁབ་ནང་གི་རྫོང་ཚུ་གི་གྲས་ལས་རྫོང་གཞིས་རྙིངམ་ཅིག་ཨིནམ་ལས་བརྟེན་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ཐོག་ལས་གནམ་ལོ་2005ལས་གཞུང་གིས་ཉམས་བཅོས་ཞུ་ནི་གི་ཕྱག་ལཱ་འགོ་བཙུགས་ཏེ་ལོ་ངོ་གསུམ་གྱི་རྒྱབ་ལས་རྫོང་གི་བཀོད་པ་སྔར་ག་ཨིནམ་སྦེ་ཉམས་གསོ་གི་ཕྱག་ལཱ་ཚུ་མཇུག་བསྡུ་ཞིནམ་ལས་བཀྲ་ཤིས་རབ་གནས་ཀྱི་རྟེན་འབྲེལ་འདི་ཡང་གནམ་ལོ་2008 དབྱིན་ཟླ་10པའི་དབྱིན་ཚེས་14ལུ་མཛད་གནང་ཡོདཔ་ཨིན། ཏེ་རྫོང་གཞིས་འདི་དང་ཕུ་སྐུ་རྗེ་འཇིགས་མེད་རྣམ་རྒྱལ་མཆོག་གི་བཞུགས་གནས་ངོ་མ་ཅིག་ལུ་གྱུར་ཡོདཔ་མ་ཚད་སྐུ་རྗེ་མཆོག་དགོངས་པ་ཡང་སེམས་རྟོགས་ཁ་རྫོང་འདི་ནང་ར་རྫོགས་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་དུས་ཆེན་ཐེངས་115པ་འདི་ཏེ་ན་གཞོན་དང་འཕྲུལ་རིག་དེ་ལས་ཏེ་ཚོང་ལཱ་ལུ་གཙོ་རིམ་བཟུང་སྟེ་སྦེ་བརྩི་སྲུང་ཞུ་ནི་ཨིན་པས། སྤུ་ན་ཁ་ལུ་འགོ་པ་གིས་ལས་རིམ་བརྒྱུད་དེ་ལཱ་གཡོག་འཚོལ་མི་90ལུ་ལཱ་གཡོག་གི་གོ་སྐབས་བྱིན་ནུག། བེང་ཀོག་ལུ་འགོ་འདྲེན་འཐབ་སྟེ་ཡོད་མི་མིས་དང་མིས་ཊར་ཌེཕ་ཡུ་ནི་ཝར་སམ་གྱི་འགྲན་བསྡུར་གྱི་ནང་ལས་ཀུན་ལེགས་དབང་འདུས་ཀྱིས་ཨང་གཉིས་པ་ཐོན་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་115པ་འདི་ཏེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་བརྩི་སྲུང་ཞུ་གནང་ནི་ཨིན་པས། ཏེ་རྒྱལ་ཡོངས་དུས་ཆེན་བརྩི་སྲུང་གི་ཚོགས་ཆུང་གིས་བཀོད་མི་ནང་ལུ་ཏེ་དུས་ཅི་རྒྱལ་ཡོངས་དུས་ཆེན་འདི་ཏེ་ནད་གཞི་ཀོ་བིཌ་19གི་ཤུལ་ལས་མི་སེར་ཚུ་དང་གཅིག་ཁར་ལུ་འཛོམས་ཏེ་སྦེ་ཏེ་བརྩི་སྲུང་ཞུ་ནི་ཨིནམ་ལས་དུས་སྟོན་འདི་ཏེ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ཏེ་ཚོགས་ཆུང་འདི་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ཏེ་དུས་ཆེན་མ་རན་པའི་ཧེ་མ་ཤུལ་མའི་གི་ཉིནམ་ཚུ་ནང་ལུ་ཏེ་གཞན་མི་ལས་རིམ་ཚུ་ཡང་འགོ་འདྲེན་འཐབ་འོང་ཟེར་ཨིན་མས། ཏེ་བློན་ཆེན་གྱིས་ད་རེས་རྒྱལ་ཡོངས་ལུ་ཏེ་གསུང་བཤད་ཅིག་གནང་བའི་སྐབས་ལུ་ཏེ་དུས་ཅི་རྒྱལ་ཡོངས་དུས་ཆེན་གྱི་བརྗོད་དོན་འདི་ན་གཞོན་དང་འཕྲུལ་རིག་དེ་ལས་ཚོང་ལཱ་གི་སྐོར་ལས་བཞག་སྟེ་ཡོད་ཟེར་ཨིན་མས། དུས་ཅི་རྒྱལ་ཡོངས་དུས་ཆེན་འདི་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་ལོ་ལྟར་བཞིན་དུ་ར་དུས་ཆེན་གྱི་སྐབས་ལུ་རྒྱལ་ཁབ་ནང་ན་དང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་ལུ་ས་ལངས་ཏེ་ར་སྡོད་དོ་ཡོདཔ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་ཚོགས་ཆུང་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་མངའ་འོག་ལུ་ད་རེས་རྒྱལ་ཁབ་ནང་གཞི་བསྒྱུར་གྱི་ལཱ་ཚུ་འགོ་འདྲེན་འཐབ་པའི་སྒང་ཡོདཔ་ལས་དུས་ཅི་གི་རྒྱལ་ཡོངས་དུས་ཆེན་འདི་རྩ་ཅན་དང་གལ་གནད་ཅན་ཅིག་ཨིན་ཟེར་བཤད་ཅི། ཏེ་ལོ་ཨ་རྟག་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་ཞབས་མཆོག་གིས་རྒྱལ་ཡོངས་ལུ་གསུང་བཤད་གནང་མི་དེ་གིས་འབྲུག་མི་ཚུ་ལུ་མ་འོངས་པའི་མཐའ་དོན་ལུ་ལམ་སྟོན་བཟང་པོ་དང་སེམས་ཤུགས་དེ་ལས་བློ་སྟོབས་ཚུ་ཡང་ཐོབ་དོ་ཡོདཔ་ཨིན། ཚོགས་ཆུང་དང་འཁྲིལཝ་ད་དུས་ཆེན་བརྩི་སྲུང་གི་དོན་ལས་ན་གཞོན་དང་འཕྲུལ་རིག་དེ་ལས་ཚོང་ལཱ་ཚུ་གུ་ལུ་གཙོ་རིམ་བཟུང་སྟེ་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ན་གཞོན་ལུ་གཞི་བཞག་སྟེ་གིས་སྦེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུནམ་གྱི་ལཱ་འབད་ནི་མེན། མ་གཞི་ནཱ་ཕར་དགོ་མི་གི་ལྕོགས་གྲུབ་འདི་སྟོན་དགོ་ཟེར། ཁྱད་ཆོས་དང་ལག་རྩལ་རིག་རྩལ་ལས་ལཱ་སྒྲིག་སྟེ་གིས་སྦེ་ད་རེས་ནངས་པ་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་ར་འཛམ་གླིང་ནང་དགོ་པའི་གི་འཛམ་གླིང་ནང་ད་རེས་ནངས་པ་ཐོན་མི་གི་འཕྲུལ་ཆས་དང་ནངས་པ་གནངས་ཚེ་སང་ཕོད་གཞེས་ཕོད་ལས་ཕར་ཐོན་ནི་གི་འཕྲུལ་ཆས་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གིས་སྦེ་གནས་སྐབས་གསརཔ་བཏོན་ཏེ་གིས་སྦེ་རོགས་ཀྱིས་འབད་དེས་ཟེར་རང་གིས་འབད་ནི་རྐྱངམ་ཅིག་མེན་པར་རོགས་ཀྱིས་མ་འབདཝ་གི་ལཱ་ཡང་རང་གིས་འབད་དགོ་ཟེར་གྱི་ཏེ་གནས་སྟངས་ལུ་གཞི་བཞག་སྟེ་གིས་སྦེ་ང་བཅས་ར་Innovation, Technology and Entrepreneurship གི་གནས་སྟངས་ལུ་གཞི་བཞག་སྟེ་གིས་སྦེ་ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་དེ་སྦེ་བརྩི་སྲུང་འབད་ནི་ཨིན་ཟེར་ཏེ་ད་ལས་བྱེད་ཚོགས་ཆུང་གི་མཁས་མཆོག་ཚུ་གིས་དེ་སྦེ་གསུངས་མི་མས་ཟེར་ཞུ་ནི་སྦེ་ཨིན་ལགས། ཏེ་འཕྲུལ་རིག་དང་འབྲེལ་བའི་ལས་རིམ་ནང་ནངས་པ་ཐིམ་ཕུག་འཕྲུལ་རིག་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་National Tech Hack Challenge ཟེར་མི་རྒྱལ་ཡོངས་འཕྲུལ་རིག་གི་མཐའ་དཔྱད་འགྲན་བསྡུར་འདི་ཚུདཔ་ཨིན་མས། དེ་བཟུམ་སྦེ་ན་གཞོན་ཚུ་གིས་ནངས་པ་ལས་འགོ་བཙུགས་ཏེ་ཉིནམ་ལྔ་གི་རིང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་འཕྲུལ་རིག་ཁང་ནང་ལུ་སྦེ་འཕྲུལ་རིག་གི་འགྲེམས་སྟོན་ནང་ལུ་ཡང་གྲལ་ཁར་གཏོགས་ཚུགས་ནི་ཨིན་མས། དེ་གི་དོན་ལས་ཐིམ་ཕུག་ལྕང་གླིང་མི་ཐང་ནང་ལས་འཕྲུལ་རིག་གླིང་ག་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་གི་ལས་རིམ་འདུག། ད་རུང་སྤྱི་ཟླ་འདི་གི་སྤྱི་ཚེས་15གི་ཚེ་Innotech Talk ཟེར་འཕྲུལ་རིག་དང་འབྲེལ་བའི་གྲོས་བསྡུར་གྱི་ལས་རིམ་ཅིག་ཡང་འགོ་འདྲེན་འཐབ་ནི་ཨིནམ་ད་དེ་ཁར་ཡོངས་གྲགས་ཡོད་པའི་སྐུ་མགྲོན་དང་མཁས་མཆོག་ཚུ་གིས་འབྲུག་པའི་གསར་གཏོད་དང་འཕྲུལ་རིག་གོང་འཕེལ་གྱི་སྐོར་ལས་གྲོས་བསྡུར་འབད་ནི་ཨིན་མས། དེ་ལས་ཚོང་ལཱ་དང་ན་གཞོན་དང་འབྲེལ་བའི་ལས་རིམ་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་10ལས་འགོ་བཙུགས་ཏེ་བདུན་ཕྲག་གཅིག་གི་རིང་ཐིམ་ཕུག་བརྒྱ་འཁོར་གླིང་ག་གི་ས་གོ་ནང་ལུ་ཞབས་ཁྲ་འཐེན་ནི་དང་གཅིག་ཁར་ནང་བཟོ་དང་བཟོ་གྲྭ་ཆུང་བ་དེ་ལས་བཞེས་སྒོ་གི་དུས་སྟོན་ཚུ་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་དེ་ནང་ཚོང་ལཱ་དང་ཚོང་ལཱ་འགོ་བཙུགས་དེ་ལས་འབྲུག་པའི་ཐོན་སྐྱེད་གསརཔ་དང་གསར་གཏོད་ཀྱི་རིགས་ཚུ་གསལ་སྟོན་འབད་ནི་གི་ལས་རིམ་འདུག། རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་ལས་རིམ་ཚུ་ཡང་ཐིམ་ཕུག་ལུ་རྐྱངམ་ཅིག་མེན་པར་རྒྱལ་ཁབ་སོ་སོ་ཚུ་ནང་ཡོད་པའི་འབྲུག་པའི་གཞུང་ཚབ་དང་དོན་གཅོད་དེ་ལས་སྐུ་ཚབ་ཡིག་ཚང་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་ཨིན་མས། ད་རུང་མི་སྡེ་བརྡ་བརྒྱུད་ཊིག་ཊོག་ཚུ་བརྩིས་ཏེ་སྒྱུ་རྩལ་དང་རིག་རྩལ་གྱི་འགྲན་བསྡུར་ཚུ་ཡང་ཁག་ལེ་ཤ་ཅིག་ར་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། ཏེ་འབྲུག་མི་ག་ར་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་རྒྱལ་ཡོངས་ཀྱི་ཁ་རྗེ་རྒྱན་ཤོག་འདི་དུས་ཅི་ཡང་བྷུ་ཊཱན་ཨེཔ་ཟེར་མི་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་སྦེ་འབྲུག་རྒྱང་བསྒྲགས་བརྒྱུད་དེ་འགོ་འདྲེན་འཐབ་ནི་ཨིན་མས། དེ་གི་དོན་ལུ་མོ་བཏབ་ཀྱི་ལས་རིམ་འདི་ནངས་པ་འགོ་འདྲེན་འཐབ་ནི་ཨིན་མས། ཏེ་རྒྱལ་ཡོངས་དུས་ཆེན་འདི་འབྲུག་པའི་མི་སེར་ཚུ་གཅིག་ཁར་འཛོམས་ཏེ་རྒྱལ་ཡོངས་ཀྱི་ངོ་རྟགས་དང་ལམ་སྲོལ་ཚུ་བརྩི་སྲུང་ཞུ་ནི་གི་དུས་ཚོད་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རེས་བསམ་རྩེ་ལུ་ཏེ་ད་རུང་ར་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་གིས་བསམ་རྩེ་དང་ཧཱ་རྫོང་ཁག་གི་འདེམས་ཁོངས་གསུམ་གྱི་ནང་ལས་དོ་འགྲན་འབད་ནི་ཨིན་པས། ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་ཤུལ་མའི་སྤྱི་ཚོགས་ཀྱི་བཙག་འཐུ་གི་དོན་ལས་ཏེ་འདེམས་ངོ་18གསལ་བསྒྲགས་འབད་ཚར་ནུག། བསམ་རྩེ་པདྨ་གླིང་རྒེད་འོག་ནང་ལས་ཨིན་མི་མ་ཎི་ཀུ་མར་ག་ལི་འདི་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། དེ་སྐྱེས་ལོ་48ལང་མི་མ་ཎི་ཀུ་མར་ལུ་ཡུ་ཨེསི་ལུ་ཡོད་པའི་ཊེག་སཱསི་གཙུག་ལག་སློབ་སྡེ་ནང་ལས་སྲིད་དོན་ཚན་རིག་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཚོགས་པ་དང་འཁྲིལཝ་ད་ཁོ་ལུ་ལོ་ངོ་22ཀྱི་རིང་ཤེས་རིག་དང་བཙག་འཐུ་དེ་ལས་ལས་འགུལ་འཛིན་སྐྱོང་དང་འཆར་གཞི་དང་སྲིད་བྱུས་ཞབས་ཏོག་དེ་བཟུམ་སྦེ་རྒྱལ་སྤྱིའི་མཐུན་ལམ་ཚུ་ནང་ཕྱག་ཞུ་ཡོད་པའི་ཉམས་མྱོང་ཡོད་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་47ལང་མི་དེའུ་རཱཇ་ག་ལི་གིས་བསམ་རྩེ་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་ལུ་ནེ་དར་ལེནཌསི་ལས་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་ལོ་ངོ་20ལྷགཔ་ཅིག་གི་རིང་རྒྱལ་གཞུང་དངུལ་ལས་དབང་འཛིན་ནང་ཕྱག་ཞུ་ཡོདཔ་ཨིན་མས། དེ་ལས་ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ཀྱི་འདེམས་ངོ་འདི་འཇམ་དཔལ་རྡོ་རྗེ་ཨིན་མས། ཏེ་འཇམ་དཔལ་གྱིས་རྒྱལ་སྤྱིའི་མགྲོན་སྐྱོང་དང་ལྟ་བཤལ་བདག་སྐྱོང་ནང་མཐོ་རིམ་ཤེས་ཚད་ཆགས་ནུག། ཁོ་གིས་ལོ་ལྷགཔ་ཅིག་གི་རིང་ལྟ་བཤལ་ལས་སྡེ་ནང་ཕྱག་ཞུ་ཡོདཔ་མ་ཚད་ལོ་ངོ་དྲུག་གི་རིང་མི་ཌལ་ཨིསཊ་དང་རྒྱ་གར་ལུ་ཡང་ལཱ་ཚུ་འབད་ཡོདཔ་ཨིན་མས། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་ཏེ་འགོ་པ་ལས་རིམ་བརྒྱུད་དེ་སྦེ་སྒེར་སྡེ་10གྱིས་ལཱ་གཡོག་འཚོལ་མི་30དེ་ཅིག་ལུ་དེ་འཕྲོ་ལས་ཏེ་གཡོག་བྱིན་ཚུགས་ཏེ་ཡོདཔ་ཨིན་པས། ཏེ་འགོ་པ་ལས་རིམ་བརྒྱུད་དེ་ལཱ་གཡོག་འཚོལ་མི་ཚུ་གིས་ཏེ་ཁོང་ར་གི་རིག་རྩལ་དང་བསྟུན་པའི་ལཱ་གཡོག་ཚུ་ཐོབ་ཚུགས་དོ་ཡོདཔ་ཨིན་པས། ལཱ་གཡོག་ལྷན་ཁག་གིས་རིག་རྩལ་དང་ཏེ་གཡོག་གི་བར་ན་རྟགས་མཐུན་མ་ཚུགས་པའི་གི་ཏེ་དཀའ་ངལ་སེལ་ཐབས་དང་ལཱ་གཡོག་གི་གོ་སྐབས་དང་ཏེ་གཡོག་གི་ཉེན་སྲུང་ཚུ་གི་སྐོར་ལས་གོ་བ་སྤེལ་ཐབས་ལུ་ན་ཧིང་ལས་ལས་རིམ་འདི་འགོ་བཙུགས་ནུག། སྤུ་ན་ཁ་ལུ་གཟའ་ཕུརཔ་གི་ཚེ་ཉིནམ་གཅིག་གི་ལས་རིམ་དེ་ནང་ལཱ་གཡོག་འཚོལ་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་སྒེར་སྡེ་ཚུ་ནང་ལས་ཕར་ལཱ་གཡོག་མ་འདྲཝ་ཚུ་གི་དོན་ལུ་ཞུ་ཡིག་བཙུགས་ཏེ་ཡོདཔ་ད་ཁོང་30དེ་ཅིག་ལུ་ལཱ་གཡོག་ཚུ་དེ་འཕྲོ་ལས་ཐོབ་ནུག། དེ་ལས་ཁོང་120དེ་ཅིག་ད་ལས་ཕར་གཡོག་གི་དོན་ལས་དྲི་བ་དྲིས་ལན་ནང་འོང་དགོཔ་སྦེ་ཨིན་མས། ཉམ་ཆུང་ཅིག་འབད་འབད་ནི་འདི་ད་ཟེ་རོ་བཏང་ཨ་ནི་ཕར་ཐག་རིང་ས་འགྱོཝ་ད་འདི་ཨ་ཙི་ལཱ་ཁག་བཏངམ་མས་ལགས། ཏེ་ད་རེས་གཞུང་གི་བཀའ་དྲིན་གྱིས་སྦེ་ད་ཁུར་ཐང་ལམ་བཟུམ་འགྱོཝ་ད་འདི་ཏེ་ཡར་མར་འགྱོ་རུང་ར་གྷན་ཊ་གཉིས་དེ་ཅིག་ལངམ་ར་ཨིན་མས་པ་ལགས། རྐང་སྟོང་སྦེ་འགྱོ་རུང་ཡང་། ད་ངེའི་ཐོ་བཀོད་འདི་འབད་བ་ཅིན་ཕར་GBCL ནང་ལུ་སུ་པར་བའི་ཛར་སྦེ་འབད་ཡི་ལགས། ཏེ་ཐོབ་འོང་ཟེར་རེ་བ་བསྐྱེད་ཡི་ལགས། ཧེ་མ་ང་ར་དཔེ་ཆ་ཨ་ཙི་ཕྱི་རྒྱལ་ཁབ་ལས་ཕར་ལྟ་སྦེ་འབད་བའི་སྐབས་དེ་ལས་ནི་པི་ལེན་ཊེ་ཤཱན་གྱི་ཨ་ནི་གི་སྦྱང་བ་དུམ་གྲ་རེ་འབད་ཡི་ལགས། ཏེ་ཨ་ནི་གི་གོ་སྐབས་ཚུ་ཡང་འདུག་ལགས། ཏེ་ཨ་ནཱ་ལུ་ཅིག་དེ་ལས་ཅིག་ཝརཀ་སུ་པར་བའི་ཛར་ནང་ཅིག་འདུག་ལགས། ཏེ་ང་ར་ཧེ་མ་སྤུ་ན་གཙང་ཆུ་ལས་ཕར་ཐིམ་ཕུག་ལས་ཕར་ལཱ་འཆམ་འཆམ་འབད་འབདཝ་ད་གི་ཉམས་མྱོང་བཟོ་ཡི་འདི་གིས་ཏེ་གོ་སྐབས་རེ་ཅིག་དུམ་གྲ་རེ་བསྐྱེད་དོ་ཟེར་ཞུ་ནི་ལགས། ལས་རིམ་དེ་གིས་ལས་སྡེ་ཚུ་ལུ་རིག་རྩལ་ལྡན་པའི་གི་ལས་བྱེདཔ་ཚུ་བཙུགས་ནི་ནང་ལུ་ཕན་ཐོགས་ནུག། ཐོ་བཀོད་འདི་ང་བཅས་ཀྱིས་ད་ལྟོ་30དེ་ཅིག་འབད་དེ་འདུག། ཨིན་རུང་ང་བཅས་ཀྱིས་ད་ལྟོ་ངེས་པར་དུ་སྤུ་ན་ཁ་རྫོང་ཁག་ལུ་འདི་དགོཔ་སྦེ་འདི་བཙུགས་ནི་ཡོད་ཟེར་ཞུ་དོ་ལགས། ཆགས་སྡང་ཕྱོགས་རིས་མེདཔ་སྦེ་ར་འདི་ཁོང་ཁོང་ར་གི་འདི་ད་ཁོང་ཁོང་ར་གི་ཡོན་ཏན་ནང་འཁྲིལ་ཏེ་ར་ང་བཅས་ཀྱིས་འདི་ལཱ་གཡོག་འདི་མ་པ་ལས་ར་ག་དེ་དྲག་དྲག་བྱིན་ཚུགས་ནི་གི་རེ་བ་ཡོད་ཟེར་ཞུ་དོ་ལགས། ཏེ་ཨཕ་ཊར་པེན་ཌེ་མིཀ་ང་བཅས་ཀྱིས་ད་ཧོ་ཊེལ་འདི་ཚུ་འགོ་བཙུགས་དགོཔ་ཐོན་ཅི་ལགས། འདི་ནང་ལུ་ང་བཅས་ཀྱིས་ད་སོ་ཤལ་མི་ཌི་ཡ་ཕེསི་བུཀ་འདྲཝ་ཨ་ནི་ཅིག་ནང་ལུ་ང་བཅས་ཀྱིས་ཨེཌ་ཝར་ཊའིཛ་འབད་དེ་གནམ་མེད་ས་མེད་མི་ཐོབ་མི་ཚུགས་པས་ལགས། འདི་ནང་ལུ་ད་འདྲཝ་མ་འདྲཝ་གི་ཁོ་ར་སི་ཀིལསི་ཡོད་མི་ལགས། ཁོ་ར་ནོ་ལེཇ་ཡོད་མི་འདྲཝ་མ་འདྲཝ་གི་མི་འདི་ཚུ་འོང་སྡོདཔ་མས། ཏེ་ཨ་ནི་འབདཝ་ད་ལུ་ཏེ་ག་ར་ལུ་ཕན་ཐོགས་པས་ཟེར་ཞུ་ནི་སྦེ། ང་བཅས་རྒཔོ་ཚུ་གི་ཁ་ཐུག་ལས་ཏེ་ས་གནས་གཞུང་གི་ཁ་ཐུག་ལས་ཏེ་གནམ་མེད་ས་མེད་ཆ་རོགས་འབད་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ངོ་མ་འདི་ར་ཁོང་ལུ་ལྕོགས་གྲུབ་ཅིག་དང་ཏེ་དེ་ནང་ལུ་ལྕོགས་གྲུབ་ལས་བརྟེན་ཏེ་གི་སྦེ་ལག་ཁྱེར་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལཱ་བྱིན་ནི་ལུ་འདི་ཏེ་ང་བཅས་ཁ་ཐུག་ལས་འདི་ཏེ་དོགས་པ་ག་ནི་ཡང་མེད། ཏེ་ལཱ་གི་གོ་སྐབས་སྦེ་དེ་ནང་ལུ་སེལ་ཚུགས་པས་ཟེར་ཞུ་ནི་ལགས། ད་རེས་ཀྱི་འགོ་པ་ལས་རིམ་འདི་ཐེངས་བདུན་པ་ཨིནམ་ད་ཐིམ་ཕུག་ལུ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ལཱ་གཡོག་འཚོལ་མི་60དེ་ཅིག་ལུ་ལཱ་གཡོག་ཚུ་ཐོབ་ཡོདཔ་ཨིན་མས། འགོ་པ་བརྡ་སྤྲོད་འབད་ནི་གི་ལགས་ང་བཅས་ཀྱི་ལཱ་གཡོག་ལྷན་ཁག་གི་ལས་རིམ་འདྲཝ་མ་འདྲཝ་ལེ་ཤ་ཡོད་པ་ལགས། སོ་ཨ་ནི་འདི་ཚུ་དེ་ལས་ཨོ་པོར་ཅུ་ནི་ཊིསི་སླབ་མས་སྨོ་ལགས། ལཱ་གཡོག་གི་གོ་སྐབས་འདི་ཚུ་ང་བཅས་ཀྱི་ནཱ་ང་བཅས་ར་གི་ལཱ་གཡོག་འཚོལ་མི་འདི་ཚུ་ལུ་ཕུལ་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལས་རིམ་གྱི་སྐབས་ལཱ་གཡོག་འཚོལ་མི་ཚུ་ལུ་ལཱ་གཡོག་ལྷན་ཁག་གི་ཧོངས་ལས་ལས་རིམ་མ་འདྲཝ་བྱིན་དོ་ཡོད་མི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ད་རུང་ལཱ་གཡོག་འཚོལ་མི་ཚུ་ལུ་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་གི་དགོངས་དོན་ཚུ་ཡང་བཤད་དེ་བྱིན་ཡོདཔ་ཨིན་མས། ཏེ་ལཱ་གཡོག་ལྷན་ཁག་དང་འཁྲིལཝ་ད་ད་རེས་ལཱ་གཡོག་འཚོལ་མི་20000ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་སོ་ནམ་ཞིང་ལམ་མ་ཟེར་མི་ཏེ་གཡུས་ཚན་མཇུག་འདི་ར་མགར་ས་ཧོང་ཨིན་མི་དང་བསྟུན་ཏེ་སྦེ་ཏེ་གཡུས་ཚན་འདི་ཡང་སོ་ནམ་ཞིང་ལམ་དང་མཐུད་དེ་ཡོདཔ་ལས་ཏེ་ད་རེས་རྫོང་ཁག་འདི་ནང་གི་གཡུས་ཚན་ག་ར་གི་ནང་ལུ་སོ་ནམ་ཞིང་ལམ་ཚུ་སེལ་ཚར་ཏེ་འདུག། ཏེ་ད་རེས་སོ་ནམ་ཞིང་ལམ་ལྷོད་མི་དང་བསྟུན་ཏེ་ཞིང་ལཱ་འབད་མི་ཚུ་གིས་ཚོད་བསྲེ་གི་ལཱ་ཚུ་ཏེ་ཚོང་འབྲེལ་གྱི་གནས་ཚད་ཁར་འབད་ནི་ལུ་སེམས་ཤུགས་ཐོབ་སྟེ་ཡོདཔ་ཨིན་མས། ཀི་ལོ་མི་ཊར་5འབད་མི་མགར་ས་ཧོང་གི་ཞིང་ལམ་འདི་ན་ཧིང་སེལ་ཚར་བའི་ཤུལ་མ་མི་སེར་ལ་ལུ་ཅིག་གིས་ཁྱིམ་གསརཔ་ཚུ་རྐྱབ་ཡོདཔ་མ་ཚད་ལ་ལུ་ཅིག་གིས་རྐྱབ་པའི་བསྒང་ར་ཡོདཔ་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་ཁྱིམ་གསརཔ་རྐྱབ་མ་ཚུགས་པར་ཡོདཔ་ད་དེ་ཡང་མི་ཚུ་གིས་ཅ་ཆས་ཚུ་ག་ར་སྒལ་པར་བཀལ་ཏེ་འབག་དགོཔ་ཐོན་ནི་དེ་གིས་ཨིན་མས། ཧེ་མ་ཅ་ཆས་སྐྱེལ་འདྲེན་གྱི་དོན་ལུ་འགྲོ་སོང་སྦོམ་སྦེ་ར་གནསཔ་ལས་ང་གིས་ཁྱིམ་རྐྱབ་མ་ཚུགས། ད་རེས་ཞིང་ལམ་ལྷོད་དེ་ཡོདཔ་ལས་ཟད་འགྲོ་འཇམ་མས། ཤིང་ལཱ་འབད་མི་ཚུ་གིས་སླབ་མིའི་ནང་ད་ལས་ཕར་ཁོང་ཆ་ཁྱབ་ཀྱིས་ཤིང་འབྲས་དང་ཚོད་བསྲེ་གི་ལཱ་ཚུ་མང་སུ་ཅིག་སྦེ་འབད་འོང་ཟེར་བཤད་ཅི། ཉོམ་ག་ལམ་ཞིག་ཏེ་ག་ལ་ཚོང་འབྲེལ་ཐུར་རང་གིས་རང་ ད་རེས་ཞིང་ལམ་བསལ་ཏེ་ཡོདཔ་ལས་ང་བཅས་ཀྱིས་འོང་འབབ་བཟོ་ནི་གི་གོ་སྐབས་ཚུ་བལྟ་དགོཔ་འདུག། དེ་འབདཝ་ལས་ང་བཅས་ཀྱིས་ཤིང་འབྲས་དང་ཀོ་ཕི་གི་ལཱ་ཚུ་འབད་ནི་སྦེ་ཡོད། ང་ལུ་ས་གཞི་དག་པ་ཅིག་ཡོདཔ་ལས་འོང་འབབ་བཟོ་ཚུགས་པའི་རེ་བ་བསྐྱེད་དེ་ཚོད་བསྲེ་གི་ལཱ་ཚུ་འབད་དོ། ད་ལྟོ་ཚུན་ཚོད་ནང་འདྲེན་འབད་ཡོད་པའི་ཆུམ་ལུ་ར་བརྟེན་ཏེ་སྡོད་ཡོདཔ་ལས་ད་ལས་ཕར་ལྕང་ལཱ་རྐྱབ་ནི་གི་འཆར་གཞི་ཡོད། ཏེ་སོ་ནམ་ཞིང་ལམ་འདི་གིས་གཡུས་ཚན་དེ་ནང་གི་ཁྱིམ་གྱི་འོང་འབབ་10་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་ཏེ་ཚལ་མ་སེལ་ནི་གི་ལཱ་ཚུ་ཧེ་མ་རྒྱ་གར་གྱི་ལས་མི་ཚུ་གིས་འབད་དེ་ཡོད་རུང་རྒྱལ་ཁབ་ནང་ཏེ་ནད་ཡམས་ཐོན་པའི་དུས་ཚོད་ཁར་ལུ་འབྲུགཔ་ཚུ་གིས་འབད་ནི་འགོ་བཙུགས་ནུག། ཏེ་ད་རེས་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་སྟེ་ཡོད་རུང་ཚལ་མ་སེལ་ནི་གི་ལཱ་ཚུ་འབྲུགཔ་ཚུ་གིས་ར་འབད་དོ་ཡོདཔ་ལས་ཏེ་ཁོང་ཆ་ཁྱབ་ཀྱི་དོན་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ལོ་གཉིས་ལྷགཔ་ཅིག་གི་ཧེ་མ་རྒྱལ་ཁབ་ནང་ནད་ཡམས་ཐོན་མི་དང་བསྟུན་ས་མཚམས་ཚུ་སྒོ་བསྡམས་བཞག་པའི་སྐབས་གཞུང་ལམ་འདི་དག་འདི་ཚལ་མ་སེལ་ནི་གི་ལཱ་ཚུ་གསར་སྤང་བསམ་གཏན་གླིང་རྒེད་འོག་ནང་ལས་མི་ངོམ་གསུམ་གྱིས་འབད་ནི་འགོ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་བསམ་གཏན་གླིང་རྒེད་འོག་ནང་ཀི་ལོ་མི་ཊར་8་འབད་མི་གཞུང་ལམ་འདི་དག་འདི་ཕྱོགས་གཡས་གཡོན་གཉིས་ཆ་རའི་ནང་ཚལ་མ་ཚུ་སེལཝ་ཨིན་པས། ཁོང་ཆ་ཁྱབ་ཀྱིས་སླབ་མིའི་ནང་ཚལ་མ་སེལ་ནི་གི་དོན་ལས་འཕྲུལ་ཆས་ཚུ་ལག་ལེན་འཐབ་ནི་འདི་གིས་ལཱ་འདི་འཕྲོ་མཐུད་དེ་འབད་ནི་ནང་སྟབས་བདེ་ཏོག་ཏོ་འགྱོ་ཡི་ཟེར་བཤད་ཅི། འཕྲུལ་ཆས་ལག་ལེན་འཐབ་པའི་སྒང་ལས་དཀའཝ་སྤྱད་མི་དགོ་པས། འོང་འབབ་ཡང་མང་སུ་བཟོ་ཚུགས་པས། ཚལ་མ་འདི་མི་གིས་སྦེ་སེལ་བའི་སྐབས་ཉིནམ་གཅིག་འགོར་མི་འདི་འཕྲུལ་ཆས་འདི་གིས་དུས་ཡུན་ཆུ་ཚོད་དག་པ་ཅིག་ནང་ར་སེལ་ཚརཝ་མས། ཏེ་རྒྱལ་ཁབ་ནང་ནད་ཡམས་མ་ཐོན་པའི་ཧེ་མ་ཚལ་མ་སེལ་ནི་གི་ལཱ་ཚུ་རྒྱ་གར་གྱི་ལས་མི་100་ལྷགཔ་ཅིག་གིས་འབད་དེ་སྡོད་ནུག། བསམ་གཏན་གླིང་རྒེད་འོག་གི་ཧེ་མའི་བདུན་ཕྲག་ནང་ཁག་འབག་གི་ལཱ་འདི་དངུལ་ཀྲམ་ས་ཡ་ཕྱེད་དང་གསུམ་སྦེ་ཁོང་གསུམ་ལུ་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་འདི་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་དགོ་ནི་ཨིན་མས། ཏེ་ཚལ་མ་ཚུ་ནང་གླངམོ་ཆེ་ཚུ་འཁྱམས་ཏེ་སྡོད་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་ཨིན་པས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འཚོ་བའི་གནས་གོང་འདི་ཡར་སེང་འགྱོ་མི་དང་བསྟུན་ཏེ་ས་གོ་འདི་འོང་འབབ་མཐོ་སུ་འབད་མི་དང་ཡིག་ཚང་ནང་འགྱོ་མི་ཚུ་གི་དོན་ལས་ཏེ་མང་སུ་ཅིག་འོས་འབབ་ཡོདཔ་སྦེ་འགྱོ་དོ་ཡོདཔ་ཨིན་པས། དེ་མེན་པ་ཅིན་ཏེ་ཉིན་ལྟར་གྱི་གླ་ཆ་དང་ཏེ་ཟླ་རིམ་གྱི་དངུལ་ཕོགས་ཉུང་སུ་འབད་མི་ཚུ་གིས་རྒྱལ་ས་ལུ་སྡོད་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་ཕམ་ཡ་གཅིག་འབད་བའི་ཁར་ལུ་ཏེ་བཟའ་ཚང་དང་འཚོ་བ་སྐྱོང་ནི་གི་དོན་ལས་ཏེ་ལཱ་གཡོག་གཉིས་གཉིས་རེ་འབད་དགོཔ་ཐོན་པའི་གི་སྒང་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་འགྱོ་དོ་ཡོདཔ་ཨིན་པས། ཏེ་ད་ལྟོ་གི་སྙན་ཞུ་ནང་ཨ་ལུ་གསུམ་གྱི་ཏེ་ཨའི་ཨིན་མི་བདེ་ཆེན་བཟངམོ་གི་སྐོར་ལས་ཕུལ་ནི་ཨིནམ་ད་ཏེ་མོ་ར་ཉིན་མ་རྒེད་འོག་ཡིག་ཚང་བདག་འཛིན་འབད་མི་དང་ཏེ་ཕྱི་རུ་གླ་འཁོར་བཏང་དོ་ཡོདཔ་ཨིན་མས། ཕྱི་རུ་ཆུ་ཚོད་5་དུམ་པའི་སྒང་ལས་ཡིག་ཚང་ནང་འགྱོ་མི་མང་ཤོས་ཅིག་ར་ཁྱིམ་ནང་འགྱོ་སྟེ་ངལ་འཚོ་དོ་ཡོད་རུང་བདེ་ཆེན་བཟང་མོ་གི་དོན་ལུ་འབད་བ་ཅིན་གནས་སྟངས་འདི་སོ་སོ་སྦེ་ཐོན་ཏེ་འདུག། ཏེ་མོ་ར་ཉིན་མའི་ལཱ་གི་དུས་ཚོད་རྫོགས་པའི་ཤུལ་མ་ནུབ་མོ་ཆུ་ཚོད་1་ཚུན་ཚོད་ར་གླ་འཁོར་བཏང་སྟེ་སྡོད་ཡོདཔ་ད་ད་རེས་མོ་གིས་གླ་འཁོར་བཏང་སྟེ་ལོ་གཉིས་ལང་དོ་ཡོདཔ་ཨིན་མས། མོ་ལུ་ནང་འཁོད་རྩུབ་སྤྱོད་ལས་འགོ་བཙུགས་ཏེ་བརྙས་བཅོས་དང་གཞན་མི་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་མི་ཚེ་གནས་སྟངས་འདི་ལེགས་ཤོམ་ཅིག་མ་སྡོདཔ་ཨིན་མས། ཕམ་གཞན་མི་འདི་ཚུ་ཡང་ཨ་ནི་ཞལ་འདྲེན་འགྱོ་མི་འདི་ཚུ་ཡང་ཏེ་ནཱ་ཨ་ནི་གི་ཅིག་རྐུབ་འདི་མ་བདེ་བར་རྩ་འགེངས་སྦེ་ཕྱག་ལཱ་མཛད་གནང་ཟེར་ཞུ་དོ་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་ཅིག་ཏེ་ང་བཅས་ཀྱིས་མ་འབདཝ་དང་འབདཝ་གི་ཁྱད་པར་ཙམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་འབད་བ་ཅིན་འབད་མ་ཚུགས་ཟེར་མིན་འདུག་ཟེར་ཞུ་དོ་ལགས། དེ་ལས་ཏེ་མ་ཉིནམ་ནཱ་ཡིག་ཚང་ནང་ཕྱག་ལཱ་མ་འཐོན་པ་ཅིན་ང་ནཱ་ཡིག་ཚང་གི་མཐའ་འཁོར་ནང་ཡང་ཚོད་བསྲེ་བཏང་སྦེ་ཚོད་བསྲེ་ཉོ་མ་དགོ་པར་ཨ་ནི་སྦེ་ཕྱག་ཞུ་དོ། ཏེ་མོ་གིས་ཨ་ལུ་གསུམ་གསོ་ནི་གི་དོན་ལས་དཀའ་སྡུག་ལུ་མ་བལྟ་བར་ལཱ་ཚུ་ཉིན་ནུབ་མེད་པར་འབད་དོ་ཡོདཔ་ཨིན་མས། ཨ་ལུ་ཚུ་གིས་སླབ་མིའི་ནང་ཁོང་ལུ་ཨ་པ་མེད་རུང་ཡང་ཨའི་གིས་སྟབས་བདེཝ་དང་མ་བདེཝ་ཚུ་ག་ར་སེལ་ཏེ་དགའ་ཏོག་ཏོ་སྦེ་བཞག་ནི་ཡོད་ཟེར་ཨིན་མས། ཏེ་མོ་ལུ་ཏི་རུ་དང་འབྲེལ་བའི་སྟབས་མ་བདེཝ་རེ་ཐོན་པའི་སྐབས་ཕར་དང་ཚུར་ལས་འཚོལ་ཏེ་ཨ་ལུ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ནཱ་ང་ར་དུས་ཚོད་མ་ཐོབ། ཏེ་ང་ཕྱི་རུ་ཆུ་ཚོད་1་ཡར་ཅིག་ཚུན་ཚོད་གླ་འཁོར་བཏང་སྦེ་སྡོདཔ་ད་ཏེ་ཨ་ལུ་ཚུ་ང་ལོང་མི་ཚུགས་པས་ཟེར་ཕངས། ཏེ་དྲོ་པ་གི་ག་ཅི་ལོ་ནཱ་ཡིག་ཚང་ནང་ཡང་ཕྱག་བདའ་ཡང་ཁོང་གསུམ་གྱིས་རྐྱབ་མས། དེ་འབད་རུང་ང་གིས་ཡང་ཁོང་གསུམ་ལུ་རྒྱབ་སྐྱོར་འབད་དོ། ཏེ་ཁོང་གསུམ་གྱིས་ང་ལུ་རྒྱབ་སྐྱོར་འབད་དོ། ཏེ་ད་རེས་ཏེ་བདུན་ཕྲག་ངལ་འཚོ་ཨིན། ཏེ་ཨ་ནི་ཨ་ལུ་ཚུ་ཤེས་འོང་པ་ནི་ཟེར་མནོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དོ་རུང་མོ་གིས་སླབ་མིའི་ནང་མོ་ལུ་སྟབས་མ་བདེཝ་ལེ་ཤ་ཐོན་རུང་ཡང་སེམས་དཔའ་ཞུམ་ནི་མེན་པར་ཧེང་སྐལ་ར་སྒྲིང་སྒྲི་སྦེ་སྡོད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོད་ཟེར་བཤད་ཅི། ཏེ་མོ་གིས་ད་ལས་ཕར་ཚེམ་རྐྱབ་ཐངས་ཀྱི་སྦྱོང་བརྡར་འབད་ནི་སྦེ་ཡོདཔ་ད་མོ་གིས་སླབ་མི་ནང་མོ་ར་བཟུམ་སྦེ་ཕམ་ཡ་གཅིག་འབད་མི་ཚུ་གིས་སེམས་དཔའ་མ་ཞུམ་པར་ཨ་ལུ་ཚུ་གི་མ་འོངས་པའི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དེ་འབད་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཀུན་ལེགས་དབང་འདུས་ཀྱིས་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་འགོ་འདྲེན་འཐབ་ཡོད་མི་མིས་དང་མེསི་ཊར་ཌེཕ་ཡུ་ནི་བར་སལ་གྱི་འགྲན་བསྡུར་གྱི་ནང་ལུ་ཏེ་འབྲུག་གི་ཧོངས་ལས་གྲལ་ཁར་གཏོགས་མི་དང་བསྟུན་མིས་ཊར་ཌེཕ་གྱི་དབྱེ་ཁག་ནང་ཨང་གཉིས་པ་ཐོན་ནུག། ཏེ་ཀུན་ལེགས་ཁོ་ར་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་སྤེལ་ཁང་གི་ནང་ལུ་ཏེ་འཐབ་དཔོན་སྦེ་ཕྱག་ཞུ་དོ་ཡོདཔ་ཨིན་པས། ད་རུང་ཀུན་ལེགས་ཀྱིས་ཏེ་རྒྱལ་ཡོངས་ཀྱི་གྱོན་ཆས་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ད་ཁོ་གིས་གསོལ་རས་སྦེ་ཏེ་ཐའི་གི་བཱཊ་50000་ཐོབ་ནུག། ཏེ་དེ་ལས་བསོད་ནམས་ཆོས་སྐྱིད་འདི་མིས་ཌེཕ་གི་དབྱེ་ཁག་གི་ནང་ལུ་དྲག་ཤོས་10གྱི་གྲངས་སུ་ཚུད་ཡོདཔ་ཨིན་པས། ཏེ་མིས་དང་མེསི་ཊར་ཌེཕ་ཡུ་ནི་བར་སལ་གྱི་འགྲན་བསྡུར་འདི་ཡང་ཏེ་འཛམ་གླིང་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་དམིགས་བསལ་གྱི་ངོ་རིས་ཀྱི་འགྲན་བསྡུར་ལས་རིམ་ཅིག་ཨིནམ་ད་ཏེ་དེ་རིག་རྩལ་ཡར་དྲག་བཏང་ནི་དང་ཆགས་སྡང་ཕྱོགས་རིས་ཚུ་རྩ་མེད་བཏང་ཞིནམ་ལས་ཏེ་མི་སྡེ་གྲལ་ཚུད་འབད་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཨིན་པས། ཏེ་International Deaf Events Men Agency France ཟེར་མི་གི་ཁེབ་ས་མེད་པའི་ལས་སྡེ་ཅིག་གིས་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་རྒྱལ་ཁབ་19གི་ནང་ལས་ཏེ་དོ་འགྲན་འབད་མི་ཚུ་གིས་གྲལ་ཁར་གཏོགས་ནུག། འབྲུག་དབང་རྒྱལ་རང་ལུགས་མདའ་རྩེད་འགྲན་བསྡུར་གྱི་ནང་ལས་ཏེ་སྒོམ་དར་རྒེད་འོག་སྡེ་ཚན་གྱིས་རྒྱལ་ཁ་ཐོབ་ཅི། ཏེ་མཐའ་དཔྱད་རྩེད་འགྲན་འདི་ཡང་ཉིནམ་གཉིས་ཀྱི་རིང་ཏེ་ཐིམ་ཕུག་ལྕང་གླིང་མི་ཐང་ནང་ལུ་འབད་ཡོདཔ་ད་སྡེ་ཚན་འདི་གིས་སྐུ་གཉིས་བྱོག་བྱོག་ས་ཆོད་དེ་སྦེ་སྐར་མ་13སྡེ་ཚན་འདི་ཕམ་བཏང་ནུག། ཏེ་ད་རེས་ཀྱི་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་སྡེ་ཚན་24གིས་གྲལ་ཁར་གཏོགས་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་དུས་ཆེན་ཐེངས་115པ་འདི་ན་གཞོན་དང་འཕྲུལ་རིག་ཏེ་དེ་ལས་ཚོང་ལཱ་ལུ་གཙོ་རིམ་བཟུང་སྟེ་བརྩི་སྲུང་ཞུ་ནི་ཨིན་པས། སྤུ་ན་ཁ་ལུ་འགོ་པ་གིས་ལས་རིམ་བརྒྱུད་དེ་ཏེ་ལཱ་གཡོག་འཚོལ་མི་90ལུ་ལཱ་གཡོག་གི་གོ་སྐབས་བྱིན་ནུག། བེང་ཀོག་ལུ་འགོ་འདྲེན་འཐབ་ཡོད་མི་མིས་དང་མེསི་ཊར་ཌེཕ་ཡུ་ནི་བར་སལ་གྱི་ཏེ་འགྲན་བསྡུར་གྱི་ནང་ལས་ཀུན་ལེགས་དབང་འདུས་ཀྱིས་ཨང་གཉིས་པ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཏེ་དེ་ལས་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་14ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ཁག་ཆེ་བའི་གི་ཏེ་ལཱ་དང་བྱ་བ་ཚུ་ག་ནི་ཡང་ཏེ་འབད་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་ཏེ་དུས་ཅི་གི་རྒྱལ་ཡོངས་དུས་ཆེན་བརྩི་སྲུང་གི་སྐོར་ལས་ལས་བྱེད་ཚོགས་ཆུང་གི་ཁྲི་འཛིན་ནང་སྲིད་བློན་པོ་དང་ཕྱག་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མི་ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523གི་ཐོག་ལས་འབྲེལ་བ་འཐབ་གནང་ཟེར་མས། བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་གྲྭ་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་སློབ་གྲྭ་གི་བདག་སྐྱོང་ཡིག་ཚང་ནང་ལས་ཐོབ་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2361་ཀླད་ཀོར་36 དང་ཡང་ཅིན་16935328ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་གྱི་དོན་ལུ་ཁ་རྗེ་གདམ་འཐུའི་སྦྱང་བ་ཐེངས་དང་པ་འདི་གཟའ་མིག་དམར་སྤྱི་ཟླ་12པའི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཨིན། དེ་ནང་བཅའ་མར་གཏོགས་ནིའི་དོན་ལུ་བྷུ་ཊཱན་ཨེཔ་ཟེར་མིའི་རིམ་ལུགས་འདི་ཕབ་ལེན་འབད་ཞིནམ་ལས་ཐོ་བཀོད་འབད་དེ་ཤོག་འཛིན་ཨང་གྲངས་ཐོབ་ནིའི་དོན་ལུ་རྒྱང་མཐོང་དང་པའི་ནང་ཕྱི་རུ་ཆུ་ཚོད་7ལས་8ཚུན་ཀིའུ་ཨར་ཀོཌསི་གཉིས་སྟོན་བཞག་ནི་ཨིན་མི་གཉིས་ཆ་ར་སི་ཀེན་མཛད་དགོཔ་ཨིན། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་སྨན་ཁང་གི་ཁྲག་སེལ་ཁང་ཚན་རྒྱུན་སྐྱོང་དང་རོ་ཁང་གི་བཟོ་བཀོད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་རྫོང་ཁག་གསོ་བའི་འགོ་དཔོན་གྱི་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཁྲོམ་ནང་གི་སའི་ཇོ་བདག་ཚུ་གིས་རང་སོའི་ལོ་ལྟར་ས་ཁྲལ་དང་གུང་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། འདི་དང་གཅིག་ཁར་GT པེ་ཨེཔ་ཟེར་མི་རིམ་ལུགས་ཅིག་གསར་བཏོན་འབད་ཡོདཔ་ལས་སའི་ཇོ་བདག་ཚུ་གིས་ས་ཁྲལ་དང་གུང་ཁྲལ་ཚུ་རིམ་ལུགས་འདི་ནང་ལས་བཏབ་ཚུགས་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། མི་ཁུངས་ངོ་སྤྲོད་ལག་ཁྱེར་ཨང་112020006899ཅན་མ་འཆང་མི་ངོམ་ཁྱི་ན་མ་ཡ་ག་ལེ་འདི་མཆིན་པ་མེདཔ་ཐལ་ཏེ་ཡོདཔ་ལས་མཆིནམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་དེའི་དོན་ལུ་བྱང་སེམས་ཆེ་བའི་འབྲུག་མི་ཡོངས་ཀྱིས་མ་དངུལ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མ་དངུལ་ཞལ་འདེབས་བསྡུ་ལེན་འབད་ཆོག་པའི་བཀའ་ཡི་གནང་བ་ཡང་ནང་སྲིད་དང་སྲོལ་འཛིན་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ལས་གནང་ཡོདཔ་ལས་ཞལ་འདེབས་གནང་འདོད་ཡོད་མི་འབྲུག་མི་ཡོངས་ཀྱིས་འབྲུག་གི་དངུལ་ཁང་གི་རྩིས་ཁྲ་ཨང་2086359597ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་179780196ནང་ལུ་འབྲེལ་བ་འཐབ་གནང་ཟེར་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་འཐུས་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོ་ལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་ མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760135དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་ ལགས་སོ། ད་ད་རིས་དམིགས་བསལ་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ས་གནས་ཐེམ་ཐད་ཀར་ལས་ཕར་བཞུགས་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་དམིགས་བསལ་གྲོས་བསྡུར་གྱི་ལས་རིམ་འདི་ཏེ་ད་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནང་ལུ་དབང་ཤུགས་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་ཏེ་ད་དགའ་བདེ་དཔལ་ལུ་ལོངས་སྤྱོད་དེ་གིས་སྦེ་ཏེ་དུས་ཅི་གི་འབདཝ་ད་ལུ་མི་ལོ་ཏེ་115འཁོར་བའི་གི་དུས་སྟོན་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ཏེ་ད་ལས་སྣ་མ་འདྲཝ་ལེ་ཤ་བརྩམས་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་ལེ་ཤ་བརྩམས་ཏེ་གིས་སྦེ་ཏེ་ད་རིས་འབདཝ་ད་ལུ་ད་ཅི་དངོས་མཐོང་གི་ལས་རིམ་ནང་ཕུལ། ཏེ་འདི་ཚུ་ནང་ལུ་ལས་བྱེད་ཚོགས་ཆུང་གི་ཁ་ཐུག་ལས་ཏེ་ད་འཆར་གཞི་དང་ལས་རིམ་ཚུ་ལེ་ཤ་ཡོདཔ་ལུ་བརྟེན་ཏེ་གིས་སྦེ་ད་རིས་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ཏེ་སྒོ་འབྱེད་རྟེན་འབྲེལ་གྱི་ཏེ་ལས་རིམ་ཚུ་ཡང་ཏེ་ད་འབད་གནང་ཡི་ཟེར་ཞུ་ནི་ལགས། ཏེ་འདི་འབདཝ་ལུ་བརྟེན་ཏེ་གིས་སྦེ་ཏེ་ལས་རིམ་འདི་ནང་ལུ་ཏེ་ད་དམིགས་བསལ་གྱི་ལས་རིམ་ག་ཅི་ར་ཡོདཔ་ཨིན་ན་ཏེ་འདི་ཚུ་གི་སྐོར་ལས་ང་བཅས་ཀྱིས་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཏེ་ཕུལ་ནི་གི་དོན་ལུ་ཏེ་ད་ང་བཅས་ལས་བྱེད་ཚོགས་ཆུང་གི་ཏེ་ཁྲི་འཛིན་ནང་སྲིད་བློན་པོ་ཨོ་རྒྱན་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། བློན་པོ་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་དམིགས་བསལ་གྱི་གྲོས་བསྡུར་ལས་རིམ་འདི་ནང་ལུ་ད་དང་པ་ར་ང་བཅས་རའི་གི་རྒྱལ་ཁབ་འདི་ནང་ལུ་ཏེ་དུས་ཆེན་ཏེ་ཁག་མང་རབས་ཅིག་འདུག་ལགས། ཏེ་འདི་ནང་དོན་ཉིད་ལས་ཏེ་དུས་ཆེན་རྩ་ཆེ་ཏོག་ཏོ་ང་བཅས་རའི་གི་ཏེ་ད་རྒྱལ་ཡོངས་དུས་ཆེན་འདི་ཨིན་པས་ལགས། ཏེ་རྒྱལ་ཡོངས་དུས་ཆེན་འདི་དུས་ནམ་ར་བརྩི་སྲུང་ཞུ་སྟེ་གིས་འབད་ས་ཅིག་རུང་རྒྱལ་རབས་ཅན་ཅིག་ཨིནམ་འདི་ཀུན་གྱིས་མཁྱེན་པས་ལགས། ཏེ་འདི་ནང་དོན་ཉིད་ལས་ཏེ་རྒྱལ་རབས་ཅན་ཅིག་དུས་ཅི་གི་ལོ་འདི་དམིགས་བསལ་གྱི་རྒྱལ་རབས་ཅན་ཅིག་ཨིན་པའི་གི་ཏེ་ད་ཁུངས་ཅིག་གི་ཐོག་ལས་སྦེ་ཏེ་ད་ད་རེས་ཀྱི་གྲོས་བསྡུར་འདི་འདི་འགོ་བཙུགས་དགོ་ནི་མས་ལགས། ཏེ་དུས་ཅི་གི་ཏེ་ད་རྒྱལ་ཡོངས་དུས་ཆེན་འདི་གཞན་དང་མ་འདྲཝ་དམིགས་བསལ་གྱི་རྒྱལ་རབས་ཅན་ཅིག་ཨིན་དགོ་པའི་གི་ཏེ་ཁུངས་ཅིག་ཏེ་ད་དང་པ་ར་ཏེ་ད་རྒྱབ་ཁུངས་ཅིག་ནང་བློན་པོ་གིས་ཏེ་ད་འདི་གསལ་བཤད་གནང་སྟེ་གིས་སྦེ་ལས་རིམ་འགོ་བཙུགས་གེ་ལགས། ལགས། བཀའ་དྲིན་ཆེ་ལགས། ད་རིས་འབྲུག་པའི་མི་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་དུས་ཅི་གི་ང་བཅས་རྒྱལ་ཡོངས་དུས་ཆེན་ཐེངས་115པ་ཏེ་བརྩི་སྲུང་ཞུ་ནི་གི་ཐད་ཁར་ཡོདཔ་ད་ད་ཉིནམ་འདི་རན་པ་ལུ་འདི་བདུན་ཕྲག་གཉིས་ལང་མ་ལང་ཅིག་འདུག་ལགས། ཏེ་ཨིན་དེ་ར་འབད་རུང་ཏེ་ད་རེས་ལས་འགོ་བཙུགས་ཏེ་གིས་སྦེ་བདུན་ཕྲག་གཉིས་ཀྱི་ཧེ་མ་ལས་ར་ཏེ་མི་རྗེ་བློན་ཆེན་གྱིས་རྒྱལ་ཡོངས་ལུ་གསུང་བཤད་གནང་སྟེ་སྒོ་འབྱེད་རྟེན་འབྲེལ་ཅིག་འབད་ཚུགས་ནི་འདི་གིས་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་སྒོ་འབྱེད་རྟེན་འབྲེལ་འབདཝ་དང་འབྲེལ་ཏེ་གིས་སྦེ་ཏེ་དུས་ཅི་ཏེ་ཨ་རྟག་འབད་བ་ཅིན་རྒྱལ་ཡོངས་དུས་ཆེན་ དེ་སྦེ་འབད་ནི་མེད། ཧེ་མ་ལས་བདུན་ཕྲག་གཉིས་ཀྱི་ཧེ་མ་ལས་བརྩི་སྲུང་ཞུ་ནི་གི་འགོ་བཙུགས་སྲོལ་འདི་ཧེ་མ་མེད། འདི་ཅིག་ག་ཅི་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་ཟེར་ནི་མས། ལགས། ཏེ་ང་བཅས་ནཱ་གིས་གསུངས་དོ་བཟུམ་སྦེ་ར་ཨིན། རྒྱལ་ཡོངས་དུས་ཆེན་གྱི་ཉིནམ་དབྱིན་ཟླ་12པའི་གི་ཨིན་ཚེས་17འདི་ང་བཅས་ཀྱི་རྒྱལ་རབས་ནང་ལུ་ཏེ་དུས་ཆེན་རྩ་ཆེ་ཤོས་འདི་ར་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ཏེ་དབང་ཕྱུག་བརྒྱུད་འཛིན་གྱི་རྒྱལ་གཞིས་དབུ་བརྙེས་པའི་གི་ཉིནམ་འབད་ནི་འདི་གིས་དབུ་བརྙེས་ཞིནམ་ལས་ཚུར་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་དཔལ་དང་འབྱོར་པ་ཚུ་ཕུན་སུམ་ཚོགས་ཏོག་ཏོ་སྦེ་ཏེ་འགྱོ་ཡོད་མི་འདི་རྟེན་འབྲེལ་འདི་ག་ལུ་ལོ་115གི་ཧེ་མ་འགྲིག་པ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི་ཨིན་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ཏེ་དམ་ཅིག་ང་བཅས་འབྲུག་པའི་མི་སེར་ག་ར་གིས་མཁྱེན་ལགས། རྒྱལ་ཡོངས་དུས་ཆེན་ཏེ་རྒྱ་ཆེ་བ་དང་རྒྱས་པ་སྦེ་ཏེ་ད་རེས་ཀྱི་བཟུམ་སྦེ་ཏེ་ལྕང་གླིང་མི་ཐང་ནང་ལུ་སྦེ་རྒྱལ་ཡོངས་ཀྱི་གནས་ཚད་ནང་ལུ་མི་སེར་ག་ར་དཔུང་འཛོམས་འབད་དེ་གིས་སྦེ་ཏེ་བརྩི་སྲུང་ཏེ་ཞུ་མ་ཚུགས་པར་ཏེ་ལོ་གཉིས་གསུམ་དེ་ཅིག་ཡར་སོ་ཡི་ལགས། དེ་ཡང་ནད་ཡམས་ཀྱི་གདོང་ལེན་ལུ་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་དུས་ཅི་འགོ་དང་པ་ཏེ་ནད་ཡམས་འདི་ཞི་སུ་ཅིག་སྦེ་ཏེ་ང་བཅས་ག་ར་འབྲུག་པའི་མི་སེར་ཏེ་ས་ས་དི་དི་སྦེ་ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གུ་ས་ལང་སྟེ་གིས་སྦེ་ཞུ་སྟེ་ཡོད་དོ་ཟེར་དེ་སྦེ་མནོཝ་མས་ལགས། ད་དུས་ཅི་ང་བཅས་རྒྱལ་ཡོངས་དུས་ཆེན་ཏེ་བརྩི་སྲུང་ཞུཝ་ད་ལུ་ཏེ་མ་འདྲཝ་ཅིག་སྦེ་ང་བཅས་ཀྱི་ཚོར་སྣང་དེ་སྦེ་བྱུང་དགོ་མི་འདི་ག་ཅི་སྨོ་ཟེར་བ་ཅིན་འདས་པའི་ལོ་ཕྱེད་དང་གསུམ་དང་གསུམ་གྱི་རིང་ཁར་རྒྱལ་ཁབ་ནང་ལུ་དུས་ནམ་ཅིག་ཡང་བྱུང་མ་མྱོང་བའི་གི་ནད་ཡམས་ཀོ་བིཌ་19གི་གདོང་ལེན་འདྲོག་སི་ཅིག་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་ཐོན་རྐྱབ། ཏེ་རྒྱལ་ཁབ་ནང་ལུ་དཔལ་འབྱོར་གྱི་ཐད་ཁར་འབད་རུང་མི་སྡེ་གི་ཐད་ཁར་འབད་རུང་གཞུང་སྐྱོང་དང་ཏེ་སྤྱིར་བཏང་ག་ཅི་གི་ཐད་ལས་ར་འབད་རུང་གནམ་མེད་ས་མེད་དཀའཝ་སྤྱད་ཅི་ལགས། ནང་དོག་ཅི་ལགས། མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་སྐུ་འོ་བརྒྱལ་ཡི་ལགས། ཨིན་དེ་ར་འབད་རུང་ང་བཅས་ར་ད་རེས་ཀྱི་གནས་ཚད་ནང་འབད་བ་ཅིན་ཏེ་ནད་ཡམས་འདི་ཞི་སུ་ཅིག་སྦེ་ཏེ་འཛམ་བུ་གླིང་ནང་ར་ང་བཅས་ཀྱི་ནད་ཡམས་ཀྱི་གདོང་ལེན་འབད་ཐངས་འདི་ཏེ་སྐད་ཅན་མིང་ཅན་སྦེ་ཐོན་ཏེ་གིས་སྦེ་ཡོད་ལགས། འདི་ང་བཅས་ར་གི་འཛམ་བུ་གླིང་ཀུན་ལུ་ཏེ་ངོ་མཚར་བའི་གི་ཏེ་ཡ་མཚན་ཆེ་ཏོག་ཏོ་ཏེ་མཆོག་ཏུ་གྱུར་པའི་གི་ཏེ་ལོ་རྒྱུས་ཅིག་ཏེ་འཛམ་བུ་གླིང་གི་སྣང་བའི་གི་རྒྱན་བཟུམ་ཅིག་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ཨིན། ལགས་སོ། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཏེ་ནད་ཡམས་འདི་གི་དམག་འདི་ལས་ཏེ་མཐར་འཁྱོལ་བའི་གི་རྒྱལ་ཁ་ཐོབ་པའི་གི་ཏེ་དགའ་སྟོན་བཟུམ་ཅིག་ཨིན་ཟེར་ཞུ་ནི། ལགས་སོ། འདི་དང་རིགས་བསྒྲེས་ཏེ་གིས་སྦེ་ནད་ཡམས་འདི་མཇུག་བསྡུ་མ་བསྡུ་ཅིག་ཁ་ལས་ར་མངའ་བདག་རིན་པོ་ཆེ་གི་ཏེ་ཐུགས་བསྐྱེད་བླ་ན་མེད་པའི་གི་ཐུགས་ལས་འཁྲུངས་པའི་གི་ཏེ་གཞི་བསྒྱུར་གྱི་ཕྱག་ལས་གནམ་མེད་ས་མེད་རྣམ་པ་སྣ་ཚོགས་སྦེ་རྒྱ་ཆེ་བ་གཏིང་ཟབ་པ་སྦེ་མཛད་དང་མཛད་བཞིན་པ་ཡོད་ཟེར་ཞུ་ནི་ཨིན་ལགས། ཏེ་མངའ་བདག་རིན་པོ་ཆེ་གིས་ཏེ་འདས་པའི་གི་རྒྱལ་ཡོངས་དུས་ཆེན་ཏེ་113པ་དང་114པའི་གི་སྐབས་ལུ་ཏེ་རྒྱལ་ཡོངས་ལུ་གསུང་བཤད་གནང་བའི་གི་ནང་ལུ་ག་ཅི་གནང་ཡི་གསུངས་གནང་ཡི་ཟེར་བ་ཅིན་ནཱ་ལས་ཕར་ཏེ་མ་འོངས་པའི་གི་མདུན་ལམ་འདི་ལམ་བདེ་བཟང་ནི་འདི་ཏེ་འགན་ཁུར་རྩ་ཆེ་ཤོས་སྦེ་ཡར་སོ་ཡི་ཟེར་དེ་སྦེ་གསུངས་གནང་ཡི་ལགས། ལགས་སོ། མ་འོངས་པ་གི་དོན་ལས་གཞི་འགྱམ་མི་སེར་གྲ་སྒྲིག་འབད་དགོ་པས་ཟེར། ལྕོགས་གྲུབ་དང་རིག་རྩལ་དང་འཕྲུལ་རིག་དང་མཁས་རིག་གི་ལམ་འདི་འགོ་བཙུགས་དགོ་པས་ཟེར་ག་ལས་ཏེ་ཞི་གཡོག་གི་ཐད་ཁར་འབད་རུང་ཤེས་རིག་གི་ལམ་ལུགས་ཀྱི་ཐད་ཁར་འབད་རུང་སྒེར་སྡེ་དང་གཞན་དང་གཞན་ཡང་སྲིད་བྱུས་དང་འཆར་གཞི་དང་ཁྲིམས་ལུགས་ག་ཅི་གི་ཐད་ལས་འབད་རུང་འགྱུར་བ་སྦོམ་སྦེ་འགྱོ་བའི་གི་ནམ་དུས་འབད་ནི་དེ་གིས་ད་རེས་ནད་ཡམས་འདི་ལས་ཐར་པའི་གི་ལམ་ལུ་ལྷོད། ཐར་པའི་གི་ལམ་ལུ་འགྱོ་བའི་གི་གོམ་པ་འགོ་དང་པ་གོམ་ཐེངས་དང་པ་འདི་ག་ཅི་སྨོ་ཟེར་བ་ཅིན་ཏེ་ད་རེས་དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་མི་འདི་གིས་སྦེ་རྟེན་འབྲེལ་རྩིས་དོ་བཟུམ་ཅིག་སྦེ་ཚོར་སྣང་བྱུངམ་མས་ལགས། ད་ཨ་ནི་འབད་ནི་འདི་གིས་སྤྱིར་བཏང་རྒྱལ་ཡོངས་དུས་ཆེན་འདི་ཁག་ཆེ་བའི་གི་རྒྱལ་རབས་ཅན་གྱི་དུས་སྟོན་ཨིན་པའི་གི་ནང་ལས་དུས་ཅི་གི་ཐད་ཁར་ལྷོདཔ་ད་ལུ་རྒྱལ་རབས་ནང་ལུ་ཚུད་པའི་གི་ནད་ཡམས་ཀྱི་གདོང་ལེན་ལུ་བརྟེན་ཏེ་གིས་འགྱུར་བ་འདི་དུས་ནམ་ཅིག་ཡང་མ་འོངས་པའི་གི་འགྱུར་བ་འགོ་བཙུགས་པའི་གི་རྟེན་འབྲེལ་འབད་ནི་འདི་གིས་ཏེ་ཁག་ཆེ་བ་ཨིན་དགོ་པའི་གི་ཁུངས་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་བློན་པོ། ད་རྒྱས་ཤིང་རྒྱས་པ་སྦེ་ར་ཏེ་ད་དམིགས་གཏད་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ད་རྒྱས་ཤིང་རྒྱས་པ་སྦེ་ར་གསུང་གནང་མི་འདི་ལུ་བཀའ་དྲིན་ཆེ། ད་དེ་བཟུམ་སྦེ་ད་ཅི་བློན་ཆེན་གྱིས་ཏེ་ལེགས་ཤོམ་སྦེ་ར་གསུང་གནང་དེ་ལགས། ད་ང་བཅས་རའི་གི་ཏེ་རྒྱལ་ཡོངས་དུས་ཆེན་འདི་ཏེ་ག་ར་སང་ལངས་ཏེ་གིས་སྦེ་སྡོད་སྡོདཔ་འོང་། ཏེ་ཨ་རྟག་ཧ་ལུགས་བཟུམ་སྦེ་ང་བཅས་རའི་གི་ཐུགས་སྤྲོ་གི་ལས་རིམ་རྐྱངམ་ཅིག་མེན་པར་ཞིནམ་ལས་ཏེ་གཙོ་བོ་ར་དད་པ་དང་དག་སྣང་གི་སྒོ་ལས་ནཱ་ལས་ཕར་ད་མདུན་བཟང་འདི་ཏེ་ད་རྒྱལ་ཁབ་གོང་འཕེལ་གྱི་གཞི་བསྒྱུར་གྱི་ཕྱག་ལཱ་རེ་མཛད་པའི་སྒང་ལས་ཏེ་དེ་ལས་འདི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་འདི་ཚུ་ཏེ་ཉན་ནི་གི་ཏེ་ད་གོ་སྐབས་ཞུ་ནི་གི་ཏེ་དུས་ཆེན་བརྩི་སྲུང་ཏེ་ད་འབདཝ་ད་ལུ་ག་ར་སང་ལངས་ཏེ་ཡོདཔ་འོང་མནོ་བའི་གི་ཏེ་ད་དེ་སྦེ་གསུངས་དེ་ལགས། ད་འདི་དང་གཅིག་ཁར་ལུ་འདི་ནང་ལུ་ཏེ་ད་ཨ་རྟག་དང་མ་འདྲཝ་སྦེ་བདུན་ཕྲག་གཉིས་ཀྱི་ཧེ་མ་ལས་ར་ཡོདཔ་ཅིག་ཏེ་ད་ཉིནམ་13་14དེ་ཅིག་གི་རྩིས་ཨིན་པས་ལགས། ཏེ་ད་འདི་ནང་ལུ་ཏེ་ལས་རིམ་ཁག་མ་འདྲཝ་ལེ་ཤ་ཅིག་ཡོད་པའི་གི་སྐོར་ལས་ཏེ་ད་གསུངས་ཏེ་ཏེ་ལས་རིམ་འདི་ནང་ལས་ཏེ་ད་དོན་ཚན་འབདཝ་འདྲཝ་ཅིག་འབད་བ་ཅིན་གསུམ་དེ་ཅིག་ཁག་ཆེ་ཤོས་ཅིག་འདུག་ལགས། ཏེ་ད་འདི་ནང་ལུ་ད་དོན་ཚན་ག་ཅི་ག་ཅི་ཚུད་དེ་ཡོདཔ་ཨིན་ན་བརྩི་སྲུང་ག་དེ་སྦེ་ཞུ་དོ་ཡོདཔ་ཨིན་ན་གོ་ག་དེ་སྦེ་ཨིན་ན་འདི་གི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས། ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་ཨ་རྟག་དང་མ་འདྲ་བའི་གི་རྒྱལ་ཡོངས་དུས་ཆེན་ཅིག་སྦེ་འབདཝ་ད་ལུ་ང་བཅས་ཀྱིས་བརྩི་སྲུང་ཞུ་ཐངས་འདི་ཏེ་གཞན་དང་མ་འདྲཝ་ཅིག་སྦེ་ཨ་རྟག་དང་མ་འདྲཝ་ཅིག་སྦེ་བརྩི་སྲུང་ཞུ་ནི་གི་ཏེ་འཆར་གཞི་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། ཉིནམ་འབད་བ་ཅིན་ཉིནམ་13་14གི་རིང་ཁར་ཨིན་པས་ལགས། ཏེ་འདི་ནང་ལུ་ང་བཅས་ཀྱི་དམིགས་གཏད་དང་དམིགས་པ་གཞི་ག་ཅི་གུ་བཞག་སྟེ་ཡོད་ཟེར་བ་ཅིན་འདི་དང་པ་ཏེ་མངའ་བདག་རིན་པོ་ཆེ་གིས་ཏེ་ཚོགས་ཁང་ནང་གནང་སྟེ་ར་འབད་རུང་རྒྱལ་ཡོངས་དུས་ཆེན་སྐབས་ལུ་རྒྱལ་ཡོངས་ལུ་གསུང་བཤད་གནང་སྟེ་ར་འབད་རུང་ཏེ་བཅུད་ལྡན་ཏེ་རྒྱལ་ཡོངས་ལུ་ཁག་ཆེ་བའི་གི་གནད་དོན་ཏེ་ཁག་གཉིས་གསུམ་དེ་ཅིག་ཐོནམ་མས་ཟེར་ཞུ་ནི་ལགས། དང་པ་ན་གཞོན་འདི་ཨིན་མས་ལགས། མ་འོངས་པ་ཟེརཝ་ད་ལུ་མ་འོངས་པ་དང་འབྲེལ་བ་ཡོད་པའི་གི་ཏེ་ང་བཅས་འབྲུག་པའི་མི་སེར་འབད་བ་ཅིན་ན་གཞོན་ཨིན་པས་ལགས། ན་གཞོན་གྱི་ལྕོགས་གྲུབ་ལུ་བརྟེན་ཏེ་གི་སྦེ་ ན་གཞོན་གྱི་ཁེ་ཀོ་ལུ་བརྟེན་ཏེ་གིས་སྦེ་མ་འོངས་པ་འདི་སྒྲིང་སྒྲིང་བཟོ་ནི་གི་ཏེ་བཀའ་སློབ་རྒྱལ་ཡོངས་ལུ་ཡང་ལས་ཡང་དུ་གསུངམ་མས་ཟེར་ཞུ་ནི་ཨིན་ལགས། མ་འོངས་པ་ཟེརཝ་ད་ལུ་རྟག་པ་བརྟན་པ་མེད་པའི་གི་ལམ་འདི་ཨིན་པས་ལགས། རྟག་པ་བརྟན་པ་མེད་པའི་གི་ལམ་འདི་ཁར་ལུ་ཏེ་ང་བཅས་ལུ་མཐུན་རྐྱེན་ཁག་ཆེ་བ་འདི་ག་ཅི་ཨིནམ་ཟེར་བ་ཅིན་འཕྲུལ་རིག་གི་ཡོན་ཏན་འདི་ཨིན་མས་ལགས། འཕྲུལ་རིག་གི་ཁྱད་ཆོས་འདི་ཨིན་མས། འཕྲུལ་རིག་འདི་གནམ་མེད་ས་མེད་ཁག་ཆེ་ཟེར། གཞན་མི་གི་རྒྱལ་ཁབ་ཚུ་ནང་ལས་ཕར་གྱི་འཕྲུལ་རིག་གི་ཡོན་ཏན་ཧ་གོ་ཚུགས་པ་ལུ་ང་བཅས་མི་སེར་གྱིས་ཧ་གོ་ཚུགས་ག་ཟེར། རོགས་ཀྱིས་འབད་ཚུགས་མི་འདི་འབད་ཚུགས་ག་ཟེར། གོ་སྐབས་ལེན་ཚུགས་ག་ཟེར་ཡང་ལས་ཡང་དུ་བཀའ་གནངམ་མས་ལགས། ད་ཨ་ནི་འབདཝ་ད་འཕྲུལ་རིག་འདི་ང་བཅས་ཀྱི་ཏེ་དོན་དག་གི་བཅུད་ངོ་མ་ཅིག་འཕྲུལ་རིག་འདི་ཨིན་པས་ཟེར་ཞུ་ནི། གསུམ་པ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ཡར་རྒྱས་འགྱོ་དགོ་ཟེར། རྒྱལ་ཁབ་གོང་འཕེལ་བཏང་པའི་སྒང་གི་རྒྱལ་ཁབ་ལས་རྒྱལ་ཁབ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཀྱི་རྒྱལ་ཁ་བཙུགས་དགོ་ཟེར། ང་བཅས་ར་གི་མི་སེར་ཚུ་ཕྱུགཔོ་ཐལ་དགོ་ཟེར། རྒྱལ་ཁབ་ཕྱུགཔོ་ཐལ་དགོ་ཟེར། རྒྱལ་ཁབ་སྒྲིང་སྒྲིང་དང་རང་དབང་རང་བཙན་ཟེར་རུང་འདི་ལུ་བརྟེན་ཏེ་གིས་སྦེ་ཐལ་འོང་ཟེར། མི་སེར་གྱི་ལྕོགས་གྲུབ་དང་རིག་རྩལ་ཡར་སེང་གཏང་དགོ་ཟེར་བའི་གི་བཅུད་དོན་ཚུ་གནད་དོན་འདི་ཚུ་ཡང་ལས་ཡང་དུ་གསུངས་པ་ལས་བརྟེན་ཏེ་གིས་སྦེ་འདི་དང་རིགས་བསྒྲེས་ཏེ་གིས་སྦེ་ཏེ་དུས་ཅི་ང་བཅས་སྟ་གོན་གྱི་ལས་རིམ་ཟེར་རུང་འདྲ། སྔོན་འགྲོ་གི་ལས་རིམ་ཟེར་རུང་འདྲ། ཏེ་བདུན་ཕྲག་གཉིས་ཀྱི་རིང་ལུ་ཏེ་ལས་རིམ་ཁག་གཉིས་སྦེ་བདུན་རིམ་གཉིས་སྦེ་བགོ་བཤའ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ལས་སྒོ་འབྱེད་རྟེན་འབྲེལ་འབད་བ་གིས་འགོ་བཙུགས་ཏེ་གིས་སྦེ་ཏེ་ནངས་པ་ལས་འབད་བ་ཅིན་འདི་ཏེ་འཕྲུལ་རིག་གི་དགའ་སྟོན་གྱི་བདུན་ཕྲག་ཨིན་ཟེར་ཞུ་ནི་ཨིན་ལགས། ཏེ་འདི་བརྩི་སྲུང་ཞུ་སའི་ས་གོ་འདི་མར་ང་བཅས་ཐིམ་ཕུག་དབང་ཕྱུག་རྟ་བ་ཏེ་འཕྲུལ་རིག་གླིང་ག་ནང་ལུ་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་ཏེ་མདང་ཞག་ཁམས་ཅིག་ཁར་སྒོ་འབྱེད་རྟེན་འབྲེལ་མཛད་གནང་བའི་གི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་འདི་གུ་འདི་ནང་ལུ་ཨིན་ཟེར་ཞུ་ནི་ཨིན་ལགས། འདི་ནང་ལུ་ལས་རིམ་རྣམ་པ་སྣ་ཚོགས་སྦེ་ཡོད་ལགས། དང་པ་ཏེ་འཕྲུལ་རིག་གླིང་ག་ནང་ལུ་ཡོད་པའི་གི་མཐུན་རྐྱེན་སུ་པར་ཕེབ་ལེབ་ཀྱི་འདི་མཐུན་རྐྱེན་ག་དེ་སྦེ་ཨིན་ན་གོ་སྐབས་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་མི་མང་ལུ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཅིག། གཉིས་པ་ཟེརཝ་ད་ལུ་མཐུན་རྐྱེན་འདི་ཚུ་ལག་ལེན་འཐབ་སྟེ་གིས་སྦེ་ང་བཅས་ཀྱི་ཅ་ཆས་དང་འཕྲུལ་ཆས་འདི་ཚུ་གསརཔ་ག་དེ་སྦེ་བཟོ་ཚུགས་ག་འདི་ཚུ་གི་ཏེ་སྦྱོང་བརྡར་ལས་རིམ་ཅིག། འདི་དང་རིགས་བསྒྲེས་ཏེ་གིས་སྦེ་ནངས་པ་འབད་བ་ཅིན་ཏེ་ཆུ་ཚོད་ཕྱེད་དང་དགུ་དེ་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཏེ་ཚོང་རིག་གི་འགྲན་བསྡུར་National Entrepreneurship Challenge གི་ཏེ་ལས་རིམ་གྱི་སྦེ་སྒོ་འབྱེད་རྟེན་འབྲེལ་མཛད་དོ་ཟེར་ཞུ་ནི་ཨིན་ལགས། འཕྲུལ་རིག་གླིང་ག་ནང་གི་འཕྲུལ་རིག་གི་བདུན་ཕྲག་གི་ཉིནམ་འདི་ལགས། གཉིས་པ་ཟེརཝ་ད་ཨིན་ཚེས་10་དེ་ཅིག་ཁ་ལས་ང་བཅས་ནཱ་ལྕང་གླིང་མི་ཐང་གི་གདོང་ཁར་ཡོད་མི་གི་ཏེ་བརྒྱ་འཁོར་གྱི་གླིང་ག་ལོ་བརྒྱ་འཁོར་བའི་གི་གླིང་ག་ཟེར་སེན་ཊི་ན་རི་པཱརཀ་ཟེར་མི་འདི་ནང་ལུ་ང་བཅས་ཀྱི་ནང་བཟོ་དང་བཟོ་གྲྭ་ཆུང་བ་འབྲུག་ནང་འཁོད་ལས་ཐོན་པའི་གི་ཚོང་དང་བཟོ་གྲྭ་གི་རིགས་འགྲེམས་སྟོན་དང་གསོལ་སྟོན་གྱི་རིགས་རྣམ་པ་སྣ་ཚོགས་སྦེ་ཡོད་ལགས། དཔྱེ་འབད་བ་ཅིན་འདས་པའི་ལོ་གཅིག་དང་གཉིས་ཀྱི་ནང་འཁོད་ནང་བདེ་སྲུངཔ་རིག་རྩལ་སྦྱོང་བརྡར་གྱི་ལས་རིམ་འདི་རྒྱལ་ཡོངས་ཀྱི་གནས་ཚད་ནང་ར་ཏེ་རྒྱ་ཆེཝ་སྦེ་མཛད་དེ་གིས་སྦེ་ཡོད་ལགས། རིག་རྩལ་སྦྱོང་བརྡར་གྱི་ལས་རིམ་འདི་ཚུ། འདི་ཚུ་ཡང་བདེ་སྲུངཔ་གི་ཐད་ཁར་ཡང་ཁོང་ཁག་རིག་རྩལ་དང་ཏེ་སྦྱོང་བརྡར་གྱི་ལས་རིམ་ཁག་བདུན་བརྒྱད་དེ་ཅིག་ཏེ་འགྲེམས་སྟོན་གྱི་གསོལ་སྟོན་གྱི་ལས་རིམ་ཡོད་ལགས། ཏེ་བཟའ་འཐུང་གི་ལས་རིམ་འདི་ཡང་འདི་ནང་ཡོད་ལགས། ཏེ་སྤྲོ་སྟོན་གྱི་ལས་རིམ་ཡང་དཔྱེ་འབད་བ་ཅིན་དངོས་མཐོང་ཐུགས་སྤྲོ་གི་ལས་རིམ་རྣམ་པ་སྣ་ཚོགས་སྦེ་འདུག་ལགས། འབྲུག་པའི་གསུང་དབྱངས་ལོ་འབྲུག་པའི་ཁུ་བྱུག་སྔོན་མོ་ལོ་ཏེ་གློག་བརྙན་ཚོགས་པ་གི་དུས་སྟོན་འདི་ཚུ་ཡང་ག་ར་ཏེ་མར་ང་བཅས་ཀྱི་བརྒྱ་འཁོར་གླིང་ག་ནང་ལུ་སྦེ་དུས་སྟོན་བརྩི་སྲུང་ཞུ་ནི་གི་ཏེ་ལས་རིམ་ཏེ་ཚོང་རིག་ལུ་གཞི་བཞག་སྟེ་གིས་སྦེ་རིག་རྩལ་གོང་འཕེལ་ལུ་གཞི་བཞག་སྟེ་གིས་སྦེ་དེ་སྦེ་བཟོ་སྟེ་གིས་སྦེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། ལགས་སོ། ད་ང་བཅས་རའི་རྒྱལ་ཁབ་ཏེ་ད་གཞི་འགྱུར་གྱི་དུས་དང་བསྟུན་རྒྱལ་ཁབ་གོང་འཕེལ་གྱི་དོན་ལུ་ཏེ་ཁག་ཆེ་ཤོས་ཅིག་དཔལ་འབྱོར་གོང་འཕེལ་འདི་ཨིན་པས་ལགས། ཏེ་དེ་གི་དོན་ལུ་མེད་ཐབས་མེདཔ་ཅིག་ཅིག་ང་བཅས་རའི་ཚོང་རིག་གི་ཏེ་ཚོང་རིག་གོང་འཕེལ་གྱི་ཐབས་ཇུས་ཏེ་འདི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་འདི་ནང་ལུ་ཚུད་དེ་གིས་སྦེ་ལས་རིམ་ནང་འདུག། ཏེ་ད་ད་ལྟོ་དངོས་མཐོང་གི་ལས་རིམ་ཟེར་མི་རེ་ཡོད་དེ་འབད་ས་ཅིག་རུང་ཏེ་ད་ལས་བྱེད་ཚོགས་ཆུང་གི་ཁྲི་འཛིན་ནང་བློན་པོ་གིས་ཏེ་གསུངམ་ད་ལུ་ཏེ་ད་མི་མང་གི་ཁ་ཐུག་ལས་ཡང་ཅིན་རྒྱལ་ཡོངས་དུས་ཆེན་འདི་གི་ཞིང་རྒྱས་སྦེ་ཏེ་ནཱ་ཐིམ་ཕུག་ལུ་རྐྱངམ་ཅིག་ཨིནམ་འདྲས་ཡང་ཅིན་རྫོང་ཁག་དང་རྒེད་འོག་ཏེ་ད་ནཱ་ལས་ཕར་ཡང་ལས་རིམ་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ད་ད་ཅི་བློན་ཆེན་གྱིས་གསུངས་དོ་བཟུམ་སྦེ་ཏེ་ད་རྒྱལ་ཡོངས་ཀྱི་དུས་ཆེན་འདི་ཁར་ལུ་འབད་བ་ཅིན་འབདན་ཏེ་སྐུ་ཆེམ་ལས་འགོ་བཙུགས་ཏེ་གིས་སྦེ་འཇིག་རྟེན་མི་ནག་པའི་གི་ལཱ་འབད་མི་འཇིག་རྟེན་སོ་ནམ་པ་ལས་འགོ་བཙུགས་ཏེ་གིས་སྦེ་ང་བཅས་རའི་གི་འབྲུག་པའི་མི་མེན་མ་ཤེས་ཡོད་ཚད་ཅིག་གིས་ཏེ་འདི་ནང་ལུ་དཔལ་ལྡན་འབྲུག་པ་རྒྱལ་ལོ་ཟེར་བའི་གི་ཏེ་ད་སྨོན་ཚིག་ཚུ་བཏབ་ཚུགསཔ་སྦེ་འབད་དགོ་ཟེར་བའི་གི་དེམ་གསུངམ་ད་ལུ་ཏེ་ད་ལས་རིམ་འདི་རྒྱས་ཤིང་རྒྱསཔ་འདི་ལས་ལྷག་སྟེ་གིས་སྦེ་དོ་རུང་ང་བཅས་རའི་གི་རྫོང་ཁག་ལས་བརྒྱུད་དེ་གིས་རྒེད་འོག་ནང་ལས་ཕར་འདི་ཚུ་ཏེ་ད་གསུང་གྲོས་རེ་ག་དེ་སྦེ་གནང་ཡི་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། བཀའ་དྲིན་ཆེ་ལགས། ལན་འདི་མ་ཞུ་བའི་ཧེ་མ་དང་པ་ར་ཏེ་ང་བཅས་ད་ཅི་ན་གཞོན་དང་འཕྲུལ་རིག་དང་ཚོང་རིག་འདི་ཚུ་གི་སྐོར་ལས་ལོ་རྒྱུས་སླབ་ད་ལུ་འདི་ཚུ་རྒྱལ་ཡོངས་དུས་ཆེན་གྱི་དོན་ལས་ཏེ་བརྗོད་དོན་འདི་ར་ན་གཞོན་དང་འཕྲུལ་རིག་ཚོང་རིག་འདི་ཚུ་ཨིནམ་འདྲས་ཟེར་གྱི་ཐུགས་བཞེད་གནང་ཞུ་ནི་མས། འབྲུག་པའི་མི་སེར་ཆ་ཁྱབ། དེ་སྦེ་རྩ་ལས་མེན་ཟེར་ཞུ་ནི་ཨིན་ལགས། བརྗོད་དོན་འདི་འབད་བ་ཅིན་རྒྱལ་ཡོངས་དུས་ཆེན་ཁར་ལུ་ཨིན་ཚེས་17་གྱི་ཚེ་མངའ་བདག་རིན་པོ་ཆེ་གི་ཞབས་ལས་རྒྱལ་ཡོངས་ལུ་གསུང་བཤད་གནང་མི་གི་ནང་ལུ་བརྗོད་དོན་འདི་འདི་ནང་ཐོན་འོང་ཟེར་ཞུ་ནི་ཨིན། ལགས་སོ། དུས་ཅི་གི་ནང་ལུ་ང་བཅས་གནད་དོན་འདི་ཚུ་གུ་གཙོ་བོ་བཏོན་དགོ་མི་འདི་ཏེ་འདས་པའི་གི་རྒྱལ་ཡོངས་དུས་ཆེན་ཁར་ལུ་གསུང་བཤད་གནང་མི་གི་ཏེ་གསུང་བཤད་ཀྱི་བཅུད་དོན་འདི་ཚུ་མ་ཚང་ཚངམ་སྦེ་འདི་ནང་ལུ་ཚངམ་མས་མནོ་སྟེ་གིས་སྦེ་དུས་ཅི་གསུང་བཤད་གནང་མི་དང་རིགས་འགྲེ་བའི་གི་བཅུད་དོན་ཚུ་ར་ཨིནམ་འོང་ཟེར་ང་བཅས་ཀྱིས་རེ་ཆེ་འདི་བསྐྱེད་དེ་གིས་སྦེ་ན་ཧིང་དང་གཞེས་ཧིང་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་མི་སེར་ལུ་གོ་བ་བརྡ་སྤྲོད་ཀྱི་ཐད་ལས་འབད་རུང་མི་སེར་གྱིས་འདི་ལཱ་འགོ་བཙུགས་བཙུགསཔ་ཡོད་རུང་འདི་ཚུ་ག་ར་འགྲེམས་སྟོན་དང་གསལ་སྟོན་གྱི་གོ་སྐབས་བཟུམ་ཅིག་སྦེ་སྤྲོ་སྟོན་ཁང་ནང་ཨིན་པ་ཅིན་འཁྲབ་སྟེགས་གུ་བཏོན་ཏེ་གིས་སྦེ་ ད་ཨ་ནི་སྦེ་འབདཝ་ད་ལུ་ད་ལས་བྱེད་ཚོགས་ཆུང་གིས་འདི་བརྩམ་ད་ལུ་ད་དམིགས་གཏད་འདི་ག་ཅི་བཟུམ་ཅིག་གུ་བསྐྱེད་དེ་གིས་སྦེ་འདི་བཙུགས་བཙུགསཔ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། འདི་འཕྲུལ་རིག་འདི་མ་འོངས་པ་གི་ལམ་བདའ་སྟེ་གིས་སྦེ་འགྱོཝ་ད་ལུ་མེད་ཐབས་མེད་པའི་གི་མཐུན་རྐྱེན་ཨིན་པས་ཟེར་ཞུ་ནི་ཨིན་ལགས། འཕྲུལ་རིག་གི་མཐུན་རྐྱེན་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་རྒྱུ་དང་བུང་མི་རློབས་ཉུང་དྲགས་སྦེ་ཏེ་སྐོབས་སུ་ཅན་གྱི་རྒྱལ་ཁབ་ཅིག་ནང་ལུ་དཀའ་ངལ་འདྲ་མིན་སྣ་ཚོགས་སྦེ་ཡོད་ལགས། ཉེན་ཁ་ཏེ་འདྲ་མིན་སྣ་ཚོགས་སྦེ་ཡོད་ལགས། འདི་ཚུ་ག་ར་ཏེ་ང་བཅས་ཀྱིས་གདོང་ལེན་འབད་ཚུགསཔ་སྦེ་ཏེ་འགྱོ་ཚུགས་པའི་གི་མཐུན་རྐྱེན་ཅིག་ཨིན་ཟེར་ཞུ་ནི་ལགས། འཕྲུལ་རིག་གི་མཐུན་རྐྱེན་འདི། ད་ཨ་ནི་འབདཝ་ད་དུས་ཅི་གི་ནང་འབད་བ་ཅིན་དམིགས་པ་འདི་གནད་དོན་སྦོམ་ཨིན་ལགས། དོན་དག་སྦོམ་ཨིན། དེ་འབདཝ་ད་ལུ་ཏེ་ང་བཅས་དུས་ཅི་རྒྱལ་ཡོངས་དུས་ཆེན་ནང་ལུ་བདུན་ཕྲག་གཅིག་འཕྲུལ་རིག་གི་དགའ་སྟོན་འགོ་འདྲེན་འཐབ་པ་གིས་ཏེ་འདི་གི་གྲུབ་འབྲས་གནམ་མེད་ས་མེད་རྒྱ་ཆེཝ་སྦོམ་སྦེ་ཐོན་ཚུགས་པའི་གི་རེ་བ་དང་དམིགས་གཏད་བསྐྱེད་དེ་མེད་ལགས། ཏེ་ང་བཅས་ཀྱི་དམིགས་གཏད་ཟེར་རུང་དུས་ཅི་དང་པ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཏེ་འདི་ནང་གི་མཐུན་རྐྱེན་དང་འདི་ཚུ་ག་དེ་སྦེ་ཨིན་ན། འདི་ནང་ལུ་གོ་སྐབས་ག་དེ་སྦེ་འདུག་ག། བཟོ་ཚུགསཔ་ག་དེ་སྦེ་འདུག་ག། བཅའ་མར་གཏོགས་ཚུགསཔ་ག་དེ་སྦེ་འདུག་ག། མི་སེར་ཚུ་གིས་མཁྱེན་ཚུགས་པ་ཅིན་འགོ་འདི་གོམ་པ་འདི་ཆུང་ཀུ་ཅིག་ཨིན་མས། ལགས། གོམ་ཐེངས་དང་པ་འདི་འདི་ནང་ལས་ཏེ་བཙུགས་ཏེ་གིས་སྦེ་གོམ་ཐེངས་སྤོ་སྟེ་གིས་སྦེ་ཡར་སོང་པ་ཅིན་ཏེ་འཕྲུལ་རིག་དང་འབྲེལ་བའི་གི་ཡ་ང་བཅས་རྒྱལ་ཁབ་ནང་ལུ་འཕྲུལ་རིག་ཟེར་མི་འདི་ཨ་ནི་བཟུམ་ཅིག་ཨིན་པས་མས་ཟེར། ང་བཅས་རྒྱལ་ཁབ་ནང་ལུ་ཡང་ཅ་ཆས་འདི་དང་འདི་ཚུ་དེང་སང་གི་འཕྲུལ་རིག་དང་མཐུན་རྐྱེན་འདི་ཚུ་ང་བཅས་ཀྱིས་བཟོ་ཚུགས་པའི་གི་གོ་སྐབས་འདུག་ཟེར། འདི་ཚུ་ཡིད་ཆེས་དང་ངལ་རངས་འདྲོངས་ཚུགས་པའི་གི་གོ་སྐབས་ཅིག། ཏེ་གཉིས་པ་ཟེརཝ་ད་ལུ་ཏེ་འདི་ནང་ལུ་ཏེ་བཅའ་མར་གཏོགས་པ་ལས་བརྟེན་ཏེ་གིས་སྦེ་ཏེ་ཡིད་ཆེས་ངལ་རངས་འདྲོངས་པ་ལས་བརྟེན་ཏེ་གིས་སྦེ་འཕྲུལ་རིག་དང་འབྲེལ་བའི་གི་ཡོན་ཏན་དང་རིག་རྩལ་ལྷབ་ནི་ལུ་སྤྲོ་བ་འབྱུང་བཅུག་ནི་ཅིག། རྒྱལ་ཡོངས་ཀྱི་གནས་ཚད་ནང་ར་ད་ལྟོ་ང་བཅས་ཀྱི་མཐུན་རྐྱེན་འདི་ཉུང་སུ་ཅིག་ལས་བརྒལ་མི་གྱངས་ཁ་ཉུང་སུ་ཅིག་ལས་བརྒལ་གྱི་དེ་གི་སྐོར་ལས་ཤེས་མ་ཚུགས་མི་སྤྲོ་བ་སྐྱེ་མ་ཚུགས་མི་བཅའ་མར་གཏོགས་མ་ཚུགས་མི་ཚུ་རྒྱལ་ཡོངས་ཀྱི་གནས་ཚད་ནང་ར་སྤེལ་ཏེ་གིས་སྦེ་སྤྲོ་བ་སྐྱེ་བཅུག་པ་ཅིན་ནཱ་ལས་ཕར་ན་གཞོན་གྱི་གདོང་ཁ་གི་ལམ་འདི་ལོ་ཚད་ལས་དཔྱད་རུང་མ་འོངས་པ་གི་འགན་ཁུར་ལས་དཔྱད་རུང་མཐུན་རྐྱེན་ལས་དཔྱད་རུང་འཕྲུལ་རིག་དང་འབྲེལ་བ་འདུག་ཟེར་ནི་འདི་གིས་ཏེ་ན་གཞོན་ཚུ་ལུ་གོ་སྐབས་ལེགས་ཤོམ་སྦེ་ཕུལ་ནི། ན་གཞོན་མེན་ཏེ་ར་འབད་རུང་སྤྱིར་བཏང་མི་ག་ར་ཏེ་འཕྲུལ་རིག་དང་འབྲེལ་བའི་གི་ཡོན་ཏན་ག་ནི་མེད་མི་ཚུ་གིས་ཏེ་ར་འབད་རུང་དེ་ནང་ལུ་ཝའི་ཏེ་འཕྲུལ་རིག་ཨ་ནི་བཟུམ་ཅིག་འདུག་ཟེར། དཔོན་གྱིས་ལོ་རེ་ཆ་ར་ང་བཅས་རྒྱལ་ཡོངས་དུས་ཆེན་ཁར་ལུ་འཕྲུལ་རིག་གི་ཟེར་མི་ཚུ་ད་གནམ་མེད་ས་མེད་ལོག་ཅི་ལོག་ཅི་ར་ཁག་ཆེ་བའི་གི་སྐོར་ལས་གསུངས་གནང་སྟེ། ད་ཨ་ནི་འབདཝ་ད་ལུ་འཕྲུལ་རིག་ཁག་ཆེ་བ་ཅིན་ད་ཨ་ནི་ཚུ་ལུ་ང་བཅས་སྤྲོ་བ་སྐྱེ་བཅུག་ནི་མས། སྐྱེ་བཅུག་དགོ་པས་ཟེར། ན་གཞོན་ཚུ་ར་འབད་ཚུ་ཕ་མའི་ཧོངས་ལས་འབད་རུང་རྒྱབ་སྐྱོར་ཕུལ་ཚུགས་པའི་གི་གོ་སྐབས་ཅིག་ཏེ་འདི་ནང་ལས་སྦེ་འགོ་བཙུགས་ནི་གི་ཏེ་ཐབས་ཤེས་ཨིན་ཟེར་ཞུ་ནི་ཨིན་ལགས། ཏེ་འཕྲུལ་རིག་ཟེརཝ་ད་ལུ་ལྷམ་ཚམ་ག་ར་འདི་ནང་ལུ་ང་བཅས་ཀྱིས་འགྲེམས་སྟོན་འབད་ཚུགས་གསལ་སྟོན་འབད་ཚུགས་ཟེར་བའི་གི་ལོ་རྒྱུས་མེན་ལགས། ཏེ་འགོ་ཅིག་འདི་ནང་ལས་བཙུགས་པ་ཅིན་འདི་མིང་དང་དོན་མཐུན་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་འདི་མ་འོངས་པ་ང་བཅས་ར་གི་འབྲུག་གི་སྤྱི་གཙུག་སྦུག་གི་མི་དབང་མངའ་བདག་རིན་པོ་ཆེ་སྦེ་མཛད་ནི་གི་རྟེན་འབྲེལ་ཨིན་པས་ལགས། མ་འོངས་པ་འདི་འཕྲུལ་རིག་གི་ལམ་ལུ་བརྟེན་ཏེ་གིས་སྦེ་འགྱོ་དགོ་པའི་གི་གནས་སྟངས་ཅིག་ཨིན་པས་ལགས། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྒོ་འབྱེད་རྟེན་འབྲེལ་མཛད་ཡོད་པའི་གི་འཕྲུལ་རིག་གི་གླིང་ག་ནང་ལས་འགོ་བཙུགསཔ་འདྲཝ་ཅིག་འབད་བ་ཅིན་རྟེན་འབྲེལ་འདི་འདི་ར་བཟང་མས་ཟེར་འཕྲུལ་རིག་གི་དགའ་སྟོན་འདི་ཏེ་འདི་ནང་ལུ་བཞག་དགོ་པའི་གི་རྒྱུ་མཚན་དེ་སྦེ་ཨིན་ཟེར་ཞུ་ནི། ད་ནང་ན་ད་འཕྲུལ་རིག་གི་དགའ་སྟོན་འདི་མར་ལུ་ཏེ་ད་སུ་པར་ཕེབ་ལེབ་ནང་ལུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ནང་ན་གི་ལས་རིམ་འདི་ད་ག་དེ་སྦེ་ར་ཡོདཔ་ཨིན་ན། ཏེ་འདི་ནང་ལུ་བཅའ་མར་ག་དེ་སྦེ་གཏོགས་ཚུགས་ནི་ཨིན་ན། བཀའ་དྲིན་ཆེ་ལགས། བཅའ་མར་གཏོགས་ནི་གི་དོན་ལས་དང་པ་DHI ཟེར་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་ལས་ཁུངས་ཨི་ནོ་ཊེཀ་ཟེར་གསར་གཏོད་དང་འཕྲུལ་རིག་གི་ལས་ཁུངས་ཅིག་ཡོད་ཟེར་ཞུ་ནི་ལགས། ཨི་ནོ་ཊེཀ་ཌི་པཱརཊ་མེནཊ་ཟེར། འདི་གི་གདོང་དེབ་ནང་ལུ་ཡང་ཏེ་གནས་ཚུལ་ཚུ་རྒྱས་ཤིང་རྒྱས་པ་སྦེ་ཐོན་འོང་ལགས། ལགས་སོ། ད་ཅི་གོང་ལས་ཞུ་བཟུམ་སྦེ་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་ཕེསི་བུཀ་གདོང་དེབ་ནང་ལུ་གནས་ཚུལ་རྒྱས་ཤིང་རྒྱས་པ་སྦེ་ཐོན་འོང་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཁག་ཆེ་བ་འདི་ད་ཅི་གོང་ལས་ཏེ་གསལ་སྟོན་འབད་ཡི་ལགས། སྒོ་འབྱེད་རྟེན་འབྲེལ་གྱི་སྐབས་ལུ་ཏེ་ནཱ་ལྕང་གླིང་མི་ཐང་ནང་ལས་སྦེ་མར་འཕྲུལ་རིག་གླིང་ག་ནང་ལུ་ཏེ་འབྱོན་ནི་གི་དོན་ལས་འགྲུལ་འཁོར་གྱི་ཏེ་མཐུན་རྐྱེན་འདི་ཚུ་ཡོད་ལགས། བཅའ་མར་གཏོགས་ཚུགས་མི་ཚུ་གི་དོན་ལས། ཏེ་དྲོ་པ་ཆུ་ཚོད་འབད་བ་ཅིན་དྲོ་པ་ཆུ་ཚོད་9་ལས་འགོ་བཙུགས་ཏེ་གིས་སྦེ་ཕྱི་རུ་ཆུ་ཚོད་7་ཚུན་ཚོད་ཉིནམ་རེ་ཆ་ར་ཏེ་ཨིན་ཚེས་5་ལས་འགོ་བཙུགས་ཏེ་གིས་སྦེ་ཨིན་ཚེས་9་ཚུན་ཚོད་ཏེ་འདི་ནང་ལུ་ལས་རིམ་ག་ཅི་ར་ཡོད་ཟེར་བ་ཅིན་དཔྱེ་འབད་བ་ཅིན་གློག་འོད་ཀྱི་ཐོག་ལས་ཏེ་ང་བཅས་ནཱ་ལྕགས་དང་ཏེ་འགྱིབ་ག་ཅི་ར་འབད་རུང་དྲས་ཏེ་གིས་སྦེ་ཅ་ཆས་རྣམ་པ་སྣ་ཚོགས་བཟོ་ནི་གི་ལས་རིམ་འདྲཝ་ཅིག། ལགས་སོ། 3D་པི་རིན་ཊིང་ཟེར་པར་རིས་ཏེ་བཀོད་ནི་གི་དོན་ལས་ཏེ་3D་ཟེར་དབྱིབས་དང་རྣམ་པ་འདི་ཚུ་ག་དེ་སྦེ་ཐོན་ཚུགས་ཚུགས་ཏེ་པར་བཟུམ་སྦེ་ཚོན་བཏང་དོ་བཟུམ་མའི་གི་དབྱིབས་མེན་པར་ད་རེས་ནངས་པ་ནཱ་འཕྲུལ་ཆས་ཀྱི་མཐུན་རྐྱེན་འདི་ཚུ་ག་ར་ག་ཨིནམ་འདི་པར་སྐྲུན་འབད་ཚུགས་པའི་གི་གསར་སྐྲུན་འབད་ཚུགས་པའི་གི་ལགས་སོ། མཐུན་རྐྱེན་འདི་ཚུ་འདི་དང་ཅོག་ར་འཐདཔ་སྦེ་ཨ་ལུ་ཚུ་གི་དོན་ལས་རྩེདམོ་རྩེ་ནི་གི་དོན་ལས་སི་ཊི་ཀར་འདྲཝ་ཅིག་ཨ་ནི་ཚུ་ཡང་ག་ར་བཟོ་ཚུགས་པའི་གི་ད་ལྟོ་འགོ་བཙུགསཔ་ཅིག་ན་གཞོན་ཚུ་སྤྲོ་བ་སྐྱེ་བཅུག་ནི་གི་དོན་ལས་ཏེ་ང་བཅས་རྒྱལ་ཁབ་ནང་ལུ་བཟོ་ཚུགས་པས་ཟེར། ད་ལྟོ་འབད་བ་ཅིན་ཕྱི་རྒྱལ་ལས་ནང་འདྲེན་འབད་དེ་འབདཝ་ལགས། ཚོང་ཁང་ཚུ་ནང་ལས་ཕར་ཨ་ལུ་ཚུ་རྩེདམོ་རྩེ་ནི་གི་རིགས་འདི་ཚུ་ཡང་ཨ་ནི་ཚུ་ཡང་ང་བཅས་ནང་ལུ་འབད་ཚུགས་པས་ཟེར་བའི་གི་གསལ་སྟོན་དང་འགྲེམས་སྟོན་འདི་ཚུ་ལགས་སོ། ཁོང་གིས་དང་པ་སྦྱོང་བརྡར་འབད་ཚུགས། གཉིས་པ་ཁོང་ར་གིས་བཟོ་ཚུགསཔ་སྦེ་བཅའ་མར་གཏོགས་ཚུགསཔ་སྦེ་ལགས་སོ། ཏེ་སྤྲོ་བ་སྐྱེ་ཚུགས་པའི་གི་གནས་སྟངས་ཡོད། ཏེ་མཇུག་ལུ་ཏེ་ཕྱི་རྒྱལ་མཁས་མཆོག་ཚུ་གིས་འཕྲུལ་རིག་དང་འབྲེལ་བའི་གི་ཡོན་ཏན་དང་ཏེ་གནད་དོན་འདི་གུ་ ཏེ་ད་བཅའ་མར་གཏོགས་ཏེ་གི་སྦེ་བརྩི་སྲུང་ཞུ་གནང་འོང་མནོ་བའི་གི་ཏེ་རེ་བ་ཡོད་ཡོད་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོལོ་ཡི་སིས་ཊམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1763དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡོད་སྨོ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ལྟ་ཤིག། ཌའི་ནོ་སོར། འགྲོ་མ་དགོ་འགྲོ་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་། སྐུ་གཟུགས་བཟང་པོ། Welcome to BBS News. I'm Sonam Pem. Our top stories. 115th National Day to focus on youth, technology and entrepreneurship. Goa program employs 90 job seekers. And a Bhutanese man wins runners-up title at the Miss and Mr. Deaf Universal. His Majesty the King will grace the 115th National Day celebrations at the Thimphu Changlimithang Stadium. According to the National Day Celebrations Committee, this year's celebrations are special as the nation looks forward to celebrating this most important national occasion together at the celebration venue after the COVID-19 pandemic. Prime Minister Dr. Lotay Tshering, in his address to the nation this evening, said the theme for the National Day this year will be on youth, technology and entrepreneurship. This year's National Day will be celebrated at the Changlimithang Stadium. Every year, on the National Day, one thing the Bhutanese home and abroad look forward to is His Majesty the King's address to the nation. According to the news release from the National Day Celebrations Committee, this year's National Day celebrations take on a more profound significance as Bhutan is in the midst of a transformation with His Majesty's exceptional leadership at the helm. And His Majesty's address to the nation each year on the National Day gives Bhutanese the inspiration, strength and guidance to chart the future. According to the committee, the days leading up to the 17th December will see a series of festive events with the focus on youth, technology and entrepreneurship. ན་གཞོན་ལུ་གཞི་བཞག་སྟེ་གི་སྦེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུནམ་གྱི་ལཱ་འབད་ནི་མེན་པར་ཞིན་ན་ཕར་དགོ་མི་གི་ལྕོགས་གྲུབ་འདི་སྟོན་དགོ་ཟེར། ཁྱད་ཆོས་དང་ལག་རྩལ་རིག་རྩལ་ལས་སྒྲིག་སྟེ་གི་སྦེ་ད་རེས་ནངས་པ་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་ར་འཛམ་གླིང་ནང་དགོ་པའི་གི་འཛམ་གླིང་ནང་ད་རེས་ནངས་པ་ཐོན་མི་གི་འཕྲུལ་ཆས་དང་ནངས་པ་གནངས་ཚེ་སང་ཕོད་གཞེས་ཕོད་ལས་ཕར་ཐོན་ནི་གི་འཕྲུལ་ཆས་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གི་སྦེ་གནས་སྐབས་གསརཔ་སྟོན་ཏེ་གི་སྦེ་རོགས་ཀྱིས་འབད་དེ་ཟེར་རང་གིས་འབད་ནི་རྐྱངམ་ཅིག་མེན་པར་རོགས་ཀྱིས་མ་འབདཝ་གི་ལཱ་ཡང་རང་གིས་འབད་དགོ་ཟེར་གྱི་ཏེ་གནས་སྟངས་ལུ་གཞི་བཞག་སྟེ་གི་སྦེ་ང་བཅས་ར་innovation, technology and entrepreneurship གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་དེ་སྦེ་བརྩི་སྲུང་འབད་ནི་ཨིན་ཟེར་ཏེ་ད་ལས་བྱེད་ཚོགས་ཆུང་གི་ཁྱད་ཆོས་ཚུ་གིས་དེ་སྦེ་གསུངས་མི་མས་ཟེར་ཞུ་ནི་སྦེ་ཨིན་ལགས། The technology-related events include the finale of the National Tech Hack Challenge, which will be held tomorrow at the IT Park in Thimphu. There, youths can also look forward to a 5-day interactive exhibition at the Jigme Namgyel Wangchuck Super Fab Lab, which begins tomorrow. Free transport has been put in place from Changlimithang to Thimphu Tech Park for the exhibition. There will also be InnoTech Talks, which will feature renowned guest speaker and a panel to discuss innovation in Bhutan on 15th December. The entrepreneurship and youth-related events comprise a week-long CSI and food fair with live music, which begins on 10th December at the Centenary Park. The fair will showcase entrepreneurs, startups, and new and innovative Bhutanese products. Beyond Thimphu, the lead up to the National Day will also see celebrations across the country and in the Royal Bhutanese embassies, missions, and consuls in various countries. There will also be a number of challenges, including on TikTok and an art competition. To include all Bhutanese, the National Day lucky draw will be held once again this year virtually through BBS by using the Bhutan app. The first mock will be held tomorrow. The National Day is a time for Bhutanese to come together and celebrate national identity and build upon it. Pupkin, BBS News. Druk Thrindal Tshogpa unveiled three more candidates in Samtse today. The new candidates will represent three constituencies of Samtse and Haa. With this, the party has declared 18 candidates so far for the upcoming parliamentary elections. Mani Kumar Ghale from Pemaling Gewog is the party's candidate for the Tashichhoeling constituency in Samtse. The 48-year-old has a master's degree in political science from the University of Texas in the US. According to the party, he has more than 22 years of experience in various disciplines of education, electoral and project management, policy and planning services, and international relations. Likewise, 47-year-old Devraj Ghalley from Ugyentse village will represent the Ugyentse-Yaseltse constituency in Samtse. He has a master's degree in business administration from the Netherlands. He worked with the Royal Monetary Authority for over 20 years. And Jampel Dorji was declared as the Druk Thundrel Tshogpa's candidate for the Sombaekha constituency in Haa. Jampel Dorji has a bachelor's degree in international hospitality and tourism administration. Besides working for more than a year in the tourism sector in Bhutan, Jampel also worked for 6 years in the Middle East and India. Druk Thundrel Tshogpa is the country's fifth registered political party. For Pasang Dorji in Samtse, Tshering Zam, BBS News. 10 private agencies recruited about 30 job seekers on the spot at the GOA program in Punakha. Through the GOA program, job seekers can find suitable jobs which match their skills. The Labour Ministry started organizing the program from last year to address the mismatch of skills and jobs and to create awareness about the labour market and job security. More than 200 job seekers attended the day-long program in Punakha on Wednesday. They applied for various jobs in private companies, but about 30 of them were selected on the spot for various vacancies, while about 120 of them will sit for job interviews in the coming days. ཉམ་ཆུང་ཅིག་འབད་འབད་ནི་འདི་ད་ཟེ་རོ་བཏང་ཨ་ནི་ཕར་ཐག་རིང་ས་འགྱོ་ད་འདི་ཨ་ཙི་ལཱ་ཁག་བཏངམ་མས་ལགས། ཏེ་ད་རེས་ I cannot afford to travel far away in search of a job. It is convenient for us as the government brought this event to Khuruthang. I have applied for the supervisor post in Green Bhutan Corporation Limited, and I am hoping that I will get the post. ཏེ་ཐོབ་འོང་ཟེར་རེ་བ་བསྐྱེད་ལགས། ཧེ་མ་ང་ར་དཔེ་ཆ་ཨ་ཙི་ཕྱི་རྒྱལ་ཁབ་ལས་ཕར་ I did plantation work earlier when I was studying abroad. So there are some opportunities related to this work and I applied for it. Likewise, I have some experience working as a supervisor in Punatsangchhu project and in Thimphu. So I applied for work supervisor. I am expecting to get one of the jobs. གོ་སྐབས་རེ་ཅིག་དུམ་གྲ་རེ་སྐྱེས་དོ་ཟེར་ཞུ་ནི་ལགས། The program has also helped companies and agencies in recruiting skilled employees. We have registered almost 30 applicants. Actually, we need about 12 employees in Punakha district. We are expecting to employ them through their knowledge and with transparency. ཏེ་after pandemic ང་བཅས་ཀྱིས་ད་ We have resumed our hotel business and we need staff. Accordingly, we have advertised the vacancies on social media, but it is difficult to get the required number. So all the talented and skilled people have gathered here. So this program is helpful. ག་ར་ལུ་ཕན་ཐོགས་པས་ཟེར་ཞུ་ནི་སྦེ། ང་བཅས་རྒཔོ་ཚུ་གི་ཁ་ཐུག་ལས་ཏེ་ས་གནས་གཞུང་གི་ཁ་ཐུག་ལས་ཏེ་ The Gupts and the local government officials have full support, but what they require is their competency and experience certificates. If they have all this, we have no doubt in giving them work. Likewise, we can also address the unemployment issue. ག་ནི་མེད། ཏེ་ལཱ་གི་གོ་སྐབས་སྦེ་ཏེ་ནཱ་ལུ་སེལ་ཚུགས་པས་ཟེར་ཞུ་ནི་ལགས། This time it is the seventh GOA program, and similar event was held in Thimphu where more than 60 job seekers were recruited. Through this GOA ལགས, we target our young talents, the job seekers, employers and even the parents ལགས, to become the active drivers of the labor market ཟེར་ཞུ་ནི་སྦེ་ཨིན་ལགས། We wanted to make it more convenient for our job seekers ལགས. So we don't want them to flock all to the capital ལགས, for seeking opportunities, and it's such an overwhelming crowd that we received here in Punakha. During the program, the job seekers were oriented on various programs offered by the Labour Ministry to facilitate the labour market. The job seekers were also familiarized with job security and employment conditions guaranteed to them by the Labour and Employment Act 2007 and its regulations. According to the Labour Ministry, currently there are more than 20,000 registered job seekers. For Changa Dorji in Punakha, Tshering Zam, BBS News. All the villages in Pema Gatshel are now connected with a farm road. Gazang village in Choekhorling Gewog is the last village in the district to have a road. With the construction of farm roads, farmers are encouraged in cultivating vegetables on a commercial scale, and many developmental activities are taking place. The 5-kilometer road connecting Gazawong village was constructed last year, and since then some people can be seen constructing new houses and some have already completed the construction. Until today, the villagers couldn't construct houses as they have to carry all the goods on their backs. In the past, I couldn't construct the house as the transportation charge was costly. Now with the road connectivity, it is easier and cheaper. Farmers said they will cultivate more vegetables and fruits. As our village is connected with the road, we must look for opportunities to earn. So, we are discussing planting fruit trees and coffee plants. I have some land. I'm cultivating vegetables, thinking that it is good to earn some income from it. We depend on imported rice, and so now I'm planning to grow paddy. The farm road benefits 10 families in the village. For Thinley Dorji in Pema Gatshel, Tshering Zam, BBS News. Like the rest of the world, Bhutanese people have moved on to live normal lives, leaving behind COVID-19. And they are moving forward, taking along the lessons and opportunities the virus presented. In Gelephu, Bhutanese people who have taken over bush clearing works from Indian workers along the Gelephu-Sarpang highway during the pandemic continue the work even after the borders reopened. The work has become a reliable source of income for them. Three residents of Samtenling Gewog in Sarpang took up the bush clearing works along the highway when the country closed its borders due to the pandemic more than 2 years ago. They cleared the bushes on both sides of the 8-kilometer highway between Aipol stream near the Gelephu domestic airport and Bhutan Centennial Distillery at Samtenling Gewog. They say the use of machine has made it easier for them to continue the work. We can earn more and the work is not as exhausting with the machine. The machine can clear the bushes in a few hours, which would usually take a day when we clear it manually. More than 100 Indian day workers used to clear the bushes before the pandemic hit the country. The Samtenling Gewog awarded the contract work to the three of them for 2.5 million ngultrum last week. They are required to complete it by next week. The bushes provide shelter for elephants, threatening lives of commuters along the highway. For Karma Wangdi, Tashi Yangden for BBS News. With the cost of living going through the roof, Thimphu is becoming a place that is most suited for high-income earners and well-paid office goers. It can be challenging for the daily wage earners and people depending on meager monthly pay to survive in the country's capital. Life can be even more difficult if you are a single mother working two jobs to make ends meet for your family. We bring you a story of a mother of three, who by the day is a caretaker at a Gewog office and by night a taxi driver. It is 5 p.m. While most office workers take off to the comfort of their homes, Dechen Zangmo is far from getting a good rest. She has yet to wrap up her caretaker duties. As night falls, Dechen gets ready to take off in her taxi. She will be out till 1 a.m. Dechen has been a taxi driver for the past 2 years. Life hasn't been easy on her. From domestic violence to molestation, she has lived it all. ཕམ་གཞན་མི་འདི་ཚུ་ཡང་ཨ་ནི་ཞ་བྲལ་འགྱོ་མི་འདི་ཚུ་ཡང་ཏེ་ནཱ་ཨ་ནི་གི་ཅིག་རྐུབ་འདི་མ་བདེ་བ་རྩ་འགེངས། I advise all single parents to work hard for your children. Like His Majesty says, it's just a matter of whether we are willing to work or not. There's nothing we can't do. When I don't have to work for the office, I work in my kitchen garden. This way, I don't have to spend on buying vegetables. གཞིས་རྩེའི་མཐའ་འཁོར་ནང་ཡང་ཚོད་བསྲེ་བཏང་སྦེ་ཚོད་བསྲེ་ཉོ་མ་དགོ་པར་ཨ་ནི་སྦེ་ཕྱག་ཞུ་དོ། She works hard day in and day out without complaining to provide for her three children. And her hard works do not go unappreciated, at least not by her children. They say she has never let them feel the absence of a father. Although financially challenged, she takes her children's interests seriously and manages finances from elsewhere when she doesn't have enough cash to support them. ཏེ་ནཱ་ང་ར་དུས་ཚོད་མ་ཐོབ། ཏེ་ང་ཕྱི་རུ་ཆུ་ཚོད་གཅིག་ཡོདཔ་ཅིག་ཚུན་ཚོད་གླ་འཁོར་བཏང་སྦེ་སྡོདཔ་ད། Since I have to stay till 1 a.m., the children even help with the cleaning, thinking I won't be able to get up early. That's how we support each other. I'm planning to take them out today since it's Sunday. ཏེ་ད་རིས་འདི་བདུན་ཕྲག་ལྔའི་ཚོགས་ཨིན། ཏེ་ཨ་ནི་ཨ་ལུ་ཚུ་ཤེས་པ་འབད་ནི་ཟེར་མནོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། The challenging times Dechen has been through has only made her stronger and more resilient. Dechen now plans to add another feather to her hat as she looks forward to take up tailoring training in hopes of strengthening her family's financial security. She is urging all single parents like her to not lose hope and keep on working harder to build a better future for their children. Karma Samten and Tashi Yangden for BBS News. Kinley Wangdi, a chef at Royal Academy in Paro representing Bhutan, is the first runner-up in the Mr. Deaf category at Miss and Mr. Deaf Universum. It was held in Bangkok in Thailand. Kinley Wangdi also won the Best National Costume Award. He received a cash prize of 50,000 Thai baht. And in the Miss Deaf category, Sonam Cheki was among the top 10 contestants. Miss and Mr. Deaf Universum is a special, unique worldwide beauty contest for the deaf that aims to improve talent, eliminate discrimination, and generate social inclusion to reaffirm the basis of people's rights. Participants from 19 countries contested in the event, which was organized by the International Deaf Evenements Agency France, a non-profit organization. Team Gomdar Gewog won the 18th Druk Wangyal National Archery Tournament, which was held in Changlimithang in Thimphu today. In the finals played over the last two days, the team defeated Karma Chusum team in two straight sets. 24 teams from across the country took part in the traditional archery tournament. A reminder of the headlines. 115th National Day to focus on youth, technology and entrepreneurship. GOWA program employs 90 job seekers. And a Bhutanese man wins runners-up title at the Miss and Mr. Deaf Universum. In weather forecast from the NCHM, the next three days will be mostly sunny across the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal RUB IMS, http://ims.rub.edu.bt within 13th of December 2022 before 5 PM. For more information, please visit www.rub.edu.bt or contact at 02-336-454 or 02-336-523 during office hours. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The first National Day Lucky Draw Mock will be held on Monday, 5th of December 2022. To participate, please download Bhutan app and register and watch BBS Channel 1 at 7 p.m. Two QR codes will be shown between 7 p.m. and 8 p.m. You must scan both the QR codes to get the ticket. The Dechen Choling Higher Secondary School in Thimphu invites sealed bids from eligible bidders for the operation of school canteen. The complete set of bidding documents can be purchased from the school administration during office hours, and it must be submitted within 14th of December 2022 before 10:30 a.m., and it will be opened on the same day at 11:30 a.m. For details, please call 02361036 or 16935328 during office hours. With due approval from the Department of Law and Order under Ministry of Home and Cultural Affairs, Ms. Khina Maya Galip is seeking kind contribution from our compassionate Bhutanese to undergo her liver transplant. In this regard, potential and compassionate Bhutanese may contribute any amount to her son's BOB account number 208635957, opened for the donation drive. However, the credit transactions to the account shall be stopped or suspended once the ceiling or limit approved by the Department of Law and Order for the donation has reached. For further details, please call 17978016. The Gelephu Thromde requests all landowners under Gelephu Thromde to kindly clear the annual land and building tax before 31st of December 2022 in order to avoid paying penalties. Further, the Thromde administration has launched GT Pay app, and now the landowners can pay your land and building taxes through GT Pay apps. The Dzongkhag administration in Wangdue Phodrang invites bids from eligible bidders for the maintenance of dialysis unit and remodeling of mortuary to histopathology lab at Wangdue Hospital. A complete set of bidding documents can be downloaded from www.wangduephodrang.gov.bt. The tender documents must be submitted to Dzongkhag Health Officer within 15th of December 2022 before 11 a.m., and it will be opened on the same day at 11:30 a.m. in Dzongkhag Conference Hall. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For Radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. As per the Labour and Employment Act of Bhutan, the Ministry of Labour and Human Resources notifies all establishments in the country that the ministry will be collecting employee details through employer-employee system in December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal rubims.ru.bt. http://ims.rub.edu.bt within 13th of December 2022 before 5 p.m. For more information, please visit www.rub.edu.bt or contact at 02-336-454 or 02-336-523 during office hours. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The first National Day Lucky Draw mock will be held on Monday, 5th of December 2022. To participate, please download Bhutan app and register and watch BBS Channel 1 at 7 p.m. Two QR codes will be shown between 7 p.m. and 8 p.m. You must scan both the QR codes to get the ticket. The Dechen Choling Higher Secondary School in Thimphu invites sealed bids from eligible bidders for the operation of school canteen. The complete set of bidding documents can be purchased from the school administration during office hours, and it must be submitted within 14th of December 2022 before 10:30 a.m., and it will be opened on the same day at 11:30 a.m. For details, please call 02361036 or 16935328 during office hours. With due approval from the Department of Law and Order under Ministry of Home and Cultural Affairs, Ms. Khina Maya Galip is seeking kind contribution from our compassionate Bhutanese to undergo her liver transplant. In this regard, potential and compassionate Bhutanese may contribute any amount to her son's BOB account number 208635957, opened for the donation drive. However, the credit transactions to the accounts shall be stopped or suspended once the ceiling or limit approved by the Department of Law and Order for the donation has reached. For further details, please call 17978016. The Gelephu Thromde requests all landowners under Gelephu Thromde to kindly clear the annual land and building tax before 31st of December 2022 in order to avoid paying penalties. Further, the Thromde administration has launched GT Pay app, and now the landowners can pay your land and building taxes through GT Pay apps. The Dzongkhag administration in Wangdue Phodrang invites bids from eligible bidders for the maintenance of dialysis unit and remodeling of mortuary to histopathology lab at Wangdue Hospital. A complete set of bidding documents can be downloaded from www.wangduephodrang.gov.bt. The tender documents must be submitted to Dzongkhag Health Officer within 15th of December 2022 before 11 a.m., and it will be opened on the same day at 11:30 a.m. in Dzongkhag Conference Hall. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum Kuzuzangpo and welcome to Current Affairs. I'm Kezang Wangmo. As we come closer to the end of the year, we also come closer to one of the most important days for all Bhutanese. Every year on the 17th of December, we celebrate our nation. And this year's National Day is very special because it reminds us of the hardships that we have faced and overcame together. And it also marks a new beginning for our country, where we move forward with the lessons that we have learned on the way. So on this, we are joined by our Home Minister, Lyonpo Ugyen Dorji, and he will inform us on the build-up programs and also the events that we can look forward to for this year's National Day. Kuzuzangpo la, Lyonpo. So let's start off by understanding, with our Honorable Prime Minister's address to the nation this evening, the build-up programs have also been launched. So why is it that this year the build-up programs are starting 2 weeks before the date la? Kuzuzangpo to all the viewers of this program. I'm privileged to be on this show with you. As you rightly pointed out, this year's National Day celebrations, this year's National Day is really special. From the National Coordination Committee side, we look it as a very historic moment. National Day every year is a historic moment. Yes. There are lots of reasons to celebrate. It's the day on which our Wangchuck dynasty, the hereditary monarchy, was established, after which an unprecedented level of peace and prosperity the country witnessed. But this year it assumes more profound significance because, firstly, like you rightly pointed out earlier, it's happening towards the end of the pandemic. So we are really, in a way, celebrating the victory over the pandemic, which rocked the whole nation for the past 2 to 3 years. But it really deserves to be celebrated, not just because it has come to an end, but also for the reason that we managed to tide over the challenge of pandemic in a way that is admired throughout the world. The story of how Bhutan tackled the pandemic is something that is admired and widely admired around the world. So we have a lot of reason to be proud of the fact that as a Bhutanese, the reason that we have been able to do exceedingly well in the COVID management, combating the pandemic, really has something to do with the character of Bhutan as a nation. Is that deep loyalty that the Bhutanese people have for the king? Is that visionary leadership that our hereditary kings have provided to the nation throughout history? And it's also the seamless coordination and collaboration among the different stakeholders in the society that we have been able to accomplish. So first, to mark the pandemic. But secondly, even amidst the pandemic, we have seen His Majesty initiate a series of major reforms in the country, transformation that we have never seen before at this scale. So since this is the end of the pandemic, we would like to think that this is also the beginning of something big, as a moment when the first steps into transforming this nation into a developed nation from a developing nation status has really begun. So it's for this reason that we find this very special and unique, and that gives us enough reason, all of the Bhutanese people, to be very proud of and to partake in these celebrations. The build-up program, because this is special, we thought this year's National Day deserves a different approach to celebration. We wanted to give this wider, bigger, longer platform to whole of the Bhutanese society to come together and reflect deeply on our roles in the society, be grateful for what we have been able to accomplish so far, and also to instill a sense of hope and optimism about the future amidst the cynicism and pessimism that tends to dominate the society otherwise because of the transformation and the lack of understanding, therefore, thereof by the larger Bhutanese populace. So this year, we have decided to come up with 2 weeks long build-up program, built up to the National Day on the 17th of December. And the details of the build-up program, not sure if you want me to go there, but I would be happy to talk about the details of the program if you so wish. Yes, yes, we will be moving on to that one. So, yes, you know, like Lyonpo rightly mentioned, it is a celebration of victory, and also because we are at the cusp of transformation. So understanding our priorities is even more important. And this year, the areas that we are prioritizing are technology, youth, and entrepreneurship. So, yes, tell us, why have we chosen these three areas? And, you know, could you, yes, move on to the details of all of these programs la? Well, before I answer your question, I must clarify this point. Earlier in the news, the BBS news, The news read that this year's theme for the National Day is really on the technology, youth and innovation and entrepreneurship. Yes. We wouldn't like to name it, term it or describe it as a theme. Theme is something that would come out of His Majesty's address to the nation on the D-Day, on the National Day itself. Yes. But what we are trying to really focus on this year are some of the areas that were highlighted during the previous National Day addresses by His Majesty the King to the nation. For example, youth, when we talk about the future of the country, we're essentially talking about the youth. All the transformation, all these reforms, and then future cannot be imagined without the youth coming into the picture. Yes. So it's for this reason that the role of the youth has been emphasized. The challenges the nation faces today are faced by the youth. It's mirrored in the challenges faced by the youth. And the future that we envision for the nation lies in the potential of our youth. As we keep saying, and as His Majesty, including His Majesty the Fourth Druk Gyalpo, used to say, the future of the nation lies in the hands of our youth. So it's for this reason. It's by way of a reminder to the nation that during these times of reforms and transformation, and when we are talking about the future of our country, progressing towards the future, the youth assumes the center stage, or at least they must. The other theme about technology. Yes. This is one consistent, repeated theme that has been highlighted during the national addresses, and wherever you might have had the privilege of listening to His Majesty speak to the audiences, different audiences, the role of the technology. Will we be able to understand the technological advancements that are happening across the world, around the world? If because of this lack of understanding of the technological progress and evolution, we risk falling behind as a nation. If we do not understand and embrace technology, if our younger minds are not able to make use of the technology, leverage the power of technology to progress as a nation, to develop our economy, to strengthen our sovereignty and security, to advance as a society, then we might really fall behind. And at a time when we are really aiming to come out of the status of a developing nation into a developed nation, the role of the technology becomes very paramount. The third area of focus that we have tried to focus on this year really is entrepreneurship and innovation. Because when you're talking about becoming a rich nation, becoming economically prosperous, you cannot talk about becoming prosperous without talking about entrepreneurship. Because money has to be made, economy has to become vibrant, and for that there has to be good fundamentals, good basics, the foundations of our economy, which starts with the skilling, reskilling, and upskilling. The exact words His Majesty expounded to the nation during the last year's National Day address. So a lot of these themes are being integrated into the way we built up the program towards the National Day. For example, the first week begins with the innovation and technology focus that is beginning tomorrow. Yes. It starts off with the National Entrepreneurship Challenge, Tech-Based National Entrepreneurship Challenge. It's really a tech hack challenge where tech-based solutions are presented and pitched to a panel of judges, and the best entries will be selected and awarded and rewarded. So in a way, really, we are trying to give them a platform at the level of a National Day celebration to really celebrate the idea of technology and innovation, the idea that we do have a younger generation who has the requisite talent and skills to really measure up to the need of the hour, that is, to embrace technology and leverage the power of technology to build the future of our country. And then following on that, we have the Jigme Namgyel Wangchuck Super Fab Lab at the Tech Park. It's a very symbolic venue in many ways. When we're talking about technology, it really starts from the Tech Park. Yes. And then just a few months ago, we saw His Royal Highness Prince Jigme Namgyel Wangchuck inaugurating that Super Fab Lab. By the way, that is one of the only four Super Fab Labs in the world. Yes. We got to be proud of the facility that we have. And all thanks to His Majesty's vision and benevolence and farsightedness for the country. So there's something very symbolic about starting off the week there. Gyalsey Jigme Namgyel Wangchuck, the future of our country. Technology, a facility, a factor that will enable the country to leapfrog into the future. we have to leapfrog into the future, riding on the power of technology. So I'm very excited that it's happening at Tech Park, at the Jigme Namgyel Wangchuck Super Fab Lab. Yes. And of course, out there, there will be food stalls, there will be music, there will be beverages. But the focus of the activity down there really is on taking the people on tour around the Fab Lab to really expose them to some of the facilities that we have at the Fab Lab, to see what is possible through this Fab Lab. People will be amazed to see that we can manufacture electric cars there, that we can come up with so many electronic control systems, that theoretically we can even make mobile phones down there if you have all the facilities and sophistication in the coming years. And all sorts of things. It's about really creating, learning, collaborating to come up with different prototypes and products that are useful for the economy. Yeah. Because for the economy to develop, you got to know how to make things. And that's where you learn to make things in a creative way, in a collaborative way. So I'm very excited about that. But really, whoever visits the Tech Park, the Super Fab Lab, during this Technology and Innovation Week will get to also undergo a workshop on laser cutting, on 3D printing, and all this stuff. There are a few more. Nice. And it has been made very convenient. Yes. There's transportation arranged from Changlimithang to the Tech Park, all the way to the Tech Park. And once you are there, if you want to eat, you have food stalls. If you want to drink, you have also food stalls. If you want to enjoy the music alongside this technology-related events, you have that too. And the technology chapter of this built-up program will really end with a talk show by an international expert on technology sometime on the 15th of December. Nice. So really we are trying to give this platform to people from all walks of life, youth, educated, uneducated, and try to really understand what His Majesty means when His Majesty keeps reiterating that technology is important and we must embrace technology. So this is a platform that we provide for the people to come and learn about technology. Yes. And also a platform for those who are engaged in advancing these initiatives to really showcase their achievements and accomplishments so far in a short period of time to the entire nation. So this is the platform that we are providing. Let me come to the CSI Food Fair, because from 5th to 9th is Technology and Innovation Week, which will happen in Tech Park. But from 10th onwards, the focus will shift to the Centenary Park opposite Changlimithang. That's where the CSI and Food Fair will begin for a week from 10th to 17th of December. And there you'll still see everything from the showcasing of Desuups skills, skilling programs, products, and the services and skills, from tech-based products, exhibition and demonstration on the drones and the EVs and the virtual reality, all the stuff in one corner. You'll also have different CSI products, traditional to agro-based to all different sorts of products that our young entrepreneurs have ventured themselves into, because we really see this as foundations of our economy. And then we also have for kids to have fun, game zone in one corner. But most of all, we have entertainment program there. The grand finales of Dubi Sungyang, Dubi Khojung, the Ngemo, the Film Association, as a prelude to the film awards that will happen at the YDF on the 15th of December. The 14th night, they'll perform at the Centenary Park. So reality shows by live music bands and flash mob and all those, it's a very lively place. Something that people from not just the capital city, but even from the nearby dzongkhags all over Bhutan should come to. But let me tell you, these are just two venues that I'm highlighting. Yes. In line with the theme of skilling, reskilling, upskilling, innovation, entrepreneurship, technology, youth. The participants are largely, by and large, the youth. But really, we are merely using these two venues for celebration as a prop, some sort of a prop, to convey that larger message out there to the people of the nation that these themes are important. And these themes have been reiterated by His Majesty the King through and through in the previous years. And we must now really never forget, not really forget the importance of these themes. And before we move on to this year's National Day Address, to listening to His Majesty's National Day Address, it would be good and sensible and useful for the entire nation to try to remind ourselves through this kind of initiatives. Yes, thank you so much, Lyonpo, for this very detailed information on the events that will be happening. And to all of our viewers, if you want to get a better understanding of the event, we have an event calendar that has been released on our Facebook page, on all the social media pages. So please go and check that out. And yes, now Lyonpo mentioned about the workshop at the Super Fab Lab as well earlier. So is there like an age limit for this workshop, or can anyone participate? Can you give us? Anyone can participate. Yeah. Like I said, You can be uneducated, but you can still walk into that room. You may be maybe a primary school kid. You can still walk into the Fab Lab. Just enjoy and be amazed at the potential that the entire facility exude in terms of leveraging our nation, leveraging the power of technology, and really helping us leapfrog into a digital economy, a tech-based industry, into the kind of economy that we are trying to imagine for our future. So anybody, educated, uneducated, old, young, employed, unemployed, it's open to all the people. Very inclusive. Yes, yes. Okay, and now also moving on to another program, I think we have also heard, you know, we have also been notified about the art competition as well. So could you elaborate on that? You know, we have heard that top 10 winning works will be a nationally recognized NFT, and it will also be there on the international platform for international markets. So, yes, could you elaborate on this one? We are an extraordinary nation. Gem of the Himalayas, gem of the world, as His Majesty rightly mentioned in one of the National Day addresses between year before last and the last year. It's an extraordinary nation for many, many different reasons. We are small, but we have managed to survive as a nation throughout the centuries. The challenge, like a pandemic came, took us by surprise, where nations advanced, much more advanced and stronger than us, lost many lives to the pandemic. We managed to keep it at a very minimal number. The kind of unity, the certain degree of doggedness and the resolve and the ruthlessness that we exhibited through all this endeavor, whether it's in terms of fighting the pandemic, whether it's in terms of pursuing these reforms and transformation that is very much needed for the country at this point of our time in history. We have a certain character, a steel in us, the ability in us, despite the lack of number. We still have that spirit as a Bhutanese in us. That, in a sense, is our character and an identity. So all of this makes us a very extraordinary nation, as a special nation. So the topic of the art competition is the extraordinary nation. How does our youth, younger generation, imagine our nation? Do they also know and realize that this is an extraordinary nation? What in their imagination is the definition of extraordinary nation? What do they imagine it to be when they think of this country as an extraordinary nation? So it's an opportunity for them to make use of their imagination through the work of art, try to express their imagination so that the entire nation can enjoy and therefore at the same time get rewarded for their creativity and talent. And it's really a way of involving the entire younger generation, those with the power of imagination and artistic skills and creativity, to come together and celebrate by way of taking part in the competition. So that is really a way of taking the celebration outside Thimphu and engaging people not just within the country, but also abroad, the Bhutanese diaspora abroad, who might have the creativity and all these innovative ideas and this imagination that they have for the nation, looking at this nation from outside the country. So that is one. The other thing is the TikTok challenge, the hashtag challenge. It's a National Day song, composed as a new song this year. We just launched this earlier today. It's about loving your country, Pelden Drukpa Gyallo. If our younger generation, who are mostly in the social media apps, TikTok, Instagram, Facebook, that's where our younger generation are. If you don't find them in the towns, they're there everywhere. Most of the youth, they're there. So if in that space they find a way to engage themselves, to take part in the celebration, and they're really enthusiastic about making videos and posting it on TikTok, this is a very viral, trending thing. So we wanted to take this celebration there in the TikTok space and make them dance and sing and really feel the excitement of the built-up program, so that when His Majesty addresses the nation on the 17th of December, they too are prepared through this song to receive the message, to internalize it, reflect it, and then commit themselves to the larger sense of purpose and cause for the nation. Yes, it's truly amazing. Yes, I was also going through the press release, and it also mentioned about TikToks. It's really amazing to know that this year's National Day celebration is going to be very different, because we are trying to bring in the younger generation and also trying to embrace the way they socialize and the way they participate in nation building. So it's amazing. And yes, now we're almost coming to the end of it. So before we end this, could you also give us some information on how the programs that are being planned in other parts of the country as well? Will it be in other parts of the Dzongkhag? So since this year's is a little more special and historic than the usual national days that we've celebrated in the recent years, we wanted to make it as inclusive as possible, to take the celebration to people not just within the country but abroad as well. And then in the process, we are really using the facility of technology, like the online competition and engagements that we are. So this will take the celebration to every nook and cranny in the country. But beyond that, we are closely working with our Tashi Dzongdas in the Dzongkhags. While the celebration may not be as elaborate as it is happening in the capital city at the Dzongkhag level, our Tashi Dzongdas are really working on innovative ways to engage people and make it really historic and memorable by incorporating, integrating the themes, the areas of focus that we have adopted at national level. The focus areas like youth, entrepreneurship and technology. How do you take this message of transformation back into the villages where on a daily basis they may not really be preoccupied with all this transformation, all this stuff? Yes. How do we make it relevant to them? Because if you are to transform as a nation, every Bhutanese must embrace this, the zeitgeist of the moment really is about transformation, about future, about technology, about how we can really come together as a nation, build this synergy among different sections of the society to forge a new bold path into the future, one that is prosperous and promising for the youth, so that our youth will no longer aspire to migrate abroad right out of the colleges or schools. It's really about engaging all of them. But then it starts not just in the capitals. It may start here, but it must reach every nook and cranny. All the young, educated, uneducated, farmers, unemployed, civil servants, private sector, religious community, all of them must understand and get involved in this spirit of change and transformation and reforms. So Dzongdas are coming up with different plans. They're supposed to submit their individual Dzongkhag level plans to the National Day Coordination Committee at the center in the next 1 to 2 days. We'll hopefully be able to update you more on the plans at the Dzongkhag level that way. Yes. But otherwise, everybody is welcome to partake in this celebration live through Facebook, through the mainstream media, where I hope the media people will cover all the stories from the ground and try to help us convey that larger meaning beyond the props that we have in terms of the celebration venues to the larger audience. And then that period of reflection and building up to the National Day itself should make things worth celebrating over the next 2 weeks. Lasla, Lasla Lyonpo, thank you so much for your time, and I hope that this National Day is as successful as the previous ones or even more. And, you know, with Bhutan being at the cusp of transformation, we hope that we come out stronger with the reprioritized goals. Message, I want to leave this show with one last message to the younger generation of the Bhutanese. The younger generation of the Bhutanese really has the biggest stake in this talk about transformation. When we are talking about the future, is that future that must be built on the energy, the dynamism, the talent, the skills and creativity and imagination of the younger generation. The future must be built on your resources. And when the future is built that way, when we have a prosperous nation, it is you who will benefit the most out of this. Therefore, this National Day, I hope the youth will partake in all these events that are meant for you, for the general public, but especially for the youth. And then use this opportunity to reflect on your role in the nation building in the years ahead, because there cannot be a bigger cause or a more noble cause than serving your nation to fulfill the aspiration of His Majesty the King, for the King, for the country and the people. So it's the younger generation that I am counting on when you talk about the National Day celebrations this year. So please come on board, celebrate, partake in this event, and come out of it a more dedicated, a more committed, a more driven, inspired generation that will really make the future possible for our country as per the vision of His Majesty the King. Thank you. ལགས་སོ། Thank you so much. And with this, we have come to the end of our program. Thank you for watching, and we hope that, and we wish everyone, and hope that we all have a fruitful National Day celebration. Good night. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal RUB IMS, http://ims.rub.edu.bt within 13th of December 2022 before 5 PM. For more information, please visit www.rub.edu.bt or contact at 02-336-454 or 02-336-523 during office hours. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The first National Day Lucky Draw Mock will be held on Monday, 5th of December 2022. To participate, please download Bhutan app and register and watch BBS Channel 1 at 7 PM. Two QR codes will be shown between 7 PM and 8 PM. You must scan both the QR codes to get the ticket. The Dechen Choling Higher Secondary School in Thimphu invites sealed bids from eligible bidders for the operation of school canteen. The complete set of bidding documents can be purchased from the school administration during office hours, and it must be submitted within 14th of December 2022 before 10:30 AM, and it will be opened on the same day at 11:30 AM. For details, please call 02-361-036 or 1693-5328 during office hours. With due approval from the Department of Law and Order under Ministry of Home and Cultural Affairs, Miss Khina Maya Galip is seeking kind contribution from our compassionate Bhutanese to undergo her liver transplant. In this regard, potential and compassionate Bhutanese may contribute any amount to her son's BOB account number 208635957, opened for the donation drive. However, the credit transaction Kuzuzangpo, welcome to BBS News. I'm Sonam Pem. Our top stories. 115th National Day to focus on youth, technology and entrepreneurship. Goa program employs 90 job seekers. And a Bhutanese man wins runners-up title at the Miss and Mister Deaf Universal. His Majesty the King will grace the 115th National Day celebrations at the Thimphu Changlimithang Stadium. According to the National Day Celebrations Committee, this year's celebrations are special as the nation looks forward to celebrating this most important national occasion together at the celebration venue after the COVID-19 pandemic. Prime Minister Doctor Lotay Tshering, in his address to the nation this evening, said the theme for the National Day this year will be on youth, technology and entrepreneurship. This year's National Day will be celebrated at the Changlimithang Stadium. Every year, on the National Day, one thing the Bhutanese home and abroad look forward to is His Majesty the King's address to the nation. According to the news release from the National Day Celebrations Committee, this year's National Day celebrations take on a more profound significance as Bhutan is in the midst of a transformation with His Majesty's exceptional leadership at the helm. And His Majesty's address to the nation each year on the National Day gives Bhutanese the inspiration, strength and guidance to chart the future. According to the committee, the days leading up to the 17th December will see a series of festive events with a focus on youth, technology and entrepreneurship. ན་གཞོན་ལུ་གཞི་བཞག་སྟེ་གི་སྦེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུནམ་གྱི་ལཱ་འབད་ནི་མེན་པར་ཞིན་ན་ཕར་དགོ་མི་གི་ལྕོགས་གྲུབ་འདི་སྟོན་དགོ་ཟེར། ཁྱད་ཆོས་དང་ལག་རྩལ་རིག་རྩལ་ལས་ལཱ་སྒྲིག་སྟེ་གི་སྦེ་ད་རེས་ནངས་པ་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་ར་འཛམ་གླིང་ནང་དགོ་པའི་གི་འཛམ་གླིང་ནང་ད་རེས་ནངས་པ་ཐོན་མི་གི་འཕྲུལ་ཆས་དང་ནངས་པ་གནངས་ཚེ་སང་ཕོད་གཞེས་ཕོད་ལས་ཕར་ཐོན་ནི་གི་འཕྲུལ་ཆས་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གི་སྦེ་གནས་སྐབས་གསརཔ་སྟོན་ཏེ་གི་སྦེ་རོགས་ཀྱིས་འབད་དེས་ཟེར་རང་གིས་འབད་ནི་རྐྱངམ་ཅིག་མེན་པར་རོགས་ཀྱིས་མ་འབདཝ་གི་ལཱ་ཡང་རང་གིས་འབད་དགོ་ཟེར་གྱི་ཏེ་གནས་སྟངས་ལུ་གཞི་བཞག་སྟེ་གི་སྦེ་ང་བཅས་ར་Innovation, Technology and Entrepreneurship གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་དེ་སྦེ་བརྩི་སྲུང་འབད་ནི་ཨིན་ཟེར་ཏེ་ད་ལས་བྱེད་ཚོགས་ཆུང་གི་ཁྱད་ཆོས་ཚུ་གིས་དེ་སྦེ་གསུངས་མི་མས་ཟེར་ཞུ་ནི་སྦེ་ཨིན་ལགས། The technology-related events include the finale of the National Tech Hack Challenge, which will be held tomorrow at the IT Park in Thimphu. There, youths can also look forward to a 5-day interactive exhibition at the Jigme Namgyel Wangchuck Super Fab Lab, which begins tomorrow. Free transport has been put in place from Changlimithang to Thimphu Tech Park for the exhibition. There will also be InnoTech Talks, which will feature renowned guest speaker and a panel to discuss innovation in Bhutan on 15th December. The entrepreneurship and youth-related events comprise a week-long CSI and food fair with live music, which begins on 10th December at the Centenary Park. The fair will showcase entrepreneurs, startups, and new and innovative Bhutanese products. Beyond Thimphu, the lead up to the National Day will also see celebrations across the country and in the Royal Bhutanese embassies, missions, and consuls in various countries. There will also be a number of challenges, including on TikTok and an art competition. To include all Bhutanese, the National Day lucky draw will be held once again this year virtually through BBS by using the Bhutan app. The first mock will be held tomorrow. The National Day is a time for Bhutanese to come together and celebrate national identity and build upon it. Pupkin, BBS News. Druk Thrindal Tshogpa unveiled three more candidates in Samtse today. The new candidates will represent three constituencies of Samtse and Haa. With this, the party has declared 18 candidates so far for the upcoming parliamentary elections. Mani Kumar Ghale from Pemaling Gewog is the party's candidate for the Tashicholing constituency in Samtse. The 48-year-old has a master's degree in political science from the University of Texas in the US. According to the party, he has more than 22 years of experience in various disciplines of education, electoral and project management, policy and planning services, and international relations. Likewise, 47-year-old Devraj Ghale from Ugyentse village will represent the Ugyentse Yaseltse constituency in Samtse. He has a master's degree in business administration from the Netherlands. He worked with the Royal Monetary Authority for over 20 years. And Jampel Dorji was declared as the Druk Thundril Tshogpa's candidate for the Sombaekha constituency in Haa. Jampel Dorji has a bachelor's degree in international hospitality and tourism administration. Besides working for more than a year in the tourism sector in Bhutan, Jampel also worked for 6 years in the Middle East and India. Druk Thundril Tshogpa is the country's fifth registered political party. For Pasang Dorji in Samtse, Tshering Zam, BBS News. 10 private agencies recruited about 30 job seekers on the spot at the GOA program in Punakha. Through the GOA program, job seekers can find suitable jobs which match their skills. The Labour Ministry started organizing the program from last year to address the mismatch of skills and jobs and to create awareness about the labour market and job security. More than 200 job seekers attended the day-long program in Punakha on Wednesday. They applied for various jobs in private companies, but about 30 of them were selected on the spot for various vacancies, while about 120 of them will sit for job interviews in the coming days. ཉམ་ཆུང་ཅིག་འབད་འབད་ནི་འདི་ད་ཟད་འགྲོ་བཏང་ནི་ཕར་ཐག་རིང་ས་འགྱོ་ད་འདི་ཨ་ཙི་ལཱ་ཁག་བཏངམ་མས་ལགས། ཏེ་ད་རེས་ I cannot afford to travel far away in search of a job. It is convenient for us as the government brought this event to Khuruthang. I have applied for the supervisor post in Green Bhutan Corporation Limited, and I am hoping that I will get the post. ཏེ་ཐོབ་འོང་ཟེར་རེ་བ་བསྐྱེད་ལགས། ཧེ་མ་ང་ར་དཔེ་ཆ་ཨ་ཙི་ཕྱི་རྒྱལ་ཁབ་ལས་ཕར་ I did plantation work earlier when I was studying abroad. So there are some opportunities related to this work and I applied for it. Likewise, I have some experience working as a supervisor in Punatsangchhu project and in Thimphu. So I applied for work supervisor. I am expecting to get one of the jobs. གོ་སྐབས་རེ་ཅིག་དུམ་གྲ་རེ་སྐྱེས་དོ་ཟེར་ཞུ་ནི་ལགས། The program has also helped companies and agencies in recruiting skilled employees. We have registered almost 30 applicants. Actually, we need about 12 employees in Punakha district. We are expecting to employ them through their knowledge and with transparency. After pandemic, ང་བཅས་ཀྱིས་ We have resumed our hotel business and we need staff. Accordingly, we have advertised the vacancies on social media, but it is difficult to get the required number. So all the talented and skilled people have gathered here. So this program is helpful. ག་ར་ལུ་ཕན་ཐོགས་པས་ཟེར་ཞུ་ནི་སྦེ། ང་བཅས་རྒཔོ་ཚུ་གི་ཁ་ཐུག་ལས་ཏེ་ས་གནས་གཞུང་གི་ཁ་ཐུག་ལས་ཏེ་ The Gupps and the local government officials have full support, but what they require is their competency and experience certificates. If they have all this, we have no doubt in giving them work. Likewise, we can also address the unemployment issue. ག་ནི་མེད། ཏེ་ལཱ་གི་གོ་སྐབས་སྦེ་ཏེ་ནཱ་ལུ་སེལ་ཚུགས་པས་ཟེར་ཞུ་ནི་ལགས། This time it is the seventh GOA program, and similar event was held in Thimphu where more than 60 job seekers were recruited. Through this GOA ལགས, we target our young talents, the job seekers, employers and even the parents ལགས, to become the active drivers of the labor market ཟེར་ཞུ་ནི་སྦེ་ཨིན་ལགས། We wanted to make it more convenient for our job seekers ལགས. So we don't want them to flock all to the capital ལགས, for seeking opportunities, and it's such an overwhelming crowd that we received here in Punakha. During the program, the job seekers were oriented on various programs offered by the Labour Ministry to facilitate the labour market. The job seekers were also familiarized with job security and employment conditions guaranteed to them by the Labour and Employment Act 2007 and its regulations. According to the Labour Ministry, currently there are more than 20,000 registered job seekers. For Changa Dorji in Punakha, Tshering Zam, BBS News. All the villages in Pema Gatshel are now connected with a farm road. Gazang village in Choekhorling Gewog is the last village in the district to have a road. With the construction of farm roads, farmers are encouraged in cultivating vegetables on a commercial scale, and many developmental activities are taking place. The 5-kilometer road connecting Gazawong village was constructed last year, and since then some people can be seen constructing new houses and some have already completed the construction. Until today, the villagers couldn't construct houses as they have to carry all the goods on their backs. In the past, I couldn't construct the house as the transportation charge was costly. Now with the road connectivity, it is easier and cheaper. Farmers said they will cultivate more vegetables and fruits. As our village is connected with the road, we must look for opportunities to earn. So, we are discussing planting fruit trees and coffee plants. I have some land. I'm cultivating vegetables, thinking that it is good to earn some income from it. We depend on imported rice, and so now I'm planning to grow paddy. The farm road benefits 10 families in the village. For Thinley Dorji in Pema Gatshel, Tshering Zam, BBS News. Like the rest of the world, Bhutanese people have moved on to live normal lives, leaving behind COVID-19. And they are moving forward, taking along the lessons and opportunities the virus presented. In Gelephu, Bhutanese people who have taken over bush clearing works from Indian workers along the Gelephu-Sarpang highway during the pandemic continue the work even after the borders reopened. The work has become a reliable source of income for them. Three residents of Samtenling Gewog in Sarpang took up the bush clearing works along the highway when the country closed its borders due to the pandemic more than 2 years ago. They cleared the bushes on both sides of the 8-kilometer highway between Aipol stream near the Gelephu domestic airport and Bhutan Centennial Distillery at Samtenling Gewog. They say the use of machine has made it easier for them to continue the work. We can earn more and the work is not as exhausting with the machine. The machine can clear the bushes in a few hours, which would usually take a day when we clear it manually. More than 100 Indian day workers used to clear the bushes before the pandemic hit the country. The Samtenling Gewog awarded the contract work to the three of them for 2.5 million ngultrum last week. They are required to complete it by next week. The bushes provide shelter for elephants, threatening lives of commuters along the highway. For Karma Wangdi, Tashi Yangden for BBS News. With the cost of living going through the roof, Thimphu is becoming a place that is more suited for high-income earners and well-paid office goers. It can be challenging for the daily wage earners and people depending on meager monthly pay to survive in the country's capital. Life can be even more difficult if you are a single mother working two jobs to make ends meet for your family. We bring you a story of a mother of three, who by the day is a caretaker at a Gewog office and by night a taxi driver. It is 5 p.m. While most office workers take off to the comfort of their homes, Dechen Zangmo is far from getting a good rest. She has yet to wrap up her caretaker duties. As night falls, Dechen gets ready to take off in her taxi. She will be out till 1 a.m. Dechen has been a taxi driver for the past 2 years. Life hasn't been easy on her. From domestic violence to molestation, she has lived it all. ཕམ་གཞན་མི་འདི་ཚུ་ཡང་ཨ་ནི་ཞ་བྲལ་འགྱོ་མི་འདི་ཚུ་ཡང་ཏེ་ནཱ་ཨ་ནི་གི་ཅིག་རྐུབ་འདི་མ་བདེ་བ་རྩ་འགེངས། I advise all single parents to work hard for your children. Like His Majesty says, it's just a matter of whether we are willing to work or not. There's nothing we can't do. When I don't have to work for the office, I work in my kitchen garden. This way, I don't have to spend on buying vegetables. ཡིག་ཚང་མཐའ་འཁོར་ནང་ཡང་ཚོད་བསྲེ་བཏང་སྦེ་ཚོད་བསྲེ་ཉོ་མ་དགོ་པར་ཨ་ནི་སྦེ་ཕྱག་ཞུ་དོ། She works hard day in and day out without complaining to provide for her three children. And her hard works do not go unappreciated, at least not by her children. They say she has never let them feel the absence of a father. Although financially challenged, she takes her children's interests seriously and manages finances from elsewhere when she doesn't have enough cash to support them. དེ་ནང་ང་ར་དུས་ཚོད་མ་ཐོབ། ཏེ་ང་ཕྱི་རུ་ཆུ་ཚོད་གཅིག་ཡར་ཅིག་ཚུན་ཚོད་གླ་འཁོར་བཏང་སྦེ་སྡོདཔ་ད། Since I have to stay till 1 a.m., the children even help with the cleaning, thinking I won't be able to get up early. That's how we support each other. I'm planning to take them out today since it's Sunday. ཏེ་ད་རིས་ཏེ་བདུན་ཕྲག་ངལ་གསོ་ཨིན། ཏེ་ཨ་ནི་ཨ་ལུ་ཚུ་ཤེས་འོང་པ་ནི་ཟེར་མནོ་སྟེ་ཟེར་ཞུ་ནི་སྦེ་ཨིན་ལགས། The challenging times Dechen has been through has only made her stronger and more resilient. Dichen now plans to add another feather to her hat as she looks forward to take up tailoring training in hopes of strengthening her family's financial security. She is urging all single parents like her to not lose hope and keep on working harder to build a better future for their children. Karma Samten and Tashi Yangden for BBS News. Kinley Wangdi, a chef at Royal Academy in Paro representing Bhutan, is the first runner-up in the Mr. Deaf category at Miss and Mr. Deaf Universum. It was held in Bangkok in Thailand. Kinley Wangdi also won the Best National Costume Award. He received a cash prize of 50,000 Thai baht. And in the Miss Deaf category, Sonam Cheki was among the top 10 contestants. Miss and Mr. Deaf Universum is a special, unique worldwide beauty contest for the deaf that aims to improve talent, eliminate discrimination, and generate social inclusion to reaffirm the basis of people's rights. Participants from 19 countries contested in the event, which was organized by the International Deaf Evenements Agency France, a non-profit organization. Team Gomdar Gewog won the 18th Druk Wangyal National Archery Tournament, which was held in Changlimithang in Thimphu today. In the finals played over the last two days, the team defeated Karma Chusum team in two straight sets. 24 teams from across the country took part in the traditional archery tournament. A reminder of the headlines. 115th National Day to focus on youth, technology and entrepreneurship. Goa program employs 90 job seekers. And a Bhutanese man wins runners-up title at the Miss and Mr. Deaf Universum. In weather forecast from the NCHM, the next three days will be mostly sunny across the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit